ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་གསེར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རེས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ཨིན་ཟེར་ཞུ་ནི། ཏེ་དང་པ་ར་གནས་ཚུལ་ཞུ། དེ་ལས་གནམ་བཟང་ངན་དང་མི་མང་གི་ཁྱབ་བསྒྲགས། ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ། དེ་ལས་ཏེ་ད་རུང་རྒྱང་མཐོང་གི་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས་ཟེར་ཞུ་ནི་ལགས། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་ཆུང་ཀུ་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། འཕྲལ་ཁམས་ཅིག་ཁར་ལུ་སའུཐ་ཨ་ཕི་རི་ཀ་ལས་གོ་ཊུ་ཨ་ཕི་རི་ཀ་ཟེར་མི་གི་ལྟ་བཤལ་ལས་སྡེ་གི་སྙན་ཞུ་ནང་ལུ་འཛམ་གླིང་ནང་ལུ་འབྲུག་རྒྱལ་ཁབ་འདི་ཨ་རུ་ཨུ་རུ་དང་སྐད་མེད་པའི་གི་སྐྱིད་ཏོང་ཏོ་ཅིག་ཨིན་པའི་གི་གནས་རིམ་དྲག་ཤོས་ནང་ལུ་ཚུད་ནུག། ཏེ་སྙན་ཞུ་འདི་ཡང་འཛམ་གླིང་ནང་གི་གནས་སྡུད་དང་ཞིབ་འཇུག་དེ་ལས་གཞུང་གི་སྙན་ཞུ་ཚུ་ལག་ལེན་འཐབ་སྟེ་སྦེ་བཟོ་ཡོདཔ་ཨིན་མས། འཛམ་གླིང་ནང་རྒྱལ་ཁབ་རྩ་ཏོག་ཏོ་སྦེ་ཡོད་མི་འདི་བརྩི་མཐོང་ཆེ་དྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ཨ་རུ་ཨུ་རུ་དང་སྐད་མེད་པའི་སྙན་ཞུ་ཅིག་བཏོན་མི་འདི་ནང་འབྲུག་རྒྱལ་ཁབ་འདི་གནས་རིམ་དྲག་ཤོས་ཅིག་སྦེ་ཚུད་ནུག། དེ་ཡང་མི་རློབས་དང་ལྟ་བཤལཔ་གི་གྱངས་ཁ་གྲོང་གསེབ་དང་ཉམས་སྲུང་འབད་ཡོད་པའི་ས་ཆ་དེ་ལས་སྣུམ་འཁོར་དང་གནམ་གྲུ་ཐང་དེ་བཟུམ་སྦེ་རེལ་གྱི་ལམ་ཚུ་བརྩིས་ཏེ་བརྡ་མཚོན་བདུན་ལག་ལེན་འཐབ་སྟེ་མཐའ་འཁོར་ལྟ་ཞིབ་ཀྱི་གནས་རིམ་ནང་འབྲུག་རྒྱལ་ཁབ་ཀྱིས་སྐུགས་བརྒྱ་ཆ་ལས་89.44ཐོབ་ནུག། གོ་ཊུ་ཨ་ཕི་རི་ཀ་ཟེར་མི་ལྟ་བཤལ་ལས་སྡེ་དང་འཁྲིལ་བ་ཅིན་འབྲུག་ལུ་ནགས་ཚལ་དང་གངས་རི་རྒྱ་ཆེཝ་སྦེ་ཡོད་མི་དང་ས་ཁ་མཐོ་སའི་ས་གོ་ཚུ་མི་རློབས་ཉུང་སུ་སྦེ་ཡོད་མི་ལུ་བརྟེན་སྐུགས་ལེགས་ཤོམ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སྐུགས་ཀྱི་ཚད་གཞི་ནང་ལུ་འབྲུག་རྒྱལ་ཁབ་ནང་ཉམས་སྲུང་གི་ས་ཁོངས་སྦོམ་སྦེ་ཡོད་མི་ཚུ་ཡང་བལྟ་ཡོདཔ་ཨིན་མས། ཏེ་བརྟག་ཞིབ་འབད་བའི་སྐབས་འབྲུག་ལུ་ལྟ་བཤལཔ་གི་གྱངས་ཁ་ཚད་འཛིན་འབད་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་དང་ལྟ་བཤལཔ་ཚུ་གིས་ཆོག་ཐམ་ཡོད་པའི་ས་གནས་ཀྱི་ལྟ་བཤལ་ལས་སྡེ་ལག་ལེན་འཐབ་དགོ་པའི་དགོས་མཁོ་ཚུ་ལུ་ཡང་གཙོ་རིམ་བཟུང་ནུག། གནས་རིམ་དྲག་ཤོས་འབྲུག་གི་ཤུལ་ལས་ར་ན་མི་བི་ཡ། བོ་ཚུ་ཝ་ན། ཛམ་བི་ཡ། ག་བོན། ཝེ་ནེ་ཟུ་ཨེ་ལ། ཅཱཌ། སེན་ཊྲལ་ཨ་ཕི་རི་ཀན་རི་པབ་ལིཀ། མོང་གོ་ལི་ཡ་དང་བོ་ལི་ཝི་ཡ་ཚུ་ཚུད་ཡོདཔ་ཨིན་མས། དེ་ལས་སྐུགས་དམའ་ཤོས་ར་སིང་ག་པོར་རྒྱལ་ཁབ་ཀྱིས་བརྒྱ་ཆ་6ཐོབ་མི་འདི་ཨིནམ་ད་མཱལ་དིབསི་དང་བར་བེ་ཌོསི་དེ་ལས་ཀ་ཊར་དང་ལེ་བྷ་ནོན་རྒྱལ་ཁབ་ཚུ་ཚུད་ནུག། དེ་འབདཝ་ལས་ལྟ་བཤལ་ལུ་འོང་མི་ཚུ་གིས་ཨ་རུ་ཨུ་རུ་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་རྒྱལ་ཁབ་རྩ་ཏོག་ཏོ་ཡོད་མི་ཚུ་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཨ་རུ་ཨུ་རུ་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་གཉིད་ལོག་ནི་དང་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་ནུབ་ཕྱོགས་ཡུ་རོབ་རྒྱལ་ཁབ་ཚུ་ནང་ལུ་སྣུམ་འཁོར་དང་འབྲེལ་བའི་ཨ་རུ་ཨུ་རུ་ལུ་བརྟེན་ལོ་ལྟར་བཞིན་དུ་མི་ས་ཡ་གཅིག་དེ་ཅིག་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། ད་རུང་འཛམ་གླིང་གསོ་བའི་ཚོགས་པ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཆེ་ཤོས་བཙོག་རླུང་གི་ཤུལ་ལས་ར་ཨ་རུ་ཨུ་རུ་དང་སྐད་འདྲཝ་མ་འདྲཝ་ཚུ་གིས་ཉམས་ཚད་ཁག་ཁ་སྦེ་ཡོད་མི་འདི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་གིས་རྒྱལ་སྤྱིའི་སྡེ་ཚན་དང་གཅིག་ཁར་ལུ་ཏེ་གནམ་སྟོང་གི་འཕྲུལ་རིག་ནང་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་སྦེ་འདུག། དེ་ཡང་པདྨ་དགའ་ཚལ་འོད་ཅན་སློབ་གྲྭ་ལྟེ་བའི་གི་ནང་ལུ་སློབ་རིམ་11པའི་གི་སློབ་ཕྲུག་འཆི་མེད་ཆོས་ཀྱི་དབྱངས་འཛོམས་ཀྱིས་རྒྱ་གར་ལུ་སྦེ་ནམ་མཁའ་གི་ཟླཝ་ནང་ལུ་འཕྲུལ་སྐར་བཏང་ནི་གི་དོན་ལུ་ལས་རིམ་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་ནི་ཨིན་མས། ལས་རིམ་འདི་ནང་ལུ་ལཱ་འབད་མི་ག་ར་ཨམ་སྲུ་ཚུ་འོང་ནི་ཨིནམ་ད་ཏེ་ཁོང་ཆ་ཁྱབ་ཀྱིས་སྤྱི་ཟླ་10པའི་གི་ནང་འཁོད་ཟླཝ་ནང་ལུ་འཕྲུལ་སྐར་གཉིས་བཏང་ཚུགསཔ་སྦེ་ལཱ་འབད་ནི་ཨིན་མས། སློབ་ཕྲུག་མང་ཤོས་ཅིག་གིས་ར་ད་རེས་གནམ་སྟོང་གི་འཕྲུལ་རིག་གི་སྐོར་ལས་སློབ་ཁང་ནང་ལྷབ་སྦྱང་འབད་དོ་ཡོདཔ་ཨིན་མས། ཨིན་རུང་འཆི་མེད་ཆོས་ཀྱི་དབྱངས་འཛོམས་བཟུམ་ཅིག་འབད་བ་ཅིན་སློབ་ཁང་ནང་ལྷབ་མི་ཡོན་ཏན་འདི་རྐྱངམ་ཅིག་མེན་པར་ད་རེས་ལག་ལེན་དངོས་བསྟར་གྱི་སྦྱོང་བརྡར་ཐོབ་ཚུགས་ནི་ཨིན་མས། ཏེ་མོ་གིས་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ལས་འགོ་དཔོན་ཅིག་དང་རྒྱ་གར་ནིའུ་ལྡི་ལི་ལུ་སོང་ཡོདཔ་ཨིན་མས། མོ་གིས་ད་རེས་ཀྱི་ལས་རིམ་ནང་ཉིནམ་བརྒྱད་ཀྱི་རིང་འཕྲུལ་སྐར་དང་འབྲེལ་བའི་ཡོན་ཏན་ཚུ་ལྷབ་ནི་ཨིན་མས། ཏེ་ལུ་ལུ་ཧེ་སྦེ་སློབ་དཔོན་ཚུ་གིས་སློབ་ཁང་སྟོན་མི་གི་དཔེ་ཆ་འདི་ཚུ་མོ་ལགས་དངོས་སུ་སྦེ་ལག་རིག་དང་འཕྲུལ་རིག་གི་ཤེས་ཡོན་འདི་ཚུ་དངོས་སུ་སྦེ་ལག་ལེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་མ་ཚད་རྒྱལ་ཁབ་གཞན་མི་གི་སློབ་ཕྲུག་ཚུ་དང་གཅིག་ཁར་ཆ་རོགས་བཟོ་སྟེ་ཏེ་དངོས་གཞི་འགྲེལ་བཤད་ལེགས་ཤོམ་སྦེ་བཟོ་བའི་མཐུན་ལམ་ལེགས་ཤོམ་སྦེ་བཟོ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། འཆི་མེད་ཀྱིས་གོ་སྐབས་འདི་མ་ཐོབ་པའི་ཧེ་མ་ལས་ར་སློབ་གྲྭ་ནང་ལུ་ཚན་རིག་དང་འཕྲུལ་རིག་དང་འབྲེལ་བའི་ལཱ་དང་ལས་རིམ་ལེ་ཤ་ཅིག་ནང་ར་གྲལ་ཁར་གཏོགས་ནུག། ཏེ་མོ་གིས་ཉིནམ་བརྒྱད་ཀྱི་རིང་རྒྱ་གར་ལུ་འཕྲུལ་སྐར་དང་འབྲེལ་བའི་ཡོན་ཏན་ཚུ་ལྷབ་སྦྱང་འབད་ནི་ཨིན་མས། ང་ར་དང་འདྲ་བའི་གི་ཆ་རོགས་འདི་ཚུ་ལུ་ག་ཅི་སླབ་ནི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཡང་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་གསུངས་མི་སྨོ་ལགས། ཏེ་དེ་བཟུམ་སྦེ་རང་གི་སྤྲོ་བ་ཡོད་མི་གི་ལཱ་འདི་རྒྱབ་ཤུགས་རྐྱབ་སྟེ་མ་བཞག་པར་ལུ་བརྩོན་ཤུགས་བསྐྱེད་དེ་གིས་ཏེ་གདོང་ཁར་འཐོན་ཏེ་ལཱ་འབད་བ་ཅིན་འབད་མ་ཚུགསཔ་མིན་འདུག་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་དེ་ནང་རྒྱལ་ཁབ་108ལས་སློབ་ཕྲུག་ཨམ་སྲུ་12000དེ་ཅིག་ལུ་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནིའི་གོ་སྐབས་བྱིནམ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་འཆི་མེད་ཀྱིས་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་དེ་གིས་མ་འོངས་པའི་ནང་འབྲུག་པའི་སློབ་ཕྲུག་ཚུ་གིས་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནི་ནང་སེམས་ཤུགས་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཏེ་རོང་ཆུ་ཐང་སྤྱི་འོག་ནང་ལུ་ཧེ་མ་འབད་བ་ཅིན་གནམ་བྱཱར་ཨ་རྟག་ར་གོ་ལན་ཊི་ཏེ་རོང་ཆུ་འདི་བྲེལ་བའི་གི་སྐབས་ལུ་གཡུས་ཁ་གི་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཁྲོམ་ཁ་དང་སྨན་ཁང་ནང་ལུ་འགྱོ་ནི་ནང་ལུ་ལཱ་ཁག་བཏང་དོ་ཡོདཔ་མ་ཚད་ཨ་ལོ་ཚུ་ཡང་སློབ་གྲྭ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་བརྟེན་སྟབས་མ་བདེཝ་འདི་ཚུ་སེལ་ཚུགས་ཏེ་སྦེ་འདུག། གནམ་བྱཱར་ཨ་རྟག་ར་གླང་ཆེན་ཕུག་རྒེད་འོག་གི་རོང་ཆུ་ཐང་སྤྱི་འོག་ནང་ཡོད་པའི་རོང་ཆུ་འདི་བྲེལ་དོ་ཡོདཔ་ལས་མི་སེར་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་ཏེ་སྡོད་ནུག། ཏེ་རོང་ཆུ་འདི་བདའ་སྟེ་ཁྱིམ་གུང་པ་23དེ་ཅིག་ཡོདཔ་ད་རོང་ཆུ་འདི་བྲེལ་བའི་སྒང་ལས་གཡུས་ཁའི་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། पहिला त पुरा बिचको खोला बढ्थ्यो। གློ་བུར་གནས་སྟངས་ཀྱི་སྐབས་ལུ་རོང་ཆུ་འདི་བརྒལ་འགྱོ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་རོང་ཆུ་འདི་ལོག་སྟེ་ཆུང་ཀུ་མ་འགྱོ་ཚུན་སྒུག་སྡོད་དགོ། खोला बढ्यो भने टेन्सन छैन। बर्खामा त हामी बिमारीहरू पनि लानु सक्दैन थियो। ཟམ་འདི་རྐྱབ་ཚར་ཏེ་ཡོདཔ་ལས་ང་བཅས་ཚུ་སེམས་དགའ་སྟེ་ཡོད། ད་ལས་ཕར་གློ་བུར་གནས་སྟངས་ཀྱི་སྐབས་ལུ་ད་ཁྲོམ་ཁ་ལས་ཕར་འགྱོ་དགོ་རུང་སྟབས་མ་བདེཝ་མེད་པར་རྒྱུན་འགྲུལ་འཐབ་ཚུགས་ནི་མས། जानु आउनु केही रोकहोक छैन, दुख बिमार हुँदा पनि। ཨིན་རུང་ད་རེས་དམ་དྲག་ལས་འགུལ་གྱིས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་ད་ལས་ཕར་སྟབས་མ་བདེཝ་ཚུ་སེལ་ཚུགས་ནི་ཨིན་མས། पानी कन्डिसन पऱ्यो भने त जानै हुँदैन। ཆརཔ་མ་ཆད་པར་ར་རྐྱབ་པའི་སྒང་ལས་ང་བཅས་ཚུ་ག་ཏེ་ཡང་འགྱོ་ས་མེད་པར་ལུསཔ་མས། དེ་ཡང་ཆརཔ་འདི་རོང་ཆུ་འདི་བྲེལ་ཏེ་ཡོདཔ་ལས་གཞན་མི་རྒེད་འོག་ག་ཏེ་ཡང་འགྱོ་མི་ཚུགས་པས། एकदम राम्रो भएको छ अहिले चाहिँ। त्यो प्लानहरू अब चाहिँ धेरै दोमा। སྣུམ་འཁོར་ལམ་ཅིག་ཧེ་མ་ལས་ཡོད་པའི་ཁར་ད་རེས་ཟམ་ཅིག་ཡང་རྐྱབ་སྟེ་ཡོདཔ་ལས་ད་ལས་ཕར་རྡོག་མ་གི་ལཱ་ལུ་ཤུགས་བཏོན་ཏེ་ཚོང་འབྲེལ་འཐབ་ཚུགས་ནི་མས། དེ་དང་གཅིག་ཁར་ཨོམ་དང་དར་སིལ་ཚུ་ཡང་བཙོང་ནི་ལུ་ཕན་ཐོགས་ནི་མས། यस्तोहरू खुसी मन लागिराखेको छ। ཟམ་འདི་རྐྱབ་ནིའི་དོན་ལུ་དམ་དྲག་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་52དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་11་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ལྷ་ཀླུ་བསང་བཏང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཏེ་དེ་བཟུམ་སྦེ་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྨན་འགྱོ་ནི་དང་བསྟེན་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལོའི་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བདུན་པའི་གི་ཚེས་12་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་རྩི་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་རྟེན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་གཏོར་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་པས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17000777 དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འགྱོ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲིན་གྱི་ལས་རིམ་ནང་ལུ་ཏེ་མཐའ་འཁོར་དང་ལམ་སྲོལ་གྱི་དོན་ཚན་གཉིས་གུ་གཙོ་བོ་བཟུང་སྟེ་གིས་སྦེ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་འདས་པའི་བདུན་ཕྲག་ནང་ལུ་བཟུམ་ཅིག་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ལེག་སྦྱར་བ་སློབ་དཔོན་ཀུན་ལེགས་ཚེ་རིང་ཏེ་ནཱ་རྒྱང་བསྒྲགས་ཁང་ནང་ལུ་བཞུགས་ཞིནམ་ལས་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་རྒྱལ་ཡོངས་ཀྱི་རྫོང་ཁག་འདི་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་འབད་ཐབས་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་སློབ་དཔོན་ཁོ་རའི་གི་ཁ་ཐུག་ལས་ལོ་ངོ་མང་ཡུལ་ཅིག་གི་རིང་ལུ་ཏེ་དེ་ནང་ལུ་ད་དབྱེ་བ་དཔྱད་དཔྱདཔ་དང་དེ་ལས་ཉམས་མྱོང་གི་ཐོག་ལས་སྦེ་འབད་ཞིནམ་ད་ལུ་ཏེ་ཐུགས་འཆར་འདི་ཚུ་དེ་སྦེ་བཤད་པའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་ད་བདུན་ཕྲག་ད་ཧེ་མམ་འདི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་སློབ་དཔོན་གྱི་རུ་ཐུགས་འཆར་ཏེ་དག་པ་ཅིག་ཡོད་པའི་གི་ནང་ལས་དོན་ཚན་གཉིས་གུ་ཏེ་ལས་རིམ་འདི་རྒྱང་བསྒྲགས་ཞུ་ཚར་ཏེ་གིས་སྦེ་ཡོད། དྲན་གསོ་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ད་དོན་ཚན་དང་པམ་འདི་བཟུམ་ཅིག་འབད་བ་ཅིན་ཏེ་རྫོང་ཁག་ཡར་དྲག་གཏང་ནི་གི་དོན་ལུ་ང་བཅས་ར་རྫོང་ཁག་འདི་ལེགས་ཤོམ་བཟོ་དགོཔ་འདུག་ཟེར་ལགས། དེ་ལས་གཉིས་པམ་འདི་བཟུམ་ཅིག་འབད་བ་ཅིན་ཏེ་ད་གཙོ་ཆེ་མི་ཆེ་འདི་ཏེ་ད་སློབ་གྲྭ་ནང་གི་ན་གཞོན་འདི་ཚུ་ལུ་ཏེ་རྫོང་ཁག་གི་ཤེས་ཡོན་འདི་སྤེལ་དགོཔ་ཨིན་པས། ཨ་ནི་འབདཝ་ད་ལུ་སློབ་གྲྭ་ནང་གི་ཏེ་རྩ་གཞུང་གི་ཏེ་ཐད་ཁར་ལས་ར་འབད་རུང་ཏེ་དེ་ནང་ལུ་བཅོ་ཁ་རྐྱབ་དགོཔ་དང་ཏེ་ལེགས་ཤོམ་བཟོ་དགོཔ་འདུག་ཟེར་བའི་གི་ཐོག་ལུ་ཏེ་ཐིང་ས་པ་ས་མེད་པ་ལུ་ཏེ་ད་སློབ་དཔོན་གྱི་ཁ་ཐུག་ལས་རུང་ཐུགས་འཆར་འདི་ཚུ་མ་བཏུབ་བཏུབ་སྦེ་དེ་སྦེ་བཀོད་གནང་སྟེ་གིས་སྦེ་ཡོད་ཟེར། དེ་ཚེ་ལོ་ཕྱེད་ཀ་སྦེ་ལུས་ཅི་ལགས། ཨ་ནི་འབད་ནི་འདི་གིས་ཏེ་འཕྲོ་མཐུད་ནི་གི་གོ་སྐབས་ཅིག་ང་ར་གིས་ལེན། ཏེ་ནཱ་སློབ་དཔོན་ལུ་ཞུ་བཞིན་དུ་ཏེ་སློབ་དཔོན་གྱིས་ཞལ་གྱིས་བཞེས་ཏེ་གིས་སྦེ་འབད་ཞིནམ་ད་ཏེ་ད་ཕྱག་ལཱ་མང་ཡུལ་ཅིག་ཡོད་དེ་ར་འབད་རུང་ཏེ་ཐུགས་བརྩེ་བ་གིས་གཟིགས་ཏེ་གིས་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་ཡང་ཤོས་ཏེ་ནཱ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཀྱི་རྫོང་ཁག་འདི་ཡར་དྲག་གཏང་ནི་གི་དོན་ལུ་ད་ཅི་ཞུ་དོ་བཟུམ་སྦེ་ཏེ་སློབ་དཔོན་གྱིས་ཏེ་ཉ་རྒྱས་པའི་ཁྲིམས་དང་ཏེ་ཚིག་ཚིག་རྒྱས་པའི་ཧིང་ཆ་ཟེར་སླབ་དོ་བཟུམ་མས་ལགས། ལོ་མང་ཡུལ་ཅིག་གི་རིང་ལུ་ཏེ་དེ་ནང་ལུ་རྣམ་དཔྱོད་བཏང་ལགས་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ལུ་ཏེ་དེ་གི་གྲུབ་འབྲས་ཏེ་དོ་རུང་ལྷག་ལུས་གཉིས་དེ་ཅིག་ཏེ་འདུག་ཟེར། ད་དེ་གི་གོ་སྐབས་འདི་ཞུ་དོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་དོན་ཚན་གསུམ་པ་འདི་ཨིན་པས་ལགས། ཏེ་བསླབ་སྟོན་ལེགས་ཤོམ་འབད་དགོཔ་འདུག་ཟེར་ལགས། ད་བསླབ་སྟོན་ལེགས་ཤོམ་ཏེ་ག་དེ་སྦེ་འབད་དགོཔ་ཨིན་ན་ལགས། ནཱ་ལས་མར་དོན་ཚན་ད་གསུམ་དེ་ཅིག་འདུག། དང་པམ་གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་རྫོང་ཁག་གི་སློབ་དཔོན་ཚུ་ཁྱད་རིག་གི་སྦྱོང་བརྡར་ལེགས་ཤོམ་སྦེ་བྱིན་དགོ་པས་ཟེར། ང་ར་གིས་འབད་བ་ཅིན་འདི་ཏེ་ཁོང་ཆ་ཁྱབ་ལུ་ད་རྒྱ་སྐྱེད་ལམ་སྦེ་ར་ཐོབ་ཐོབ་འོང་ཟེར་མནོཝ་མས་ལགས། མང་ཤོས་ཅིག་ར་ཏེ་རྫོང་ཁག་གི་སློབ་དཔོན་ཟེར་བའི་སྒང་ལས་ད་སློབ་རིམ་12པ་ཚང་འགྱོ་མི་བཟུམ་ཅིག་འབད་བ་ཅིན་ཏེ་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་སྒང་ལས་དོ་རུང་ལོ་ངོ་གསུམ་གྱི་རིང་ལུ་ཏེ་ཁོང་ཕར་ད་སློབ་སྦྱོང་འདི་ཚུ་འབདཝ་ཨིན་པས་སྨོ་ལགས། དེ་ལས་ཏེ་ད་སློབ་རིམ་15མཐར་འཁྱོལ་མི་འདི་ཚུ་བཟུམ་ཅིག་ར་འབད་དེ་ར་འབད་རུང་ཏེ་ད་ལོ་གཅིག་གི་རིང་ལུ་ཏེ་ད་སློབ་སྦྱོང་གི་ཏེ་ད་མ་བཏུབ་བཏུབ་སྦེ་མཛད་ཞིནམ་ལས་འབད་ཞིནམ་ད་ཏེ་ད་ཁྱད་རིག་དང་ལྡནམ་སྦེ་ར་བྱོནམ་མས་ཟེར། ཨ་ནི་སྦེ་འབདཝ་ད་ལུ་ད་མ་པ་ཏེ་ག་དེ་སྦེ་ཨིན་ན་རུང་ད་སློབ་དཔོན་གྱིས་ཏེ་རྒྱབ་ཁུངས་ཅིག་གསན་གནང་ནི་ཡོད་དོ། དང་པ་ར་ཨ་ནི་ཁ་ལས་འགོ་བཙུགས་ད་གེ་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་དེ་ཚུ་གི་འཕྲོ་མཐུད་མས། ཨ་ནི་འབད་ནི་འདི་གིས་ང་གིས་ ཕྲང་ཕྲང་ས་ར་ཏེ་ནཱ་གི་ལན་འདི་ཞུ་གེ་ལགས། རྫོང་ཁག་གི་སློབ་དཔོན་འདི་ཚུ་ལུ་ད་ང་བཅས་ར་ནི་ཁྱད་རིག་གི་སྦྱོང་བརྡར་དགོ་པས་ཟེར་མི་འདི་ཨ་ནི་ལགས། མ་པ་སྐུ་ཡོན་མེད་པའི་གི་ལོ་རྒྱུས་འདི་རྩ་དང་པོ་ལས་ར་མེན། ནཱ་གིས་གསུང་དོ་བཟུམ་སྦེ་དང་པ་ལུ་སྐུ་ཡོན་ཡོད་རྫོང་ཁག་གི་སློབ་དཔོན་ཚུ་ལུ། སྐུ་ཡོན་མེད་སློབ་དཔོན་ར་མི་ཐོབ་སྨོ་ལགས། ཏེ་དེ་ལས་ག་ཅི་ལོ་ད་རིག་རྩལ་མེད་ཟེར་མེན། རིག་རྩལ་འདི་ཚུ་ཏེ་མང་ཤོས་ཅིག་ར་ད་རེ་རེ་གཉིས་གཉིས་མ་གཏོགས་མང་ཤོས་ཅིག་ར་ཏེ་རང་སོ་གི་ཏེ་སྐུ་ཡོན་སྦྱང་ཚར་བའི་སྒང་ལས་ཏེ་ད་ཕར་སྤ་རོ་སློབ་དཔོན་སློབ་སྦྱོང་སྤེལ་ཁང་ནང་ལས་སྦེ་ཏེ་ག་ར་སློབ་དཔོན་སློབ་སྟོན་འབད་ནི་གི་སྦྱོང་བརྡར་འདི་ཚུ་གནང་སྦེ་སྦེ་དེ་སྦེ་ར་བྱོནམ་ཨིན། ཨིན་དེ་འབད་རུང་ར་ཨ་ནི་དཔྱེ་གཏམ་སླབ་སྲོལ་འདུག་པ་ལགས། དང་ཕུ་ཅང་ཤེས་རྩ་བ་ད་རེས་སྲིད་དོན་མི་ལྡན་ཟེར། ཏེ་ད་དང་ཕུ་དང་ད་ལྟོ་གི་ད་རེས་ཀྱི་ལོ་རྒྱུས་འདི་ཕར་སྦེ་ར་བཞག། ད་ད་རེས་ནངས་པ་གི་དུས་ཚོད་འདི་དུས་ཚོད་གནམ་མེད་ས་མེད་མགྱོགས་དྲགས་ཅིག་གུ་ལུ་འགྱོ་ཡི་སྨོ་ལགས། དེ་སྒང་ང་ཨ་ལུ་ཅིག་སྦེ་སྡོད་པའི་སྒང་ལུ་ཨོ་ལ་ཁ་ལོ་ལི་ཏེ་ཕུ་ལོ་ལྕང་བསམ་ཐོ་ལོ་ཟེར་མི་ཚུ་གཡུས་སྦེ་སྡོད་ནུག་ལགས། ད་གླང་ཆེན་ཕར་ཁ་ཡང་གཡུས་སྦེ་སྡོད་ནུག་སྨོ་ལགས། ད་དེ་གིས་མ་དོ་བར་མར་རྣམ་སྲས་གླིང་ལས་མར་ཡང་ཁྲོམ་བཟུམ་སྦེ་འགྱོ་དེས་སྨོ་ལགས། ཏེ་ཨ་ནི་བཟུམ་སྦེ་ཏེ་ཕྱི་སྣོད་ཀྱི་འགྱུར་བ་དེ་ལས་ནང་བཅུད་ཀྱི་འགྱུར་བ་དེ་ལས་ང་བཅས་རའི་མི་གི་མནོ་བསམ་བཏང་ཐངས་ཀྱི་འགྱུར་བ་ག་ར་འགྱུར་བ་ཨ་ནི་སྦེ་འགྱོ་སྦེ་འབད་བའི་སྒང་ལས་ཏེ་ང་བཅས་རྫོང་ཁག་ནང་རྐྱངམ་ཅིག་མེན། ཏེ་རུང་ང་ར་ལཱ་འབད་སའི་གི་ས་གོ་ནང་བཟུམ་ཅིག་འབད་བ་ཅིན་ཁྱད་རིག་སྦྱོང་བརྡར་འདི་ཚུ་ཏེ་ད་ལགས་སློབ་དཔོན་ཐ་ན་ལུ་ཏེ་པྲོ་ཕེ་སར་ཟེར་སླབ་མས་སྨོ་ལགས། མཁས་དབང་ཨིན་མས། ཏེ་མཁས་དབང་ཡོདཔ་ཅིག་ཏེ་ལོ་ན་ཚོད་ཡོདཔ་ཅིག་60གུ་ལས་ཤེས་མི་འདི་ཚུ་གིས་ཏེ་ཨ་ནི་དུས་དང་དུས་སུ་ལུ་ཏེ་ཨ་ནི་ཁྱད་རིག་གི་སྦྱོང་བརྡར་འདི་ཚུ་ད་ལྟོ་ར་ད་ལྟོ་འབད་དེ་འབད་ནི་གི་སྤྲོ་བ་ཡང་འདུག། འབད་འབད་དགོ་པས། ཏེ་དེ་མེན་པ་ཅིན་ཏེ་རོགས་ཡར་ལས་ལྷོདཔ་ད་ལུ་རང་མར་རྒན་གྱི་རྩ་ལུ་མར་ལུས་སྦེ་འབད་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་རྫོང་ཁག་གི་སློབ་དཔོན་འདི་ཚུ་ལུ་ཨ་ནི་ཁྱད་རིག་གི་སྦྱོང་བརྡར་འདི་ཚུ་ཏེ་བྱིནམ་རྐྱངམ་ཅིག་གིས་མི་དོ་ལགས། དང་པ་ཁྱད་རིག་གི་སྦྱོང་བརྡར་བྱིན་མི་དགོ་པས། ཏེ་དེ་ལས་གཉིས་པ་ཁྱད་རིག་གི་སྦྱོང་བརྡར་ལེན་དགོ་པས་ལགས། ང་ཕྲང་སྟེ་ར་ཞུ་གེ། ག་ར་ཟེར་ང་གིས་ཞུཝ་མེན། ལ་ལུ་ཅིག་ཨ་ནི་སྦེ་ཡོད་ལགས། ད་ང་བཅས་དེ་གི་ས་གོ་ནང་ལཱ་འབད་འབད་འབད་ནི་འདི་ང་བཅས་རྫོང་ཁག་ཡང་ཅིན་རོགས་ཆོས་ཚན་གཞན་མི་སྟོན་མི་གི་ས་གོ་ནང་ལུ་ཡང་དེ་སྦེ་ཡོད་དོ་འོང་ག་མི་ཤེས། ད་དེ་ཚུ་ནང་ང་བཅས་གནམ་མེད་ས་མེད་འབྲེལ་བ་སྦོམ་འཐབ་ནི་མེད་ནི་འདི་གིས་ཞུ་མི་ཤེས་པས། དེ་འབདཝ་ད་ང་བཅས་རྫོང་ཁག་ནང་འདི་ང་བཅས་གཅིག་ཁར་འབྲེལ་བ་འཐབ་ལཱ་འབད་ནི་འདི་གིས་ཤེས་པས་ལགས། ཏེ་ང་གིས་དེ་ནང་ལུ་ལཱ་འབད་ལོ་25ལང་དོ་སྨོ་ལགས། ཨ་ནི་འབདཝ་ད་ང་བཅས་རྫོང་ཁག་གི་ནང་ལུ་ལ་ལུ་ཅིག་གིས་ཏེ་ཤེས་ཡང་མ་ཤེས་ལྷབ་ཡང་མ་ལྷབ་འབད་འབད་ཏེ་ག་དེམ་ཅིག་སྦེ་རོགས་ཀྱིས་ཨ་ནི་བཟུམ་གྱི་ཁྱད་རིག་གི་ཏེ་སྦྱོང་བརྡར་དང་ཨ་ནི་བཟུམ་གྱི་གོ་སྐབས་རེ་བྱིན་ཏེ་འབད་ས་ཅིག་རུང་ད་ཨ་ནེམ་ག་ཅི་སྦེ་ལྷབ་ནི་ཟེར། ཏེ་དེ་ལས་ཨ་ནི་བཟུམ་མའི་གི་སྦྱོང་བརྡར་ཅིག་ཡོད་ཟེར་བ་ཅིན་སྦྱོང་བརྡར་བྱིན་མི་ག་སྨོ་ཟེར། ཏེ་སྦྱོང་བརྡར་བྱིན་མི་འདི་ཨ་ནི་མས་ཟེར་ཨ་དེ་བ་དེ་ཚུ་འདི་ང་བཅས་གདོང་ཁ་གི་ཨ་ལུ་ཨིན་མས་ཏེ་ཟེར། ཏེ་ཨ་ནི་མས་ཟེར་ཨ་ཁོ་གིས་འདི་ག་ནི་ཡང་མི་ཤེས་པས། ཏེ་ཁོ་ལས་འདི་ང་བཅས་ག་ཅི་སྦེ་ལྷབ་ནི་ཟེར། ཏེ་ཨ་ནི་བཟུམ་མའི་གི་ཏེ་ད་བརྒྱུད་རིམ་འདི་མྱོང་བ་བསྐྱེད་དེ་འབད་འབད། ད་བརྒྱུད་རིམ་ཟེར་སླབ་རུང་ང་འདི་ཨིན་མས་སྨོ་ལགས། ཏེ་ང་འདི་ད་ཁོ་ན་བསྐྱེད་དེ་འབད་འབད་ཏེ་ཨ་ནི་བཟུམ་སྦེ་བཞུགས་མི་ཡོད། ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ཡང་ཅིན་ང་ར་ཡང་དེའི་གྲངས་སུ་འོང་ག་ཡང་མི་ཤེས་ལགས། ངེའི་ཁ་ཐུག་ལས་འབད་བ་ཅིན་ཏེ་ད་གནང་མི་གི་ཨིན་ཏེ་འབད་ས་ཅིག་རུང་ད་རེས་ནངས་པ་གི་དུས་དང་བསྟུན་ཏེ་རུང་ཆོས་ཚན་གཞན་མི་ནང་ལས་ཕར་ཏེ་ཁྱད་རིག་ག་དེ་སྦེ་དགོཔ་འདུག། དེ་དང་བསྟུན་མི་གི་སྦྱོང་བརྡར་བྱིན་དོ་བཟུམ་སྦེ་ང་བཅས་རྫོང་ཁག་གི་ནང་ལུ་ཡང་སྦྱོང་བརྡར་བྱིན། དེ་ལས་སློབ་དཔོན་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་དེ་ཚུ་ལེགས་ཤོམ་སྦེ་ངོས་ལེན་འབད། ག་ཅི་སྨོ་ཟེར་བ་ཅིན་ཤེས་ཡོན་འདི་སོ་སོ་ར་ཨིན་པས་ལགས། ཏེ་རིག་རྩལ་འདི་སོ་སོ་ཨིན་མས། ཏེ་ཨ་ནི་འབདཝ་ད་ལུ་ཤེས་ཡོན་འདི་དང་གཅིག་ཁར་རིག་རྩལ་འདི་མེད་པ་ཅིན་ཏེ་རྙེད་ས་ཡོད་རུང་ར་བཞེས་སྒོ་འབད་མ་ཤེསཔ་བཟུམ་སྦེ་ལུས་སྡོདཔ་མས་པ་ལགས། ཏེ་ཨ་ནི་འབད་ནི་འདི་གིས་རིག་རྩལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཨ་ནི་འབད་ནི་འདི་གིས་རིག་རྩལ་འདི་ཚུ་དུས་ཚོད་དང་བསྟུན་ཞིནམ་ལས་ཨ་ནི་བཟུམ་མའི་གི་རིག་རྩལ་འདི་ཚུ་སྦྱོང་བརྡར་འབད་ནི་འདི་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་འདུག། དེ་འབད་ནི་འདི་ངེ་གི་དོན་ཚན་ནང་ལུ་ཏེ་ཨ་ནི་ཁྱད་རིག་གི་སྦྱོང་བརྡར་ལེགས་ཤོམ་སྦེ་བྱིན་དགོཔ་འདུག་ཟེར་མི་འདི་ཨ་ནི་ཨིན་ལགས། ཁྱད་རིག་གི་སྦྱོང་བརྡར་ཟེར་སླབ་ད་ལུ་ད་ལ་ལུ་ཅིག་གིས་ར་འདི་ཏེ་ད་ཐུགས་བསམ་བཞེས་ཚུགསཔ་འོང་ལགས། ཨ་ནི་ནང་ལུ་གོ་ཨ་ནི་གོ་ཡི་ཟེར་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་རུང་ལཱ་འབད་སའི་གི་ད་ལྟོ་ཕྱག་ལཱ་གནང་སའི་གི་ས་གོ་ནང་ལས་བཟུམ་ཅིག་ར་འབད་རུང་དེ་བཟུམ་གྱི་ཏེ་གོ་སྐབས་འདི་ཚུ་མ་ཐོབ་ཐོབ་སྦེ་ཐོབ་ཐོབ་པའི་གི་ཏེ་གྲོགས་ཅིག་ང་ར་གིས་ཚོར་ཡི་ལགས། ཨ་ནི་འབདཝ་ད་ལུ་ད་ད་ལྟོ་ད་ཐད་ཀར་དུ་ཏེ་ག་དེམ་ཅིག་སྦེ་ད་གནང་དགོཔ་ད་སློབ་དཔོན་གྱི་ཁ་ཐུག་ལས་སྦེ་འབད་ཞིནམ་ད་ལུ་ད་ཨ་ནི་ད་ཁྱད་རིག་གི་སྦྱོང་བརྡར་ཅིག་སྤྲོད་ད་ཏེ་ནཱ་སློབ་དཔོན་གྱི་ཁ་ཐུག་ལས་ཏེ་ད་ག་བཟུམ་ཅིག་སྤྲོད་པ་ཅིན་དྲག་ག་ཟེར་བ་ཅིན་ག་དེམ་ཅིག་ད་ད་ནཱ་ལུ་ཁྱད་རིག་གི་སྦྱོང་བརྡར་ཟེརཝ་ད་ལུ་སྨོ་ལགས་ག་བཟུམ་སྦེ་ག་དེ་སྦེ་སྤྲོདཔ་དྲག་ག། ལགས། ད་མ་པ་ཞུ་དགོ་པ་ཅིན་འདི་རྒྱ་ཆེ་ར་ཆེ་ལགས། ཏེ་ང་གིས་ཐུང་སུ་ཅིག་སྦེ་བཅུད་བསྡུ་སྟེ་ཞུ་བ་ཅིན་ད་ཁྱད་རིག་ད་ལྟོ་གི་དུས་ཚོད་ནང་ལུ་ཤེས་ཡོན་ག་དེ་སྦེ་ཡོད་དགོ་རུང་ཡོད། འཇོན་ཐང་ག་དེ་སྦེ་ཡོད་དགོ་རུང་ཡོད། དང་མ་དང་མ་ར་རྒྱལ་སྤྱི་གི་ཏེ་བརྡ་སྤྲོད་ཀྱི་གཞི་འདི་ཁ་སྐད་འདི་འབད་བ་ཅིན་ཨིང་ལིཤ་འདི་ཨིན་མས། ཨིང་ལིཤ་འདི་མ་ཤེས་པ་ཅིན་བཅུད་ར་མིན་འདུག་ལགས། གཉིས་པ་ཟེརཝ་ད་ལུ་ད་རེས་ནངས་པ་ལཱ་ག་ཅི་འབད་རུང་ག་ར་ཏེ་བརྡ་དོན་འཕྲུལ་རིག་གི་ཐོག་ལས་སྦེ་འབད་འགྱོ་དགོ་པས། ཏེ་ཨ་ནི་འབདཝ་ད་བརྡ་དོན་འཕྲུལ་རིག་མ་ཤེས་པ་ཅིན་ཁུངས་མིན་འདུག་ལགས། ཏེ་ཨ་ནི་འབདཝ་ད་ངེའི་ཁ་ཐུག་ལས་བཅུད་བསྡུ་སྟེ་གི་སྦེ་ཞུ་བ་ཅིན་རྫོང་ཁ་ལས་སྦེ་ཨིན་ཏེ་འབད་ས་ཅིག་རུང་རང་ཆུང་ཀུ་སྦེ་སྡོད་པའི་ཤུལ་ལས་རྫོང་ཁ་ལས་སྦེ་འབད་ནི་གི་ ཏེ་རེ་བ་བསྐྱེད་སྦེ་ད་ལྟོ་རྫོང་ཁ་སློབ་དཔོན་འབད་ནི་གི་སྦྱོང་བརྡར་དང་དཔེ་ཆ་ལྷབ་འདྲཝ་ཅིག་འབད་བ་ཅིན་ད་ལྟོ་ལས་ར་ཏེ་ཨིང་ལིཤ་དང་བརྡ་དོན་འཕྲུལ་རིག་འདི་ཚུ་ཏེ་ལག་ལེན་འཐབ་ཆོག་ཆོག་སྦེ་སྦྱང་བ་འབད་གྲ་སྒྲིག་འབད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ག་ཅི་ལོ་རིག་པ་ནང་པ་ཕྱི་ཡང་བསླབ་ཟེར་ཏེ་རོགས་དེ་སྔ་ལས་མཁས་པ་ཚུ་གིས་དེ་སྦེ་གསུངས་ཏེ་འདུག། ལོ་ན་ཚོད་ཡར་ཡར་སོང་སྟེ་འབད་ས་ཅིག་རུང་ཏེ་ད་ང་ལོ་རྒས་པས་ཟེར་ང་རྒས་ཤོས་ཨིན། ཁོང་གཞོནམ་ལས་ལྷབ་མི་ཚུགས་ལགས། ང་མཁས་པ་ཨིན། ཁོང་ག་ནི་ཡང་མ་ཤེས་མི་ལས་ལྷབ་མི་ཚུགས་ཟེར་མེན། མ་གཞི་ན་ཏེ་ན་ཚོད་ཡར་འགྱོ་ཉམས་མྱོང་ཡོད་དེ་འབད་ས་ཅིག་རུང་ཏེ་དགོ་མི་འདི་ཏེ་རང་གི་དགྲ་ལས་ཨིན་རུང་ལེན་དགོ་ཟེར་ཏེ་རོགས་དེ་སྦེ་སླབ་སྲོལ་འདུག། ཨ་ནི་འབད་ནི་འདི་གིས་ཏེ་དེ་སྦེ་མ་བཞུགས་པར་རྩ་འགེངས་ལྷབ་ལྷབ་པ་ཅིན་མ་པ་ཤེས་མ་ཚུགསཔ་འདི་མིན་འདུག་ཟེར་མནོཝ་མས་ལགས། ང་ར་བཟུམ་ཅིག་འབད་རུང་ང་གིས་གནམ་མེད་ས་མེད་ཤེས་ཟེར་ཏེ་ཞུཝ་མེན། དོ་རུང་ཏེ་ཨིན་རུང་ང་ཧེ་མ་ཆུང་ཀུ་ང་སློབ་རིམ་ལྔ་པ་ཚུན་ཚོད་ང་བཅས་ཏེ་ཕྱི་ག་ཅི་ལོ་སློབ་གྲྭ་ནང་ལུ་དཔེ་ཆ་ལྷབ་ཅི། སློབ་རིམ་ལྔ་པ་རྫོགས་སྦེ་ཏེ་དེ་ལས་ང་ར་གིས་དང་འདོད་ཅིག་བསྐྱེད་དེ་དེ་ལས་ཕ་མ་གིས་རེ་བ་དེ་བསྐྱེད་སྦེ་ཏེ་གྲྭ་ས་ས་གོ་ནང་འཛུལ་འབདཝ་ད་ང་བཅས་ཀྱིས་ཏེ་ཨིང་ལིཤ་གི་ཏེ་ཆོས་ཚན་འདི་གནམ་མེད་ས་མེད་སྦོམ་ཅིག་ལྷབ་མ་ཚུགས། ཨིན་རུང་ཏེ་ང་ར་ཏེ་ལོ་ན་ཚོད་ཡར་འགྱོ་ལཱ་དང་གཡོག་ཅིག་ནང་འཛུལ་དེ་ཚུ་ནང་ལུ་དེ་བཟུམ་ཨ་ནི་གི་དགོ་པའི་གི་ཁག་ཆེཝ་འདི་དགོས་མཁོ་འདི་གནམ་མེད་ས་མེད་ཐོན་སྦེ་འབད་བའི་སྒང་ལས་ཏེ་གཙང་དང་མ་སྡོད་པར་སློབ་གྲྭ་ནང་འགྱོ་སློབ་ཁང་ནང་འགྱོ་སྟེ་ཏེ་མ་ལྷབ། ཏེ་ཨིན་རུང་རྩ་བ་ལས་ཕར་ག་ར་ལྷབ་ཅི་མས་ད་རེས་ནངས་པ་ལགས། མི་ལས་ལྷབ་ཅི་འདུག། འཕྲུལ་རིག་ལས་ལྷབ་ཅི་འདུག། ཐབས་ཤེས་གནམ་མེད་ས་མེད་འདུག་ལགས། མཐུན་རྐྱེན་འདི་ཚུ་གནམ་མེད་ས་མེད་འདུག། ཕར་བྲིས་ཚུར་བྲིས་ཡར་བྲིས་མར་བྲིས་ལྷབ་སྦེ་འབདཝ་ད་ལུ་ཏེ་ད་ལྟོ་ང་རའི་གི་ཏེ་ལམ་ཆོདཔ་ཅིག་ཏེ་ཨིང་ལིཤ་གི་ཐད་ལས་འབད་རུང་བརྡ་དོན་འཕྲུལ་རིག་གི་ཐད་ལས་འབད་རུང་ཏེ་ང་ར་གིས་ལམ་ཆོདཔ་ཅིག་འབད་ཚུགས་པས། དཔེ་འབད་བ་ཅིན་ད་ལྟོ་ང་བཅས་གཞན་ཁར་ཡང་དེ་སྦེ་ར་འོང་ཟེར་ར་མནོཝ་མས་ལགས། དེ་འབདཝ་ད་གཞན་ཁ་གི་འདི་ང་གིས་ཏེ་མ་ཤེས་མི་འདི་ང་གིས་ཨིན་ཟེར་སླབ་པ་ཅིན་ཤོབ་རྐྱབ་བཟུམ་སྦེ་འགྱོ་ནི་མས། ང་ར་གིས་མར་ཨར་ཊི་སི་ནང་བཟུམ་ཅིག་འབད་བ་ཅིན་ཨིང་ལིཤ་ཅིག་དང་ལྷག་པར་དུ་བརྡ་དོན་འཕྲུལ་རིག་མ་ཤེས་པ་ཅིན་འདི་ལཱ་འགྱོ་ར་མི་བཏུབ་ལགས། ཏེ་ལཱ་ག་ར་སློབ་ཕྲུག་ལུ་ལས་འགུལ་ཅིག་བྱིན་ནི་ཨིན་རུང་ཏེ་ང་བཅས་ཨ་ནི་VLE ཟེར་ཏེ་ག་ར་ཕར་འཕྲུལ་རིག་ཨ་ནི་བརྡ་དོན་འཕྲུལ་རིག་གི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་སྦེ་ཨ་ནི་སྦེ་བྱིན་དགོ། སློབ་ཕྲུག་ཚུ་ལས་ཨ་ནི་ཨེ་སའིན་མེནཊ་ལས་འགུལ་འདི་ཚུ་ཚུར་ལེན་ཏེ་འབད་རུང་དེ་ཚུ་གི་ཐོག་ལས་སྦེ་ལེན་དགོ། དེ་ལས་དེ་བཟུམ་སྦེ་ང་བཅས་ཌེ་ཊ་བེསི་ཟེར་ཏེ་ད་ཨ་ནི་ལག་ཁྱེར་དང་ཨ་ནི་བཟུམ་སློབ་ཕྲུག་གི་སྐུ་གི་བསྡོམས་དང་དེ་ཚུ་ཡང་དེ་སྒང་བཟུམ་སྦེ་ཏེ་ཕར་དེ་སྒང་ར་འབད་བ་ཅིན་ཏེ་ཡོདཔ་ཅིག་ཀལ་ཀུ་ལེ་ཊར་ཅིག་ནང་བཀལ་སྦེ་ཨ་ནི་སྦེ་ཨེབ་བསྡོམ་དགོ་པས། དེ་གི་ཤུལ་ལས་འབད་བ་ཅིན་ཏེ་མའི་ཀོ་རོ་སོཕཊ་ཨེག་སེལ་ཟེར་ཏེ་ཨ་ནཱ་བཙུགས་སྦེ་ཨོ་ཊོ་སམ་ཟེར་རྩིས་ཕར་ཁོ་ར་རང་བཞིན་གྱིས་སྦེ་དེ་སྦེ་སྟོན་ནི་གི་ཅིག་འདུག། ད་ད་ལྟོ་གི་བཟུམ་ཅིག་འབད་བ་ཅིན་ང་བཅས་ཌེ་ཊ་བེསི་གི་ལྷོད་པའི་སྒང་ལས་འདི་ག་ཅི་ཨིན་རུང་ར་ཏེ་ག་ཡོད་མི་འདི་ར་ཏེ་ཕར་ཉར་ཆ་སྦེ་ར་ག་ཨིན་དོ་བཟུམ་སྦེ་ར་ཕར་བཙུགས་བཞག་ནི་ཅིག་ཨིན། ཨ་ནི་ཕར་བཙུགས་ཚརཝ་ཅིག་དཔེར་ན་ལུ་སློབ་ཕྲུག་སྟོང་ཕྲག་སྟོང་ཕྲག་སྦེ་ཡོད། དེ་ལས་ཆོས་ཚན་ཏེ་ཡོདཔ་ཅིག་བརྒྱ་སྦེ་ཐོན་ནི་མས། ཨ་ནི་བཟུམ་འདི་ཚུ་དུས་ཡུན་ཆུ་ཚོད་གཅིག་དེ་ཅིག་གི་ནང་འཁོད་ལུ་སྦེ་ག་ར་གིས་ཡར་ད་ལྟོ་སྐུ་བཙུགས་ནི་གི་དུས་ཚོད་ཨིན་སྨ་རེ་ཟེར་སླབ་ཅིན་ཆུ་ཚོད་གཅིག་དེ་ཅིག་ནང་སྐུ་ག་ར་ཕར་ཁྲག་བཏང་བཙུགས་ཚར་བ་ཅིན་ཨ་ནི་ཆུ་ཚོད་གཅིག་ལས་གཉིས་ཚུན་ཚོད་ཨིན་ཟེར་བ་ཅིན་ཆུ་ཚོད་གཉིས་ཀྱི་རྒྱབ་ཁ་ལས་ཏེ་ལགཔ་མཛུབ་མོ་ཐེངས་མ་གཅིག་ཨེབ་ཅིག་ཨ་ལུ་སྟོང་ཕྲག་སྟོང་ཕྲག་གི་གྲུབ་འབྲས་འདི་ཚུ་ཐེངས་མ་གཅིག་གུ་འཛོལ་བ་ག་ནི་ཡང་མེད་པར་ཧག་བཏང་སྟོན་ཚུགས་པའི་གི་ཏེ་དུས་ཚོད་ཨ་ནི་བཟུམ་གུ་ལྷོད་ཟེར། ཏེ་ཨ་ནི་བཟུམ་གུ་ལྷོདཔ་ད་ཏེ་དུས་དང་བསྟུན་ཏེ་རང་གིས་རང་གྲ་སྒྲིག་མ་བཟོ་བར་འབད་བ་ཅིན་ཏེ་རོགས་ཀྱི་གྲུབ་འབྲས་འདི་ཐག་སང་ནང་མཛུབ་མོ་གཅིག་ཨེབ་སྦེ་སྟོནམ་ད་རང་བདུན་ཕྲག་བདུན་ཕྲག་སྦེ་ཏེ་ནཱ་ཏེ་ཀལ་ཀུ་ལེ་ཊར་ཨ་ནི་སྦེ་ཨེབ་ཤོག་གུ་གུ་ལག་པ་གིས་རྩིས་བསྡོམ་སྦེ་སྡོད་དགོ་པའི་དུས་ཚོད་གུ་ལུ་ཕར་ཤར་ནི་མས། ཏེ་ང་བཅས་ཨར་ཊི་སི་ནང་བཟུམ་ཅིག་འབད་བ་ཅིན་དེ་ལས་འདི་དང་ཅོག་ར་གཅིག་སྦེ་ང་བཅས་ར་ཕར་གཅིག་གིས་གཅིག་གི་ནང་འཁོད་ནང་ལུ་སློབ་དཔོན་ཆ་རོགས་ལཱ་འབད་མི་སློབ་ཕྲུག་གི་ནང་འཁོད་ནང་ལུ་ཕར་དང་ཚུར་གྱི་ཨ་ནི་བརྡ་དོན་སྤྲོད་ལེན་འབད་ནི་གི་ཡི་གུ་གི་ཡིག་འབྲུ་གི་གཏོང་ལེན་འདི་ཚུ་ཡང་ག་ར་མང་ཤོས་ཅིག་ད་རེས་ནངས་པ་ད་ཨ་ནི་ཝཊས་ཨེཔ་ལོ་ཝི་ཅེཊ་ལོ་མེ་སེན་ཇར་ལོ་ཟེར་མི་ཚུ་གནམ་མེད་ས་མེད་ཤུགས་ཐལ་ཏེ་འདུག། ཏེ་ཨིན་རུང་ཡང་ད་ང་བཅས་ར་དུས་འགྱུར་གྱི་ཨ་ནི་བཟུམ་མའི་གི་ཏེ་ད་གནས་ཚུལ་རེ་ཕར་ཚུར་བརྗེ་ནི་འབད་བ་ཅིན་ར་ཏེ་དེ་ཚུ་བཏུབ་པས། ཏེ་དེ་མེན་མི་གི་ང་བཅས་གཞུང་འབྲེལ་གྱི་ཏེ་ད་བརྡ་དོན་དང་ཡིག་ཆ་འདི་ཚུ་ཕར་ཚུར་གཏོང་ལེན་གྱི་རིགས་འདི་ཏེ་རུང་རྒྱལ་སྤྱི་གི་ནང་ལུ་ཆ་བཞག་ས་འདི་ར་ཏེ་ཨ་ནི་ཡོངས་འབྲེལ་ག་ཅི་ལོ་ཨིན་ཊར་ནེཊ་ཨི་མེལ་འདི་ཨིན་མས། ཏེ་ཨ་ནི་བཟུམ་འབད་དེ་འབད་ས་ཅིག་རུང་ཏེ་ག་ར་ཏེ་ང་བཅས་ཀྱི་ཨར་ཊི་སི་ནང་འབད་བ་ཅིན་ཏེ་ཨི་མེལ་འདི་ད་ང་བཅས་མ་བལྟ་བར་ཡང་བཞག་ནི་མེད། བལྟ་ཡང་བལྟ་དགོ། ཏེ་ཨ་ནི་འབྲེལ་བ་ཡང་ག་ར་ཨ་ནི་གི་ཐོག་ལུ་འཐབ་སྦེ་ཨ་ནི་སྦེ་འབད་དོ། ཏེ་ཨ་ནི་ཚུ་ཁྱད་རིག་གི་སྦྱོང་བརྡར་མ་འབད་བ་ཅིན་ཏེ་ཨ་ནི་བཟུམ་འདི་ཚུ་ལག་ལེན་འཐབ་མི་ཤེས་པས། ཏེ་ལག་ལེན་འཐབ་མ་ཤེས་པ་ཅིན་རྒྱབ་ཁར་ལུས་སྡོད་མི་གི་མཐོང་ས་ར་ཨིན་མས་པ་ལགས། ལགས་སོ་ལགས། ཏེ་ད་རེས་ནངས་པ་བརྡ་དོན་འཕྲུལ་རིག་གོང་འཕེལ་འགྱོ་སྟེ་ཨ་ནི་སྦེ་འབད་བའི་སྒང་ལས་ཏེ་གནམ་ད་ཐིམ་ཕུག་ལེན་ཚུགས་པས་སྨོ་ལགས། གནམ་ད་ཐིམ་ཕུག་ལེན་ནི་གི་དོན་ལུ་རང་གིས་དེ་དང་བསྟུན་ཏེ་སྦེ་གི་ཏེ་ད་བརྩོན་ཤུགས་དང་ཏེ་ད་སེམས་ཤུགས་འདི་ཚུ་བསྐྱེད་དེ་གི་སྦེ་འབད་ཞིནམ་ད་ལུ་ཏེ་དེང་སང་གི་འཕྲུལ་རིག་སྤྱོད་ཐངས་དང་དེ་གི་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་བཞེས་དགོ་པས་ཟེར་བའི་གི་ཏེ་ད་སློབ་དཔོན་གྱི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་དེ་སྦེ་ཕུལ་གནངམ་ཨིན་པས། ད་ཨ་ནི་བསླབ་སྟོན་ལེགས་ཤོམ་འབད་དགོ་པའི་གི་ཏེ་ད་ཡན་ལག་གི་དོན་ཚན་བཟུམ་ཅིག་འོང་ནི་མས་ལགས། དེ་ནང་ལུ་གཅིག་ག་ཅི་འདུག་ཟེར་བ་ཅིན་ཏེ་རྫོང་ཁ་བསླབ་སྟོན་ཚུ་ཧེ་མ་གི་ལུགས་སྲོལ་སྦེ་མེན་པར་འབད་ཞིནམ་ད་ལུ་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོཔ་འདུག་ཟེར། སྤྲོ་བ་ཆེ་ཏོག་ཏོ་ག་དེ་སྦེ་བཟོ་དྲག་ག་སྨོ་ལགས། ད་མ་པ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ང་གིས་བཟོ་མི་ཚུགས་སྨོ་ལགས། ཨིན་རུང་ད་ང་གིས་བཟོ་ཤེས་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་ཟེར་བའི་ལོ་རྒྱུས་སྦེ་མེན་པར་ སྤྲོ་བ་ཆེ་ཏོག་ཏོ་བཟོ་དགོཔ་འདུག་ཟེར་ཨིན་ལགས། ད་བཟོ་ཤེས་མི་འདི་ཚུ་གིས་ཐབས་ཤེས་སྟོན་ཞིནམ་ལས་བཟོ་དགོཔ་འདུག་ཟེར། ཏེ་རོགས་ཕྱི་གླིང་པའི་ནང་འབད་བ་ཅིན་ཨ་ནི་བཟུམ་སྦེ་སྤྲོ་བ་ཆེ་ཏོག་ཏོ་སྦེ་འབད་ནི་འདུག་པ་ལགས། རོགས་ཆོས་ཚན་གཞན་མི་ནང་འབད་བ་ཅིན་སྤྲོ་བ་ཆེ་ཏོག་ཏོ་སྦེ་འབད་ནི་འདུག། རྫོང་ཁག་གི་ནང་ལུ་ཡང་རོགས་སློབ་དཔོན་ཏེ་ལག་ཆ་ཡོད་མི་འདི་ཚུ་གིས་ཏེ་ཨ་ནི་སྦེ་མཛད་དོ་འོང་ག་མི་ཤེས། ཨིན་རུང་གནམ་མེད་ས་མེད་ཡོངས་གྲགས་སྦེ་ཏེ་དེ་བཟུམ་སྦེ་འབད་བའི་སྲོལ་ཅིག་མིན་འདུག། ཏེ་སྤྲོ་བ་ཆེ་ཏོག་ཏོ་ཟེར་སླབ་རུང་གཙོ་བོ་གཙོ་བོ་ར་ང་དེ་ཟེར་ཞུ་ཡི་ལགས། ང་བཅས་རྫོང་ཁག་གི་འདི་ཏེ་ཧེ་མ་ཨ་ནི་མོ་ནཱས་ཊིག་ཨེ་ཇུ་ཀེ་ཤཱན་ཟེར་ང་བཅས་ཕར་གྲྭ་ས་ཆོས་ཕྱོགས་ཀྱི་ས་གོ་ནང་ལས་སྦེ་རྫོང་ཁག་ལྷབ་ནི་དར་ཁྱབ་ཨ་ནཱ་ལས་འོངམ་འབད་ནི་འདི་གིས་ཏེ་མང་ཤོས་ཅིག་ཨ་ནི་སློབ་དཔོན་གཙོ་བོ་བསྟེན་མི་འདི་གུ་ར་འགྱོཝ་མས་པ་ལགས། ཊི་ཅར་སེན་ཊརཌ། ཏེ་ད་རེས་ནངས་པ་གི་དུས་ཚོད་འདི་འབད་བ་ཅིན་རུང་སློབ་ཕྲུག་གཙོ་བོ་བསྟེན་ཐོག་ལས་སྦེ་སི་ཊུ་ཌེནཊ་སེན་ཊརཌ་ཊི་ཅིང་ཟེར་ཏེ་སློབ་ཕྲུག་གཙོ་བོ་བསྟེན་ཐོག་ལས་སྦེ་ཏེ་ཨ་ནི་སློབ་སྟོན་འབད་དགོ་པའི་གི་ཨ་ནི་གུ་ཏེ་ད་སློབ་ཕྲུག་གཙོ་བོ་བསྟེན་མི་ནང་ལས་ང་བཅས་ཀྱི་དེ་སྒང་གི་ལུགས་སྲོལ་འབད་བ་ཅིན་ཨ་ནི་སྦེ་སྡོད་ནུག་པ་ལགས། སློབ་དཔོན་འདི་གིས་མ་གཏོགས་སློབ་ཕྲུག་གིས་མི་ཤེས་ཟེར། ཏེ་སློབ་དཔོན་འདི་གིས་ག་གསུང་མི་འདི་ཨིན་ཟེར། དེ་ལས་སློབ་ཕྲུག་གིས་མར་ལས་ཡོདཔ་ཅིག་ཨ་ནི་སྦེ་སློབ་དཔོན་ལུ་ཏེ་དོགས་པ་རེ་དྲིས། སློབ་དཔོན་འདི་གིས་གསུང་མི་འདི་གུ་ལུ་ཏེ་ཨ་ཙི་ཐེ་ཚོམ་ཡོད་དེ་གིས་སྦེ་དོགས་པ་ཡོད་དེ་གིས་སྦེ་རྒྱབ་འགལ་ཆུང་ཀུ་རེ་སློབ་དཔོན་ཨ་ནི་སྦེ་མེན་ན་སྨོ། ད་ཅི་སློབ་དཔོན་ད་ཅི་ཡར་ལྟག་ལས་ཨ་ནི་སྦེ་ཏོག་ཏོ་འབོ་ད་ཨ་ནི་སྦེ་མེན། ཨ་ཕི་ནང་ལས་ཨ་ནེམ་ཅིག་ཐོན་འདུག། ནཱ་སློབ་དཔོན་གསུངམ་ད་ཨ་ནི་སྦེ་མས་ཟེར་རུང་ཏེ་སློབ་དཔོན་ལ་ལུ་ཅིག་དེ་ལས་ཐུགས་དང་མ་ལྡན་མི་པ་ཏེ་ང་དང་འདྲན་འདྲ་ང་བ་ཁོ་མཁསཔ་བཟོ་ཡི་ཟེར། ང་དང་འདྲན་འདྲ་འབད་ཡི་ཟེར། ཏེ་ཨ་ནི་བཟུམ་སྦེ་གི་གནས་སྟངས་རེ་ང་བཅས་ཀྱིས་བྱུང་ས་མཐོང་སྦེ་སྦེ་ཨ་ནི་སྦེ་འབདཝ་མས་པ། ཏེ་ཨ་ནི་ཏེ་ད་ལྟོ་གི་དུས་ཚོད་ནང་འབད་བ་ཅིན་རུང་དེ་སྦེ་མེན་པར་ཞིན་ན་གཙོ་བོ་ར་ང་བཅས་ཀྱིས་ག་ཅི་འབད་ནི་གི་རྩིས་རྐྱབ་དགོ་པས་ཟེར་བ་ཅིན་སློབ་ཕྲུག་འདི་གིས་ལྟོ་ཁོ་ར་གིས་འཚོལ་ཟ་ནི་ཟ་ཤེསཔ་བཟོ་དགོ་པས་ལགས། ལྟོ་འབད་ཡི་ར་ཧང་ཁ་བཀལ་ཟ་བཅུག་སྟེ་གིས་སྦེ་སྡོད་པ་ཅིན་ཏེ་ནམ་ཅིག་གི་ཚེ་ལྟོ་འབད་བཀལ་མི་འདི་མེད་པའི་སྒང་ལས་ལྟོཝ་སྦེ་ལུས་ནི་མས་པ་ལགས། ཏེ་ད་ནི་བཞེས་སྒོ་འཚོལ་བཞེས་སྒོ་འབད་རང་གིས་ཟ་ནི་འདི་ར་སྟོན་དོ་བཟུམ་སྦེ་སློབ་ཕྲུག་ཚུ་གིས་ཤེས་ཡོན་འདི་ཁོང་ར་གིས་འཚོལ་ཞིན་ན་སྦེ་ཁོང་ར་གིས་ར་ཨ་ནི་ལྷབ་སྦྱང་འབད་ཚུགསཔ་བཟོ་ནི་ལུ་གཙོ་བོ་བཏོན་སྦེ་འབད་དགོ་པས། ཏེ་ཨ་ནི་བཟུམ་གྱི་ཐབས་ཤེས་ཅིག་ཨ་ནི་སྟོན་དགོ་པས་ལགས། ཏེ་དེ་ལས་ད་ཅི་ཨ་ནི་བཟུམ་སྦེ་གི་ལྷབ་སྟོན་འདི་ཚུ་འབདཝ་ད་ལུ་དེ་སྒང་གི་ལུགས་སྲོལ་འབདན་ང་བཅས་གནམ་མེད་ས་མེད་སྒྲིག་འཛུགས་སློབ་ཕྲུག་དཔེ་ཆ་ག་ཅི་བཟུམ་སྦེ་ལྷབ་བཅུག་མས་ཟེར་བ་ཅིན་སློབ་དཔོན་དང་ཕམ་ལུ་ད་འདྲོག་འཚེར་ཏེ་གིས་སྦེ་མ་ལྷབ་པ་ཅིན་སློབ་དཔོན་གྱིས་དྲང་འོང་ཟེར། མ་ལྷབ་པ་ཅིན་ཕ་མ་གིས་དྲང་འོང་ཟེར། ཏེ་དགོངསམ་ཁྲེལ་འོང་ཟེར། ཨ་ནི་བཟུམ་གུ་འདྲོག་བྱེལ་གྱི་སྦེ་འཇིགས་སྐྱོབ་ཀྱི་ཚུལ་ཁྲིམས་བཟུམ་སྦེ་ཨིན་མས་སྨོ་ལགས། འདྲོག་བྱེལ་གྱི་ཐོག་ལས་སྦེ་ཏེ་ཨ་ནི་བཟུམ་སྦེ་དཔེ་ཆ་ཨ་ནི་སྦེ་ལྷབ་བཅུག་མས། དེ་སྦེ་མེན་པར་ཞིན་ན་ང་དང་པ་དང་པ་ར་ལྷབ་ནི་གི་ཆོས་ཚན་འདི་ཚུ་དོན་ཚན་འདི་ཚུ་སྟབས་བདེ་ཏོག་ཏོ་དགའ་ཏོག་ཏོ་སྦེ་བཟོ། ཏེ་གཉིས་པ་ལུ་དེ་ལས་ཨ་ནི་སློབ་སྟོན་འདི་ཚུ་འབད་འབད་འབད་བའི་སྐབས་ལུ་སློབ་ཕྲུག་དང་གཅིག་ཁར་ལུ་འབྲེལ་བ་ལེགས་ཤོམ་སྦེ་འཐབ། མཐུན་ཏོག་ཏོ་སྦེ་འབད། དེ་ལས་སློབ་ཕྲུག་གི་བསམ་འཆར་འདི་ཚུ་ཡང་ལེགས་ཤོམ་སྦེ་ཉན། དེ་ལས་དེ་ནང་ལུ་སློབ་སྟོན་འདི་ཚུ་ཨིན་ཅི་མིན་ཅི་ཕར་སློབ་ཁང་ནང་གི་ཨ་རྟག་གི་ཨ་ནི་ཕོར་མཱལ་ཟེར་སླབ་མས་སྨོ་ལགས། ལུགས་མཐུན་གྱི་ལམ་ལུགས་ལྟར་དུ་མེན་པར་ཞིན་ན་ཏེ་ཁྲལ་ཁྲལ་སྐབས་རྩེདམོ་གི་ཐོག་ལས་སྦེ་ཁྲལ་ཁྲལ་སྐབས་གློག་བརྙན་གྱི་ཐོག་ལས་སྦེ་དཔེ་འབད་བ་ཅིན་ད་ང་བཅས་ད་ཨ་ནི་ཉན་ནི་གི་ཏེ་སྦྱང་བ་འབད་ནི་གི་རྒྱུགས་ཅིག་ལེན་ནི་ཨིནམ་འདྲཝ་ཅིག་འབད་ཨེ་སེསི་མེནཊ་ཟེར་སླབ་མས་སྨོ་ལགས། དབྱེ་ཞིབ། དབྱེ་ཞིབ་ཅིག་འབད་ནི་ཨིན་པ་ཅིན་དེ་ལས་སློབ་དཔོན་འདི་གིས་ར་སློབ་ཁང་ནང་ལུ་ཏེ་དེ་ལས་ཏེ་ཡང་ཅིན་ཁོ་ར་གི་གསུང་ཡང་ཅིན་ཡར་ལས་མར་སྒྲ་གཟུངས་ཅིག་བཏང་ཞིན་ན་སྦེ་སློབ་ཕྲུག་ནང་ཁ་ལུ་ཅིག་སེམས་མ་ཡེངས་མི་ཟེར་གཉིད་མ་ལོག་མི་ཟེར་ཉན་དགོ་མི་ཟེར་ཏེ་ཨ་ནི་བཟུམ་སྦེ་འབད་འབད་འབདཝ་ལས་ཏེ་སློབ་ཕྲུག་ཚུ་ལུ་ར་ཉན་ནི་གི་ཅ་ཆས་འདི་ག་ཅི་འདུག་ག་ཨ་ནི་ཁོང་ར་ལུ་བྱིན་བཏང་ཡ་ཁྱེད་ར་སོང་སྨ་རེ་ཟེར། ཆུ་ཚོད་གཅིག་དེ་ཅིག་ཕྱི་ཁ་ལུ་ཁྱེད་ར་ག་དགའ་ས་སོང་ཟེར། ཨ་ནི་ཚར་ཨ་ནེམ་ཅིག་ཉན་ཨ་ནི་སྦེ་ཤོག་ཟེར། ཏེ་ཨ་ནི་གི་ཤུལ་མ་ལུ་ཏེ་ང་གིས་ཁྱེད་ཀྱི་ད་ལྟོ་ཨ་ནི་ཉན་སྡོད་མི་འདི་གི་ཐོག་ལུ་ཁྱེད་ཀྱིས་ཉན་མི་འདི་གི་ཐོག་ལུ་གློག་བརྙན་བཟུམ་ཅིག་ལྟ་བར་བཏང་ལྟ་སྦེ་སྦེ་ཤོག་ཟེར། ཨ་ནི་གི་ཐོག་ལུ་ཏེ་དེ་ལས་ང་གིས་ཏེ་དབྱེ་ཞིབ་འབད་ནི་ཨིན་ཟེར་སླབ་སྦེ་ཨ་ནི་བཟུམ་མའི་གི་ཏེ་དབྱེ་ཞིབ་ཨ་ཙི་རེ་མ་འདྲཝ་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་སྦེ་ན་ཧིང་ག་ཅི་འབད་ཡི་ཨ་ནི་ཅོག་ར་གཅིགཔ་དུས་ཅི་འབད་དུས་ཅི་ག་འབད་མི་འདི་ཅོག་ར་གཅིགཔ་སང་ཕོད་འབད་དེ་མེན་པར་ཞིན་ན་མདང་ཞག་ག་ཅི་འབད་ཡི། དེ་གིས་ཕན་ཐོགས་འདུག་ག། ཡོད་པ་ཅིན་དེ་འཕྲོ་མཐུད་དེ་འབད། དེ་གིས་ཕན་ཐོགས་འདི་ཀྲིག་ཀྲི་ཅིག་ར་ཨིན་པ་ཅིན་ཡ་མདང་ཞག་ཨ་ནི་འབད་ཡི་ཕན་ཐོགས་འདི་ཀྲིག་ཀྲི་ཅིག་ར་མས། ད་ནཱ་ལས་ཕར་ད་དེ་ལས་སྤྲོ་བ་ཆེ་ཏོག་ཏོ་བཟོ་ཚུགས་ནི་གི་དོན་ལུ་གསརཔ་ཅིག་ག་ཅི་བཟུམ་ཅིག་འབད་བ་ཅིན་དྲག་པ་ག་ཟེར་རིག་པ་གསརཔ་ཐབས་ཤེས་གསརཔ་འཚོལ་འཚོལ་ཧེ་མ་ལས་ག་གཞི་བཙུགས་བཞག་མི་འདི་འབད་དེ་མེན་པར་ཞིན་ན་ཨ་ནི་བཟུམ་གསརཔ་འཚོལ་འཚོལ་སྦེ་འབད་འགྱོ་བ་ཅིན་ཏེ་ད་ཨ་ནི་སློབ་སྟོན་སྤྲོ་བ་ཆེ་ཏོག་ཏོ་ཟེར་རུང་ཨ་ནི་བཟུམ་འདི་ཚུ་ཨིན་མས་ཟེར་མནོཝ་མས་ལགས། ལགས་སོ་ལགས། ཨ་ནི་གི་ཐད་ཁར་ལྷོདཔ་ད་ལུ་ད་ལ་ལུ་ཅིག་གིས་ད་དོགས་པ་འདི་མ་པ་གི་འདི་ད་ཧ་གོ་མི་འདི་ཚུ་གིས་ར་འདི་ད་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ལགས། ཏེ་བ་ཕྱི་འདི་སྦེ་ར་ཨིན་ཏེ་ར་འབད་དེ་འབད་ས་ཅིག་རུང་ལ་ལུ་ཅིག་ད་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ཨ་ཙི་ཅིག་ད་མགུ་རྙོག་དྲ་མི་འགྱོ་ག་ཟེར་དོགས་པ་རེ་མི་ཁེལ་དོགས་པ་རེ་མི་ཟ་ག་ཟེར། དེ་ག་ཅི་སྦེ་ཟེར་བ་ཅིན་ད་ད་ལྟོ་རྫོང་ཁག་གནམ་མེད་ས་མེད་ཅིག་ཨ་ལུ་འདི་ཚུ་གིས་སྒྲ་དག་ཏོག་ཏོ་སྦེ་འབད་མ་ཚུགས་མི་འདི་ཏེ་ད་རྫོང་ཁ་གི་བསླབ་སྟོན་གྱི་ལས་རིམ་འདི་ད་སློབ་གསོ་སློབ་རིམ་ནང་ལས་མར་ལས་འགོ་བཙུགས་པའི་སྒང་ལས་ར་རུང་ཨིང་སྐད་ཀྱི་ཏེ་ད་འགྲོ་ལུགས་དང་གཅིག་ཁར་བསྟུན་སྦེ་འབད་ནི་འདི་གིས་དེ་ལས་བརྟེན་ཏེ་གིས་སྦེ་ཏེ་ད་ཐབས་ཆག་མེན་ན་ཟེར་ལགས། མ་པ་གིས་ར་ཏེ་རྫོང་ཁག་རྫོང་ཁག་ཟེར་མི་འདི་ཚུ་ཏེ་ང་བཅས་ར་གི་ད་རུང་གྲྭ་ཚང་གི་ཤེས་ཡོན་གྱི་ལམ་ལུགས་ནང་ལས་བཀབ་སྟེ་གིས་སྦེ་འོངམ་ཅིག་འབདཝ་ད་ལུ་གྲྭ་ཚང་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ལོ་རྒྱུས་ག་ཡ་ལགས་འགྱུར་ལོ་ཚིག་བསྡུ་ཟེར་དེ་སྦེ་རྐྱབ་ནི་ཡོད་ཟེར། དེ་ཚུ་བཟུམ་ཅིག་ར་འབད་རུང་ཞར་ཞར་སྦེ་ར་རྐྱབ། ཏེ་ད་ལྟོ་ཕར་སློབ་གྲྭ་ནང་ལུ་ལྷོད་པའི་སྒང་ལས་རུང་ཨིང་སྐད་ཀྱི་དང་གཅིག་ཁར་དོ་མཉམ་སྦེ་ཕར་འདྲན་འདྲ་སྦེ་འགྱོ་དགོཔ་ད་འབདཝ་ད་ལུ་ཏེ་ད་ཨ་ནི་གི་ཐོག་ཅིག་ཕོག་ཅི་མེན་ན་ཟེར་ལགས། སློབ་དཔོན་གྱིས་བཟུམ་ཅིག་འབད་བ་ཅིན་ད་སློབ་དཔོན་ད་ཧེ་མ་སློབ་གྲྭ་ནང་ཡང་བཞུགས་གྲྭ་ཚང་ས་གོ་ནང་ལུ་ཡང་བཞུགས་འབདཝ་ད་ལུ་དེ་གི་དབྱེ་བ་ཅིག་ལེགས་ཤོམ་སྦེ་ར་མཁྱེན་དོ་འོང་ལགས། ག་དེ་སྦེ་ཚོརཝ་མེན་ན། ལགས། གནམ་མེད་ས་མེད་ལེགས་ཤོམ་སོང་ཡི་ལགས། སློབ་དཔོན་གྱིས་ང་ལུ་ཨ་ནི་དྲི་ནི་འདི་གིས་ཨ་ནི་ཨ་ཙི་ཕར་ཁ་གསལ་ཏེ་གིས་སྦེ་ཞུ་དགོཔ་ཁག་ཆེ། ང་རའི་ཁ་ཐུག་ལས་འབད་དེ་འབད་རུང་དེ་སྦེ་ར་ཨིན་ལགས། ད་སླབ་ད་ལུ་ང་བཅས་ཨ་ནི་ག་ཅི་ལོ་ནེམ་རེ་ཡར་གྱི་ཤུགས་ཆེཝ་ད་ཡར་ར་འཐེན་མར་གྱི་ཤུགས་ཆེཝ་ད་མར་ར་འཐེན་སྦེ་འབད་ཨ་ནི་འོང་མས་པ་ལགས། ཏེ་ང་བཅས་ཨ་ནི་སྤྱི་ཏོག་སྦུག་འོང་དགོཔ་འདུག་ལགས། ཨ་ནི་སྤང་བླང་བཀོ་འོང་དགོཔ་ཅིག་འདུག་ཟེར་མནོཝ་མས་ལགས། ད་ལྟོ་གི་ཨ་ནི་ལྷབ་ནི་གི་དོན་ཚན་གྱི་གོ་རིམ་འདི་བཟུམ་ཅིག་འབད་བ་ཅིན་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ཨིན་ལགས། ང་གིས་ཨ་ནི་ལུ་རྒྱབ་སྐྱོར་ཡོད་ལགས། ད་རུང་དེ་སྒང་གི་གྲྭ་ཚང་ནང་གི་ལམ་ལུགས་བཟུམ་སྦེ་ད་མར་ཀ་ཁུ་ཟེར་ཀ་ཁ་ག་ང་ཀ་ཁེ་ཕྱེད་དང་གསུམ་འདི་དང་ཏེ་དེ་ལས་དབྱངས་འདི་ཨིན་མས་སྨོ། ཨ་ནི་ཚུ་ཞབས་ཞབས་སྦེ་ཕན་ཚུན་སྦེ་སྒྲ་བཏབ་མས་ལགས། དེ་ལས་དེ་གི་ཤུལ་ཤུལ་ད་ཏེ་དེ་ལས་ཏེ་ད་ཨིང་ལིཤ་ནང་འབད་བ་ཅིན་ཨ་ནི་སི་པེལ་འབད་ནི་ཨིན་མས་སྨོ་ལགས། ཡི་གུ་སྦྱོར་ཀློག་རྐྱབ་ནི་འདི་ཨིན་མས། ཏེ་སྦྱོར་ཀློག་འདི་སྦེ་བཞག། དེ་ལས་སྦྱོར་ཀློག་འདི་བཞག་པའི་སྒང་ལས་ཏེ་དེ་ལས་དེ་གི་ཤུལ་ཤུལ་ད་ཏེ་ཚིག་སྡུད་འདི་ཚུ་རྐྱབ། འབད་འབད་འབད་བའི་སྒང་ལས་ཏེ་ལྷག་ནི་ལུ་ཐོགས་ཆགས་མེདཔ་འགྱོཝ་མས། དོན་དག་ཧ་གོ་རུང་གོ་མ་གོ་རུང་མ་གོ་ལྷག་ནི་ལུ་ཐོགས་ཆགས་མིན་འདུག། དེ་ལས་ཨ་ནི་གི་ཤུལ་མ་ལས་འབད་བ་ཅིན་ཏེ་དེ་ལས་ཏེ་མིང་གི་དོན་དག་འདི་ཚུ་ཧ་གོ་འགྱོ། ཏེ་དེ་ལས་ཚིག་གི་དོན་དག་འདི་ཚུ་ཧ་གོ་འགྱོ། ཏེ་མིང་ཚིག་འདི་ཚུ་གཅིག་ཁར་ཏེ་མཐུད་ཞིནམ་ལས་ཏེ་དེ་ལས་བརྗོད་ཚིག་འདི་ཚུ་བཟོ་དོན་མཚམས་འདི་ཚུ་བྲིས་སྦེ་སྦེ་ཨ་ནི་སྦེ་འགྱོ་དགོཔ་ཨིན་མས་པ། ད་ཨ་ནི་འབདཝ་ད་ཡོདཔ་ཅིག་ཡར་ཧ་ལམ་གནས་ཚད་ཡར་གཅིག་ཁར་ལྷོད་པའི་སྒང་ལས་འདི་རུང་ད་རེས་ནངས་པ་གི་ཐབས་ཤེས་འདི་ར་ཨིན་མས། གོ་རིམ་འབད་རུང་དེ་སྦེ་ཨིན་མས། ཏེ་འགོ་བཙུགསཔ་ད་གི་འདི་ད་དོན་ཚན་གྱི་གོ་རིམ་འདི་འབད་བ་ཅིན་ང་ད་ཞུ་དོ་བཟུམ་སྦེ་ཀ་ཁུ་སྦྱོར་ཀློག་ཚིག་སྡུད་འདི་ཨ་ནི་འདི་བཞག་ར་བཞག་དགོ་པས་ལགས། ཏེ་ཨ་ནི་མ་ལས་ཀ་ཁུ་སྦྱོར་ཀློག་ཚིག་སྡུད་ར་སྦྱོར་ཀློག་ར་ལེགས་ཤོམ་སྦེ་རྐྱབ་མ་ཤེསཔ་ལས་དེ་ལས་ཡར་ལས་གནམ་མེད་ས་མེད་མིང་ཚིག་གི་བརྗོད་པའི་རྣམ་གཞག་སྟོན་ད་འགྱོ་བའི་སྒང་ལས་ཨ་ལུ་གིས་ཁོང་ར་གི་མིང་ར་དང་པ་འབྲི་མ་ཚུགས་གཉིས་པ་ལྷག་མ་ཚུགས་སྦེ་སྦེ་འགྱོ་མི་འདི་ཨ་ནི་ཨིན་མས། ཏེ་ཨིན་རུང་ད་རུང་ང་གིས་ཨ་ནི་ཀ་ཁུ་སྦྱོར་ཀློག་ཚིག་སྡུད་གུ་ལས་སྦེ་ཏེ་ཧེ་མ་བཟུམ་སྦེ་འབད་དགོ་པས་ཟེར་སླབ་ད་ལྷབ་ཐངས་འདི་ཧེ་མ་བཟུམ་སྦེ་ར་ཏེ་ཀ་ཁུ་གི་ཏེ་སྦྱང་གཞི་ཅིག་མར་བཀལ་ཚད་གཞི་བཀལ་ཞིནམ་ལས་ཀ་ཁ་ག་ང་ཟེར་སློབ་དཔོན་གྱིས་སློབ་ཕྲུག་འདི་གིས་སློབ་དཔོན་གྱི་ཤུལ་ཤུལ་ད་སླབ་ཅི་སླབ་ཅི་འགྱོ། ཡར་ཚིག་སྡུད་གུ་ལྷོད་པའི་སྒང་ལས་སློབ་དཔོན་འདི་གིས་ཏེ་ཁའུ་ཅིག་ཤིག་ཡང་ཐོཝ་ཅིག་ཤིག་ཏོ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 ག་ཟེར་རྐྱབ། སློབ་ཕྲུག་འདི་གིས་དེ་དང་འདྲ་འདྲ་སླབ་འགྱོ། ཆདཔ་ཅིག་མགུ་ཏོ་གིས་ཏེ་ཏོག་ཏོག་ཟེར་དེ་ང་བཅས་ཨ་ནི་སྦེ་རེ་ཅི་ལགས། ཏེ་ཨ་ནི་བཟུམ་སྦེ་འབད་འགྱོ་སྡོད་པ་ཅིན་ཏེ་ཨ་ནི་འདི་ད་རེས་ནངས་པ་འགྱོ་མི་བཏུབ་ལགས། ཏེ་དང་པ་སློབ་ཕྲུག་གིས་འདྲོག་སྟེ་དཔེ་ཆ་ལྷག་པར་འོང་མི་བཏུབ། སྦྱང་ཡང་མི་ཚུགས། ཏེ་དེ་ལས་སློབ་དཔོན་འོག་ན་ཚུད་འོང་ལགས། ཏེ་ཨ་ནི་འབད་ནི་འདི་གིས་ད་གོ་རིམ་འདི་ཨ་ནི་སྦེ་ཨིན། དེ་འབདཝ་ད་སྟོན་ནི་དང་ལྷབ་ནི་གི་ཐབས་ཤེས་འདི་ད་རེས་ནངས་པ་གི་ཐབས་ཤེས་གུ་ར་བཀལ་དགོ་ལགས། སྟོན་ནི་དང་ལྷབ་ནི་གི་ཐབས་ཤེས་འདི་ང་གིས་ཨ་ནི་སྦེ་མནོཝ་མས་ལགས། ལགས་ལགས། ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་དོན་ཚན་དང་པ་འདི་ཨིན་པས། ཁ་ཙ་ཁམས་ཀྱི་འཕྲོ་མཐུད་ནང་ལུ་བཟུམ་ཅིག་འབད་བ་ཅིན་དོན་ཚན་གསུམ་པ་ཏེ་བསླབ་སྟོན་ལེགས་ཤོམ་སྦེ་འབད་དགོ་ཟེརཝ་ད་ལུ་ག་དེ་སྦེ་འབད་ནི་ཨིན་ན་ཟེརཝ་ད་ལུ་རོགས་སློབ་དཔོན་གྱིས་ནཱ་ལུ་ཏེ་ད་ཐབས་ཤེས་གསུམ་བཀོད་དེ་གིས་སྦེ་འདུག། ཏེ་ད་གསུམ་པམ་འདི་བཟུམ་ཅིག་འབད་བ་ཅིན་རྫོང་ཁའི་སློབ་དཔོན་ཚུ་ལུ་ཨིང་ལིཤ་དང་བརྡ་སྤྲོད་འཕྲུལ་རིག་གི་ཤེས་ཡོན་ལེགས་ཤོམ་སྦེ་འབད་དགོ་ཟེར། ཏེ་ད་ཅི་ཆུ་འགྱོ་བའི་ཤུལ་ཁར་རང་འཐག་འཕྲུལ་ཟེར་དོ་བཟུམ་སྦེ་ང་ར་གིས་དང་པམ་འདི་ནང་ལུ་ཏེ་ད་དོགས་པ་ཅིག་བཀོད་སྦེ་འབདཝ་ད་ལུ་དེ་ནང་ལུ་སྐབས་སུ་བཟུམ་ཅིག་སྦེ་ཏེ་ད་ལྕགས་ལོ་རྐྱབ་དགོཔ་མིན་འདུག་ཟེར་ལགས། ད་རྫོང་ཁ་འདི་ཡར་དྲག་གཏང་ནི་གི་དོན་ལུ་ཏེ་དེ་ནང་ལུ་ཐབས་ཤེས་ཟེར་རུང་འདྲ་ཏེ་འབད་ཐབས་ཟེར་རུང་འདྲ་སློབ་དཔོན་གྱི་ཁ་ཐུག་ལས་བཟུམ་ཅིག་འབད་བ་ཅིན་གཅིག་འདི་ག་ཅི་བཀོད་བཞག་ནུག་ཟེར་བ་ཅིན་མཐུན་རྐྱེན་ལེགས་ཤོམ་དགོཔ་སྦེ་འདུག་ཟེར། ཏེ་ད་ཨ་ནི་སྦེ་ལྟཝ་ད་འདི་ད་ཡོདཔ་ཅིག་ད་སློབ་དེབ་དང་དེ་ལས་གཞན་མི་ཏེ་སློབ་སྟོན་མཁོ་ཆས་བསླབ་སྟོན་མཁོ་ཆས་ག་ཅི་ར་འབད་དེ་འབད་ས་ཅིག་རུང་ཏེ་ང་གིས་འདི་མ་བཏུབ་བཏུབ་སྦེ་ར་ཏེ་དེ་སྦེ་སྤྲོད་ས་མཐོངམ་མས་ལགས། ཨིན་རུང་ད་སློབ་དཔོན་ལུ་བཟུམ་ཅིག་འབད་བ་ཅིན་ག་ཅི་ཅིག་གིས་སྦེ་ཏེ་ད་བསམ་རྫོགས་མ་ཚུགསཔ་ཨིན་ན། ཏེ་ག་ཅི་སྦེ་ནཱ་ལུ་ད་མཐུན་རྐྱེན་ལེགས་ཤོམ་ཐེབས་ག་ཅི་སྦེ་སོ་སོ་གཞན་ག་ཅི་ར་དགོཔ་ཨིན་ན་ཨ་ནི་ཅིག། ལགས། དང་པ་དང་པ་ར་ད་ཨ་ནི་འཕྲུལ་རིག་གི་ཁ་ཐུག་ལས་འབད་དེ་འབད་བ་ཅིན་ད་རུང་ཨ་ནི་ཆོས་ཚན་གཞན་མི་ནང་ལུ་ལྷབ་ནི་གི་མཐུན་རྐྱེན་ཚང་དོ་བཟུམ་སྦེ་ང་བཅས་རྫོང་ཁ་གི་ནང་ལུ་ད་མ་པ་ལས་མེད་ག་ཟེར་བ་ཅིན་ཡོད་ནི་འདི་ཡོད་ལགས། རོགས་རྩ་འགེངས་མི་གིས་འགེངས་ད་ར་འགྱོ་སྟེ་དཔེ་འབད་བ་ཅིན་ང་བཅས་རྫོང་ཁ་གི་གློག་རིག་ཏེ་རྫོང་ཁ་གི་མཛུབ་གནོན་རྐྱབ་ནི་དེ་ལས་རྫོང་ཁ་འདི་ཚུ་ང་བཅས་ད་མའི་ཀོ་རོ་སོཕཊ་ཝརཌ་ཟེར་སླབ་མི་དེ་ནང་ཡང་ལག་ལེན་འཐབ་བཏུབ། མའི་ཀོ་རོ་སོཕཊ་ཨེག་སེལ་ལོ་དེ་ལས་མའི་ཀོ་རོ་སོཕཊ་པ་ཝར་པོའིནཊ་ལོ་ཟེར་ཨ་ནི་ཚུ་ག་ར་ནང་ལས་ཕར་ཏེ་ལག་ལེན་འཐབ་བཏུབ་འདི་བཟོ་སྟེ་ར་ཡོད། ཏེ་ཨིན་རུང་གཞན་མི་དང་ཅོག་ར་གཅིག་སྦེ་སྟབས་བདེ་ཏོག་ཏོ་སྦེ་ར་ཡོད་ག་ཟེར་བ་ཅིན་ཏེ་ལ་ལུ་ཅིག་ནང་ལས་ཕར་དེ་ཚུ་ཡང་གཞན་མི་དང་ཕྱདཔ་ད་ལུ་ང་བཅས་ཀྱི་འདི་ཨ་ཙི་ཙི་སྟབས་བདེཝ་མ་བདེཝ་ཨ་ཙི་རེ་ཨ་ཙི་རེ་ཐོན་ཏེ་ར་ཡོད། ཏེ་ཨ་ནི་ཚུ་ཏེ་ད་བཟོ་གནང་མི་ཚུ་ལུ་གནམ་མེད་ས་མེད་དགའ་ཚོར་ཡོད། ཏེ་ཨིན་རུང་ད་ནཱ་ལས་ཕར་དོ་རུང་བཟོ་ད་ཡི་ཟེར་རྐྱངམ་ཅིག་མེན་པར་ཅིག་ནང་འཕྲོ་མཐུད་དེ་ར་ཏེ་རོགས་ཡར་གོང་ཐད་རེ་ཡར་མཆོངམ་ད་ང་བཅས་རོགས་ཤུལ་ཤུལ་ད་ཏེ་འདྲན་འདྲ་འབད་མ་ཚུགས་རུང་ར་རོགས་གོང་ཐད་རེ་ཡར་མཆོངམ་ད་རོགས་ཀྱི་རྐང་རྗེས་གུ་ཚར་རེ་ཏེ་མཆོང་ཚུགསཔ་སྦེ་ཏེ་མཛད་གནང་ཚུགས་པ་ཅིན་ལེགས་ཤོམ་འདུག། དེ་དང་ཅོག་ར་གཅིག་སྦེ་ ད་ཨ་ནི་ཅེཊ་ཇི་པི་ཊི་ཟེར་མི་ད་ནངས་པ་ཨེ་ཨའི་ཟེར་སྨོ་ལགས། ཨར་ཊི་ཕི་ཤལ་ཨིན་ཊེ་ལི་ཇེནསི། ལ་ལུ་གིས་བཅོས་མ་གི་རིག་པ་ཟེར་སླབ་སྟེ་ཏེ་ད་ཏན་ཏན་ག་དེ་སྦེ་ནང་ད་ལྟོ་ང་བཅས་སླབ་མི་ཤེས་པས་ལགས། གཞུང་འབྲེལ་ལུ་ག་དེ་སྦེ་ཨ་ནི་ཆ་འཇོག་འབད་ཡི་ག་སླབ་མི་ཤེས་པས། ད་ཨ་ནི་བཟུམ་ནང་ལྷོད་དེ་འབད་ས་ཅིག་རུང་ཐ་ན་ལུ་རུང་ཏེ་ད་ཆོས་སྐད་འདི་བཟུམ་ཅིག་འབད་བ་ཅིན་བོད་སྐད་འདི་བཟུམ་ཅིག་འབད་བ་ཅིན་ཡོདཔ་ཅིག་ཧ་ལམ་ཏེ་ཨ་ནི་ཨེ་ཨའི་ནང་ལས་ཕར་ཏེ་ཨིང་སྐད་དང་གཅིག་ཁར་ལུ་ཕར་དང་ཚུར་ཨ་ནི་སྐད་སྒྱུར་འདི་ཚུ་འབད་བའི་སྐབས་ལུ་ཨིང་སྐད་ནང་ལས་བོད་སྐད་ནང་བསྒྱུར་རུང་བོད་སྐད་ནང་ལས་ཨིང་སྐད་ནང་བསྒྱུར་རུང་ཡོདཔ་ཅིག་ཧ་ལམ་ཅིག་ཏེ་ཕྱི་གླིང་པའི་ཁ་ནང་འབད་བ་ཅིན་ཨེ་ཀུ་རེཊ་ཟེར་སླབ་མས་སྨོ་ལགས། ཡོདཔ་ཅིག་ཧ་ལམ་ཕར་ཐད་རི་བ་རི་སྦེ་ཏེ་བརྒྱ་ཆ་100་ཕོག་མ་ཚུགས་རུང་ར་ཡོདཔ་ཅིག་ཡར་རྩ་བ་བཅག་ཚུགས་པས་ར་ཨ་ནི་སྦེ་ཕོག་ཚུགས་པའི་གི་དུས་ཚོད་གུ་ལྷོད་སོང་ནུག་ལགས། ཏེ་དེ་ཚུ་ག་གིས་ཏེ་བཟོ་བཟོཝ་འདི་ནམ་མཁའ་ལས་མར་བུད་བུདཔ་དང་ས་ཁ་ལས་ཐོན་ཐོནམ་འདི་མི་འོང་། ཨེ་ཨའི་ཟེར་སླབ་རུང་ར་གཙོ་བོ་ར་ནང་ཁོངས་ནང་ཕར་མ་ལུས་པ་ཅིན་ཕར་ལས་ཚུར་ད་མི་ཐོན་མས་པ་ཏེ་སྨོ་ཤིག་ལགས། ཏེ་རུང་ཨ་ནི་བཟུམ་ཅིག་གུ་ལྷོད་སོང་ནུག། དེ་འབདཝ་ད་ང་བཅས་ཀྱི་རྫོང་ཁག་གི་འདི་བཟུམ་ཅིག་གུ་ལྷོདཔ་འདྲཝ་ཅིག་འབད་བ་ཅིན་ཨ་ཕི་ཁ་ལུ་ཨེ་ཨའི་ནང་བཙུགས་སྦེ་ཚར་གཅིག་སྐད་སྒྱུར་ཅིག་ཚར་གཅིག་གཞན་མི་བཟུམ་སྦེ་འབད་བལྟཝ་འདྲཝ་ཅིག་འབད་བ་ཅིན་ཏེ་སྐད་སྒྱུར་འདི་རང་གིས་ནཱ་ཏེ་སྦེ་བལྟ་སྟེ་མ་འབད་བ་ཅིན་ཨ་ཕི་སྐད་སྒྱུར་འདི་གུ་བློ་གཏད་སྡོད་པ་ཅིན་ཏེ་དེ་ལས་ལྟ་མ་གོ་བ་བརྡ་ལོག་ཆུང་ངུ་མ་འདི་ར་ཨ་ཕི་ཁ་ལས་བཟོ་སྦེ་འབད་ནི་གི་ཏེ་ཉེན་ཁ་འདུག། ཏེ་ཨ་ནི་ཚུ་ག་ར་ཨ་ནི་ཚུ་ནང་ལས་ཕར་ཨ་ཙི་ཙི་ང་བཅས་ཀྱིས་ཤུགས་བཏོན། ཤུགས་བཏོན་ཟེར་སླབ་རུང་གཙོ་བོ་ར་ཏེ་རོགས་ཕར་ཨ་ནི་ད་ཨིན་ནི་འདི་ང་བཅས་ཀྱིས་བརྡ་དོན་འཕྲུལ་རིག་གི་སྐོར་ལས་གནམ་མེད་ས་མེད་ཕར་དེ་གི་ཁྱད་ཆོས་མ་སྦྱང་བར་འབད་ནི་འདི་གིས་འདི་ཚུ་ད་ཐོན་འོང་ནི་གི་དོན་ལུ་ཕར་ག་ཅི་ཟེར་མི་འདི་འབད་དགོཔ་ཨིན་ན་དེ་གི་སྐོར་ལས་ཁ་གསལ་འདི་ང་བཅས་ཀྱིས་མི་ཤེས་པས། ཨིན་རུང་ང་བཅས་ར་གི་སེམས་བཟུམ་སྦེ་མེན། ང་བཅས་ཀྱི་སེམས་ཁ་ལུ་ང་བཅས་ར་གིས་མ་ཤེས་པ་ཅིན་ང་བཅས་ཀྱི་ཁ་ནང་ལས་ཐོན་མི་ཚུགས་པས་སྨོ་ལགས། ཨ་ནི་བཟུམ་སྦེ་ཏེ་ཁོང་ཡང་ཁོང་གིས་ཤེས་དགོ་པས། ཤེས་དགོ་ཟེར་སླབ་རུང་ར་གཙོ་བོ་ར་ཁོང་གི་ནང་ཁོངས་ནང་བཙུགས་དགོཔ་ཨིན་མས་པ་ཏེ་སྨོ་ལགས། ཏེ་ང་བཅས་རྫོང་ཁག་གི་ཐོག་ལུ་བརྡ་དོན་འདི་ཚུ་གནམ་མེད་ས་མེད་རོགས་ཕར་ཁོང་གི་ག་ཅི་ལོ་ཁོང་གི་ནང་ལུ་ང་བཅས་ཀྱིས་མ་བཙུགསཔ་ཨིནམ་འདི་ང་གིས་འབད་བ་ཅིན་ཏེ་ཐག་ཆོད་མ་པ་ལས་མ་བཙུགས་ག་ཟེར་བ་ཅིན་འདི་མེན་མས། དེ་འབདཝ་ད་ལངམ་སྦེ་མ་བཙུགསཔ་ཨིནམ་འདི་ཐག་ཆོད་སྦེ་མེན་ན་སྨོ་ལགས། ཚུར་ཅིག་སྦེ་བཞག་མས་སྨོ་ལགས། ལངམ་སྦེ་མེན་འདི་གིས་ཏེ་ཚུར་ལངམ་སྦེ་ཐོན་མ་ཚུགསཔ་དེ་ལས་བརྟེན་ཏེ་ཨིན་མས་ཟེར་མནོཝ་མས་ལགས། ཅོག་ར་གཅིག་སྦེ་ང་བཅས་ར་ཨ་ནི་ཨ་ལུ་ཚུ་གིས་འབད་བ་ཅིན་སློབ་ཕྲུག་ཨ་ལུ་ཚུ་གིས་འབད་བ་ཅིན་ཨ་ལུ་ཆུང་ཀུ་ཅིག་གིས་ཏེ་ད་རུང་ཨ་ནི་ཨིང་ལིཤ་སྐད་ཡིག་གཞན་མི་གི་ཐོག་ལུ་འབད་བ་ཅིན་ཏེ་ཨ་ནི་འགྲུལ་འཕྲིན་ནང་ཨིན་ཏེ་འབད་ས་ཅིག་རུང་ད་ཨའི་པེཌ་ནང་ལས་ཕར་འབད་རུང་ཨ་ནི་གློག་རིག་ད་ཀམ་པིའུ་ཊར་ནང་ལས་ཕར་འབད་དེ་འབད་ས་ཅིག་རུང་ཏེ་ལག་ལེན་འཐབ་མ་ཤེས་མི་མང་སློབ་རིམ་ཆུང་བ་ལས་ར་འགོ་བཟུང་ཨ་ལུ་ཚུ་གིས་ཏེ་ཡོདཔ་ཅིག་ཡོདཔ་ཅིག་ཧ་ལམ་ལག་ལེན་འཐབ་མ་ཤེས་མི་ག་ཡང་མིན་ནུག། ཐུགས་བདེན། རྫོང་ཁག་གི་ཐད་ཁར་ལྷོད་པ་ཅིན་ཏེ་སློབ་རིམ་12པ་རྫོགས་སྦེ་ཏེ་ང་བཅས་མཐོ་རིམ་སློབ་གྲྭ་ནང་ལུ་ལྷོད་མི་གི་སློབ་ཕྲུག་ཨ་ནི་ག་ཅི་ལོ་གཞུང་ལས་ཀྱི་སློབ་ཕྲུག་དྲག་ཤོས་ཨིན་མས། ད་སློབ་རིག་ག་ཅི་ལོ་སི་ཀོ་ལར་ཤིཔ་འདི་ག་ཅི་ལོ་ད། སློབ་གཉེར་གྲོགས་རམ། སློབ་གཉེར་གྲོགས་རམ། སློབ་གཉེར་གྲོགས་རམ་འདི་ཚུ་ཐོབ་སྟེ་འོང་མི་གི་སློབ་ཕྲུག་འདི་ཚུ་གིས་ཏེ་རྫོང་ཁག་གི་ཀ་ཁ་ག་ང་བཅས་ར་ཏེ་ཨེབ་ནི་གི་དོན་ལུ་གནམ་མེད་ས་མེད་ཀྱི་ཁ་བྱང་དོ་བཟུམ་སྦེ་ཚུད་ཡོདཔ་ཨ་ནི་བདེ་སྒྲོམ་ཟེར་སླབ་མས་སྨོ་ལགས། ཀི་བོཌ་འདི་གུ་ལུ་ཁ་བྱང་དོ་བཟུམ་སྦེ་ཨ་ནི་སྦེ་ཚུད་སྦེ་འབད་དགོ་པའི་གི་གནས་སྟངས་ཨ་ནི་བཟུམ་གུ་ལུ་འདུག། ཏེ་ཨ་ནི་ཚུ་ང་བལྟ་བ་ཅིན་ཏེ་མར་ལས་ར་མར་ར་ཏོ་ཁ་ལས་ར་ཏེ་ང་བཅས་ར་གི་ཨ་ལུ་ཚུ་རྫོང་ཁག་གི་ཏེ་ཤེས་ཡོན་རྐྱངམ་ཅིག་མེན་པར་ཞིན་ན་ཨ་ནི་བརྡ་དོན་འཕྲུལ་རིག་ཏེ་ཨ་ནི་མཛུབ་གནོན་རྐྱབ་ནི་གློག་རིག་མཛུབ་གནོན་རྐྱབ་ནི་དང་ཨ་ནི་བཟུམ་འདི་ཚུ་ཏེ་མར་ལས་ར་ཚུད་དགོཔ་མེན་ན་ཟེར་མནོཝ་མས་ལགས། ང་བལྟ་བ་ཅིན་འདི་ད་མར་སློབ་རིམ་ཆུང་བ་ནང་ཕར་བཞག་ཏེ་ཡར་ཡོདཔ་ཅིག་ཡར་སློབ་རིམ་ཆེ་བ་འདི་ཚུ་ནང་ལས་ཕར་ཡང་དེ་གི་ལག་ལེན་འཐབ་ནི་མེདཔ་ཨིན་ན་མ་ཤེས། ཏེ་ལགས་ཏེ་ཡོད་པ་ཅིན་འབད་མ་འབད་ཤུལ་ཟ་མ་ཟ་གདོང་ཟེར་སླབ་སྦེ་ཐོན་དགོ་པས་མེན་ན་ཏེ་སྨོ་ལགས། ཏེ་ཐོན་ནི་མིན་ནུག་ལགས། ང་དྲང་སྟེ་ར་ཞུ་ཡི། ཏེ་ཨ་ནི་སྦེ་འདུག། ཏེ་ད་ཨ་ནི་བཟུམ་འདི་ཚུ་ཏེ་ཡར་དྲག་གཏང་དགོཔ་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ལགས་ལགས། ད་མཐུན་རྐྱེན་ལེགས་ཤོམ་དགོཔ་གི་ནང་ལུ་ཏེ་གཅིག་འདི་རུང་རྫོང་ཁག་གི་གློག་རིག་གི་མཐུན་རྐྱེན་འདི་ཚུ་ལེགས་ཤོམ་དགོ་པའི་སྐོར་ལས། གཅིག་ཨ་ནི་ཞུ་བ་ལགས། ད་རུང་མཐུན་རྐྱེན་ཟེར་ཞུཝ་ད་ལུ་ད་རུང་གཞན་དང་གཞན་ད་དཔེ་འབད་བ་ཅིན་ཨ་ནི་ལྷག་ཆད་སྨོ་ཤིག་ལགས། ང་བཅས་ལྷག་ཆད་འདི་ཚུ་ལྷག་ནི་གི་ད་དཔེ་དེབ་དང་ཀི་དེབ་འདི་ཚུ་འབད་བ་ཅིན་དེ་སྒང་གི་ཧེ་མ་ལས་ཡོད་མི་ཚུ་བཟུམ་ཅིག་འབད་བ་ཅིན་གནས་ཚད་གནམ་མེད་ས་མེད་ཡར་ཨིན་མས་ལགས། ཏེ་གནས་ཚད་ཡར་ཨིནམ་གིས་མི་དོ། དེ་ཚུ་ནང་ཁོངས་ནང་གི་ཏེ་ད་ཚིག་འདི་ཚུ་བལྟ་བ་ཅིན་ཏེ་མིང་ཚིག་འདི་ཚུ་ཕྱེད་ཀ་ཅིག་ཆོས་སྐད་ཕྱེད་ཀ་ཅིག་རྫོང་ཁ། མང་ཤོས་ཅིག་ར་ཆོས་སྐད་འདུག་ལགས། ཏེ་ལ་ལུ་རྫོང་ཁ་ནང་ཨིན་ཟེར་སླབ་མི་འདི་ཚུ་མིང་ཚིག་ཏེ་ཕྱེད་ཀ་དེ་ཅིག་ག་ར་ཆོས་སྐད་ནང་སྦེ་ཨ་ནི་བཟུམ་སྦེ་འདུག། དེ་ལས་ད་ག་དེ་སྦེ་ཨིན་ཏེ་འབད་ས་ཅིག་རུང་ད་ཨིང་ལིཤ་ནང་བཟུམ་ཅིག་འབད་བ་ཅིན་གནས་རིམ་དང་འཁྲིལ་འཁྲིལ་བའི་གི་ཏེ་ལྷག་ཆད་འདི་ཚུ་ག་ར་འཁྲིལ་འཁྲིལ་སྦེ་འདུག་པ་སྨོ་ལགས། ད་ང་བཅས་རྫོང་ཁ་ནང་མ་པ་ཧེ་མ་དང་ཕྱད་དེ་ལེ་ཤ་དྲག་པས་ལགས། ད་འདི་ཏེ་ཨ་ནི་བཟུམ་རྒྱུད་སྙན་འདི་ཚུ་བཟོ། ཞབས་ཁྲ་འདི་ཚུ་བཟོ། ཨ་ནི་ནར་སི་རི་རའིམ་ཟེར་སླབ་ནི་འདུག་པ་སྨོ་ལགས། ཨ་ནི་བཟུམ་འདི་ཚུ་བཟོ་སྦེ་སྦེ་འདུག། ཨིན་རུང་བཟོ་ད་ཡི་ཟེརཝ་ཅིག་གིས་མི་བཏུབ་པས་ལགས། ཀི་ཏབ་སྦེ་བརྩམ་ད་ཡི་ཟེརཝ་ཅིག་གིས་མི་བཏུབ་པས། ཏེ་བརྩམ་མི་གི་ཏི་རུ་གི་དོན་ལུ་རྐྱངམ་ཅིག་བརྩམ་སྦེ་སྦེ་ཏེ་འབད་བ་གིས་མི་བཏུབ་པས། གཙོ་བོ་ར་ཕན་ཐོགས་ཡོདཔ་སྦེ་གནས་ཚད་དང་བསྟུན་སྦེ་ལག་ལེན་ལེགས་ཤོམ་སྦེ་འཐབ་བཏུབ་པས། ལག་ལེན་འཐབ་མི་ལུ་ཕན་ཐོགས་ཡོདཔ་སྦེ་ཨ་ནི་བཟུམ་སྦེ་བཟོ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ལགས། ཏེ་ཨ་ནི་འབད་ཟེར་བའི་གི་མིང་ཙམ་ཅིག་མེན་པར་འབད་ཞིནམ་ད་ལུ་དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ད་ཕན་ནུས་ཅིག་ག་དེ་སྦེ་ཡོད་ག་དེ་གུ་ཡང་ཏེ་ཐུགས་བསམ་བཞེས་ཏེ་གིས་སྦེ་འབད་ཞིནམ་ད་ལུ་ལཱ་འགོ་བརྩམ་མི་འདི་ཚུ་གིས་དེ་སྦེ་བརྩམ་གནངམ་ལུ་ཅིག་འབད་བ་ཅིན་ཏེ་བཀའ་དྲིན་ཆེ་ནི་མས་ཟེར། ལགས་སོ་ལགས། ད་གློག་རིག་གི་མཐུན་རྐྱེན་དེ་ལས་ཅིག་འདི་ད་འབྱུང་ཁུངས་དང་རིམ་ལུགས་འདི་ཚུ་གི་སྐོར་ལས་བཀོད་དེ་གིས་སྦེ་འདུག་ལགས། ཨ་ནི་ཅིག། ལགས་སོ། འབྱུང་ཁུངས་ཟེར་བ་ཅིན་ང་ད་ལྟོ་ཨ་ནི་ཞུ་མི་འདི་ར་ཨིན་ལགས། ད་འབྱུང་ཁུངས་ཟེར་བ་ཅིན་སོརསི་ཨིན་མས་སྨོ་ལགས། རེ་ཕ་རེནསི་སོརསི་ཨ་ནི་འདི་ཚུ་མནོ་བསམ་བཏངམ་ཐོབ་པས་མི་ཚུགས་པས། ཏེ་ཐོབ་མི་འདི་ཚུ་ཡང་ལ་ལུ་གནས་ཚད་དང་མཐུནམ་སྦེ་འདུག། ལ་ལུ་གནས་ཚད་དང་མ་མཐུནམ་སྦེ་ཨ་ནི་བཟུམ་སྦེ་ཨིན་མས་ཟེར། ཏེ་དེ་ལས་ད་རིམ་ལུགས་ཟེར་བ་ཅིན་ཏེ་དེ་ལས་ཨ་ནི་ཨེཔ་འདི་ཚུ་ཨིན་མས་སྨོ་ལགས། ཏེ་ཨ་ནི་འདི་ཚུ་ཡང་ད་AI ལོ་དེ་ལས་རྫོང་ཁ་གི་ཚིག་མཛོད་ལོ་ཨ་ནི་ཚུ་ཏེ་མེད་ག་ཟེར་བ་ཅིན་ཡོད། ཏེ་དེ་རུང་ཨིན་རུང་ཡང་ད་དེ་ཅིག་གིས་བཏུབ་པས་ག་ཟེར་བ་ཅིན་ཧེ་མ་འདི་བཏུབ་པས། ད་ལྟོ་འདི་དུས་ཚོད་དང་བསྟུན་པ་ཅིན་ད་གོམ་གདོང་ཁར་སྤོ་ནི་སྤོ་ཏེ་དུས་ཚོད་དང་འཁྲིལ་འཁྲིལ་ཅིག་གོམ་གདོང་ཁར་སྤོ་དགོཔ་ཁག་ཆེ་ཟེར། ལགས། ད་ཤེས་དགོ་པའི་གི་དོན་ཚན་ནང་ལས་དོ་རུང་མཇུག་ར་ཧ་ལུགས་གཉིས་དེ་ཅིག་ཡོད་ལགས། ཏེ་ད་ལྟོ་ད་གནས་ཚུལ་གྱི་བམ་ཅིག་རིན་ཆེ་ནུག། ཨ་ནི་འབད་ནི་འདི་གིས་གནས་ཚུལ་བམ་འདི་ལེན་ཞིནམ་ལས་ཏེ་འཕྲོ་མཐུད་དེ་སྦེ་ར་ཏེ་དོ་རུང་རྒྱང་བསྒྲགས་ཞུ་གེ་ཟེར། ལགས་སོ་ལགས། ད་མ་གནས་ཚུལ་བམ་གི་ཤུལ་ལས་ཏེ་འཕྲོ་མཐུད་དེ་སྦེ་ར་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁག་འདི་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་ད་ཉམས་མྱོང་ཅན་གྱི་སློབ་དཔོན་ཀུན་ལེགས་ཚེ་རིང་གི་ཁ་ཐུག་ལས་སྦེ་འབད་ཞིནམ་ད་ལུ་ཏེ་དེ་ནང་ལུ་འབད་ཐབས་ག་ཅི་ར་ཡོདཔ་ཨིན་ན་གི་སྐོར་ལས་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་འོང་། བཀའ་དྲིན་ཆེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་འདི་ང་བཅས་རའི་ཁྱིམ་དང་སློབ་གྲྭ་དེ་ལས་མི་ཚེ་འཚོ་སྐྱོང་གི་དོན་ལུ་ནུས་ཤུགས་བྱིནམ་ཨིན་རུང་འཛོལ་བ་ཆུང་ཀུ་ཅིག་གིས་གནོད་པ་སྦོམ་སྦེ་ར་འབྱུང་ནིའི་ཉེན་ཁ་ཡོདཔ་ཨིནམ་ལས་དྲན་ཤེས་བསྟེན་དགོཔ་ཨིན། རྡོ་ཡང་ན་བོལ་ཚུ་གློག་སྒྲོན་བཀག་ཆ་གུ་བཀོ་ནི་འདི་གནོད་པ་མེད་པའི་ལྟོ་བ་བཟུམ་ཅིག་མཐོང་རུང་དེ་གིས་བག་ཆགས་ཆགས་ཏེ་གློག་ཤུགས་མཐོ་བའི་གློག་རྒྱུན་འདི་ཀཝ་བརྒྱུད་དེ་འགྱོ་བའི་སྒང་ལས་སེམས་ཅན་དང་ཉེ་འདབས་ལུ་ཡོད་མི་ག་ར་ལུ་ཤི་རྐྱེན་བྱུང་ནིའི་ཉེན་ཁ་བཟོཝ་མ་ཚད་གློག་ཤུགས་ལུ་བར་ཆད་སྦོམ་རྐྱབ་སྟེ་རྒྱུ་དངོས་ཚུ་ཡང་གནོད་སྐྱོན་རྐྱབ་ཨིན། རྡོ་རྐྱངམ་ཅིག་མེན་པར་གློག་མེ་ཐབ་ཀྱི་ཉེ་འདབས་ལུ་ཤོག་བྱང་ཕུ་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། རྐྱེན་ཅིག་གིས་སྦེ་གློག་ཐག་གུ་རེག་པ་ཅིན་ཐབ་བཟུང་མི་འདི་གློག་མེ་ལུ་བརྟེན་ཏེ་ཤི་རྐྱེན་བྱུང་ནིའི་ཉེན་ཁ་ཡོད། གློག་མེ་དང་འབྲེལ་བའི་དཀའ་ངལ་ཐོན་ཚེ་ཁྱོད་ར་གིས་སེལ་ནི་དཔའ་བཅམ་པ་ཅིན་འདི་ཧེང་སྐལ་ར་ཉེན་ཁ་ཆེ། ཤིང་གི་ཞལ་ལག་ལ་སོགས་པ་ཚུ་ལག་ལེན་འཐབ་སྟེ་གློག་ཐག་ཡང་ན་གློག་རྒྱུན་བཀག་ཆས་ཚུ་ལུ་དོ་ནི་འདི་ཚེ་སྲོག་ལུ་ཉེན་ཁ་ཡོདཔ་ཨིན། དེ་ཡང་གློག་མེ་འདི་ཤིང་གི་ཞལ་ལག་ལ་སོགས་པ་ཚུ་བརྒྱུད་དེ་སྐར་ཆ་གཅིག་གི་ནང་འཁོད་ལུ་ཁྱོད་ཀྱི་གཟུགས་ཁར་ལྷོདཔ་ཨིན། མི་ལ་ལུ་ཅིག་གིས་གློག་མེ་གི་བཟོ་བཀོད་འདི་ཚུ་གུ་ཡང་འཛེག་ནི་གི་དཔའ་བཅམ་དོ་ཡོདཔ་ཨིན། གློག་མེ་འདི་གི་བཟོ་བཀོད་གང་རུང་ཅིག་ལུ་འཛེག་ནི་འདི་ཉེན་སྲུང་མེད། དེ་ཡང་བཟོ་བཀོད་འདི་ཚུ་གིས་གློག་རྒྱུན་ཤུགས་ཚད་སྟོང་ཕྲག་ལས་བཅད་དེ་འབག་སྟེ་ཡོདཔ་ཨིན། དེ་ལས་ཀཝ་ཚུ་བརྟན་ཏོག་ཏོ་སྦེ་བཞག་མི་གཟུངས་ཐག་ཚུ་ཡང་རྩེདམོ་རྩེ་ནི་གི་རྩེད་ཆས་མེན། ཀཝ་ཡར་ལོང་སྟེ་བཞག་ནིའི་དོན་ལུ་གཟུངས་ཐག་ཚུ་ཁག་ཆེ་ཤོས་ཅིག་ཨིན། དེ་ལུ་གནོད་སྐྱོན་རྐྱབ་ནི་ཡང་ན་ལྷོད་ལྷོད་བཟོ་མི་དེ་གིས་རིམ་ལུགས་ཆ་མཉམ་ར་མེདཔ་བཏང་ནི་དང་གློག་མེ་རྒྱུན་ལམ་ལུ་ཡང་གནོད་འོང་། ང་བཅས་རའི་སེམས་ཅན་ཚུ་ཡང་ང་བཅས་ཀྱིས་ཉེན་སྲུང་མ་འབད་བ་ཅིན་ཉེན་ཁ་ཡོད། སྒོ་ནོར་སེམས་ཅན་ཚུ་གློག་མེའི་ཀཝ་ཡང་ན་གློག་མེ་འཕྲུལ་ཁང་ཚུ་ནང་བཏགས་བཞག་ནི་འདི་ཉེན་ཁ་ཅན་ཅིག་ཨིན། གནོད་སྐྱོན་བྱུང་བའི་གློག་ཐག་ཅིག་གིས་གནོད་པ་མེད་པའི་ཀཝ་གནོད་སྐྱོན་བྱུང་སྟེ་ཤི་རྐྱེན་གྱི་ཧིང་ལུ་འགྱུར་ཚུགས། དེ་འབདཝ་ད་དེ་བཟུམ་སྦེ་འབྱུང་དགོཔ་མེད། གློག་མེའི་མཐུན་རྐྱེན་ཚུ་གི་ཉེ་འདབས་ལུ་མ་སྡོད་པར་ཉེན་ཁའི་བརྡ་མཚོན་ཚུ་དམ་དམ་སྦེ་ར་བརྗེད་སོང་འབད་དགོ། ང་བཅས་ག་ར་གིས་ང་བཅས་རའི་འགན་ཁུར་འབག་ཐོག་རང་སོའི་ཨ་ལུ་ཚུ་ལུ་གློག་མེ་ཐབ་ཀྱི་ཉེ་འདབས་ལུ་རྩེདམོ་རྩེ་མ་ཆོག་པའི་བསླབ་བྱ་བྱིན་དགོ། གློག་ཐག་གང་རུང་ཅིག་ལུ་གློག་རྒྱུན་བཀག་ཆས་འབད་དེ་ཡོད་རུང་ནམ་ར་འབད་རུང་དོ་ནི་མི་འོང་། དུས་ཨ་རྟག་ར་གློག་ཐག་ཚུ་གློག་རྒྱུན་ཡོདཔ་སྦེ་མནོ་བསམ་བཏང་དགོ། གལ་སྲིད་ཁྱོད་ཀྱིས་གློག་མེ་ཐབ་ཡང་ན་ཀཝ་ཚུ་གྱེས་འགྱོ་ཡོདཔ་མཐོང་པ་ཅིན་ཉུང་མཐའ་མི་ཊར་10གྱི་ས་ཁར་སྡོད་ཞིནམ་ལས་འབྲུག་གློག་མེ་ལས་འཛིན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་ལུ་སྙན་ཞུ་འབད་གནང་། ཡང་ན་ཉེ་འདབས་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་ལས་གཡོགཔ་ཚུ་ལུ་སྙན་ཞུ་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱེལ་འདྲེན་ལས་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འགྲུལ་སྐྱེལ་ཉེན་སྲུང་ལས་འཛིན་ཚུ་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ས་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ས་ཨིན་མས། ཁ་གསལ་གྱི་དོན་ལུ་1762°4དང་1798°812དང་17791786་དེ་ལས་1791°55°ནང་ལུ་འབྲེལ་བ་འཐབ་གནང་ས་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ས་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ས་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་རྒྱུན་འགྲུལ་འཐབ་མི་བཅུག་ས་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ས་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ས་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ས་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ས་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ས་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་17908817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662027དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ས་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ས་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ས་ཨིན་མས། གནས་ཆེན་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་སྒོམ་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་གཅོད་པའི་གསུང་ཆོག་འདི་རང་ཟླ་7པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་གྲོལ་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17120077དང་17432473གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་ recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་ https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ནི་གཙོ་དོན། སའུཐ་ཨ་ཕི་རི་ཀ་གི་ལྟ་བཤལ་ལས་སྡེ་གིས་སྙན་ཞུ་ཅིག་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཨ་རུ་འུར་དང་སྐད་མེད་པའི་གི་རྒྱལ་ཁབ་སྐྱིད་ཏོང་ཏོ་ཅིག་ཨིན་པའི་གི་གནས་རིམ་དྲག་ཤོས་ནང་ལུ་ཚུད་ནུག། འབྲུག་ལས་སྐྱེས་ལོ་17་ལང་མི་སློབ་ཕྲུག་བུམོ་ཅིག་གིས་རྒྱལ་སྤྱིའི་སྡེ་ཚན་ཅིག་དང་གནམ་སྟོང་གི་འཕྲུལ་རིག་ནང་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་སྦེ་འདུག། གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། འཕྲལ་ཁམས་ཅིག་ཁར་ལུ་སའུཐ་ཨ་ཕི་རི་ཀ་ལས་Go to Africa་ཟེར་མི་གི་ལྟ་བཤལ་ལས་སྡེ་ཅིག་གི་སྙན་ཞུ་ནང་ལུ་ཏེ་འཛམ་གླིང་ནང་ལུ་འབྲུག་རྒྱལ་ཁབ་འདི་ཨ་རུ་དང་སྐད་མེད་པའི་གི་ཏེ་སྐྱིད་ཏོང་ཏོ་ཅིག་ཨིན་མི་གི་གནས་རིམ་དྲག་ཤོས་ནང་ལུ་ཚུད་ནུག། སྙན་ཞུ་འདི་ཡང་འཛམ་གླིང་ནང་གི་གནས་སྡུད་དང་ཞིབ་འཇུག་ཏེ་དེ་ལས་གཞུང་གི་སྙན་ཞུ་ཚུ་ལག་ལེན་འཐབ་སྟེ་སྦེ་བཟོ་ཡོདཔ་ཨིན་མས། འཛམ་གླིང་ནང་རྒྱལ་ཁབ་བཙག་ཏོག་ཏོ་སྦེ་ཡོད་མི་འདི་བརྩི་མཐོང་ཆེ་དྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ཨ་རུ་ཨུར་དང་སྐད་མེད་པའི་སྙན་ཞུ་ཅིག་བཏོན་མི་འདི་ནང་འབྲུག་རྒྱལ་ཁབ་འདི་གནས་རིམ་དྲག་ཤོས་ཅིག་སྦེ་ཚུད་ནུག། དེ་ཡང་མི་རློབས་དང་ལྟ་བཤལཔ་གི་གྱངས་ཁ་གྲོང་གསེབ་དང་ཉམས་སྲུང་འབད་ཡོད་པའི་ས་ཆ་དེ་ལས་སྣུམ་འཁོར་དང་གནམ་གྲུ་ཐང་དེ་བཟུམ་སྦེ་རེལ་གྱི་ལམ་ཚུ་བརྩིས་ཏེ་བརྡ་མཚོན་བདུན་ལག་ལེན་འཐབ་སྟེ་མཐའ་འཁོར་ལྟ་ཞིབ་ཀྱི་གནས་རིམ་ནང་འབྲུག་རྒྱལ་ཁབ་ཀྱིས་སྐུག་བརྒྱ་ཆ་ལས་89.44ཐོབ་ནུག། Go to Africa་ཟེར་མི་ལྟ་བཤལ་ལས་སྡེ་དང་འཁྲིལ་བ་ཅིན་འབྲུག་ལུ་ནགས་ཚལ་དང་གངས་རི་རྒྱ་ཆེཝ་སྦེ་ཡོད་མི་དང་ས་ཁ་མཐོ་སའི་ས་གོ་ཚུ་མི་རློབས་ཉུང་སུ་སྦེ་ཡོད་མི་ལུ་བརྟེན་སྐུག་ལེགས་ཤོམ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སྐུག་གི་ཚད་གཞི་ནང་ལུ་འབྲུག་རྒྱལ་ཁབ་ནང་ཉམས་སྲུང་གི་ས་ཁོངས་སྦོམ་སྦེ་ཡོད་མི་ཚུ་ཡང་བལྟ་ཡོདཔ་ཨིན་མས། ཏེ་བརྟག་ཞིབ་འབད་བའི་སྐབས་འབྲུག་ལུ་ལྟ་བཤལཔ་གི་གྱངས་ཁ་ཚད་འཛིན་འབད་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་དང་ལྟ་བཤལཔ་ཚུ་གི་ཆོག་ཐམ་ཡོད་པའི་ས་གནས་ཀྱི་ལྟ་བཤལ་ལས་སྡེ་ལག་ལེན་འཐབ་དགོ་པའི་དགོས་མཁོ་ཚུ་ལུ་ཡང་གཙོ་རིམ་བཟུང་ནུག། གནས་རིམ་དྲག་ཤོས་འབྲུག་གི་ཤུལ་ལས་ར་ན་མི་བི་ཡ་བོ་ཚུ་ཝ་ན་ཛམ་བི་ཡ་ག་བོན་ཝེ་ནེ་ཟུ་ཨེ་ལ་ཅཱཌ་སེན་ཊྲལ་ཨེ་ཕི་རི་ཀན་རི་པབ་ལིཀ་མོང་གོ་ལི་ཡ་དང་བོ་ལི་ཝི་ཡ་ཚུ་ཚུད་ཡོདཔ་ཨིན་མས། དེ་ལས་སྐུག་དམའ་ཤོས་ར་སིང་ག་པོར་རྒྱལ་ཁབ་ཀྱིས་བརྒྱ་ཆ་6་ཐོབ་མི་འདི་ཨིནམ་ད་མཱལ་དིབསི་དང་བར་བེ་ཌོསི་དེ་ལས་ཀ་ཊར་དང་ལེ་བྷ་ནོན་རྒྱལ་ཁབ་ཚུ་ཚུད་ནུག། དེ་འབདཝ་ལས་ལྟ་བཤལ་ལུ་འོང་མི་ཚུ་གིས་ཨ་རུ་ཨུར་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་རྒྱལ་ཁབ་བཙག་ཏོག་ཏོ་ཡོད་མི་ཚུ་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཨ་རུ་ཨུར་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་གཉིད་ལོག་ནི་དང་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་ནུབ་ཕྱོགས་ཡུ་རོབ་རྒྱལ་ཁབ་ཚུ་ནང་ལུ་སྣུམ་འཁོར་དང་འབྲེལ་བའི་ཨ་རུ་ཨུར་ལུ་བརྟེན་ལོ་ལྟར་བཞིན་དུ་མི་ས་ཡ་གཅིག་དེ་ཅིག་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། ད་རུང་འཛམ་གླིང་གསོ་བའི་ཚོགས་པ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཆེ་ཤོས་བཙོག་རླུང་གི་ཤུལ་ལས་ར་ཨ་རུ་ཨུར་དང་སྐད་འདྲཝ་མ་འདྲཝ་ཚུ་གིས་ཉམས་ཚད་ཁག་ཁ་སྦེ་ཡོད་མི་འདི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལས་སྐྱེས་ལོ་17་ལང་མི་སློབ་ཕྲུག་བུམོ་ཅིག་གིས་རྒྱལ་སྤྱི་གི་སྡེ་ཚན་ཅིག་དང་གནམ་སྟོང་གི་འཕྲུལ་རིག་ནང་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་སྦེ་འདུག། དེ་ཡང་ཏེ་པདྨ་དགའ་ཚལ་ཡུལ་ཅན་སློབ་གྲྭ་ལྟེ་བའི་གི་ནང་ལུ་སློབ་རིམ་11་པའི་སློབ་ཕྲུག་འཆི་མེད་ཆོས་ཀྱི་དབྱངས་འཛོམས་ཀྱིས་རྒྱ་གར་ལུ་སྦེ་ཏེ་གནམ་མཁའ་གི་ཟླཝ་ནང་ལུ་འཕྲུལ་ཁང་བཏང་ནི་གི་དོན་ལུ་ལས་རིམ་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་ནི་ཨིན་མས། ལས་རིམ་འདི་ནང་ལུ་ལཱ་འབད་མི་ག་ར་ཨམ་སྲུ་ཚུ་འོང་ནི་ཨིནམ་ད་ཁོང་ཆ་ཁྱབ་ཀྱིས་སྤྱི་ཟླ་10་པའི་གི་ནང་འཁོད་ལུ་ཟླཝ་ནང་ལུ་འཕྲུལ་ཁང་གཉིས་བཏང་ཚུགས་པའི་གི་ལཱ་འབད་ནི་ཨིན་མས། སློབ་ཕྲུག་མང་ཤོས་ཅིག་གིས་ར་ད་རེས་གནམ་སྟོང་གི་འཕྲུལ་རིག་གི་སྐོར་ལས་སློབ་ཁང་ནང་ལྷབ་སྦྱང་འབད་དོ་ཡོདཔ་ཨིན་མས། ཨིན་རུང་འཆི་མེད་ཆོས་ཀྱི་དབྱངས་འཛོམས་བཟུམ་ཅིག་འབད་བ་ཅིན་སློབ་ཁང་ནང་ལྷབ་མི་ཡོན་ཏན་འདི་རྐྱངམ་ཅིག་མེན་པར་ད་རེས་ལག་ལེན་དངོས་བསྟར་གྱི་སྦྱོང་བརྡར་ཐོབ་ཚུགས་ནི་ཨིན་མས། ཏེ་མོ་གིས་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ལས་འགོ་དཔོན་ཅིག་དང་རྒྱ་གར་ནིའུ་ལྡི་ལི་ལུ་སོང་ཡོདཔ་ཨིན་མས། མོ་གིས་ད་རེས་ཀྱི་ལས་རིམ་ནང་ཉིནམ་བརྒྱད་ཀྱི་རིང་འཕྲུལ་ཁང་དང་འབྲེལ་བའི་ཡོན་ཏན་ཚུ་ལྷབ་ནི་ཨིན་མས། ལྡི་ལི་ལུ་ལྷོད་སྦེ་སློབ་དཔོན་ཚུ་གི་སློབ་ཁང་ཏེ་མི་གི་དཔེ་ཆ་འདི་ཚུ་སྨོ་ལགས་དངོས་སུ་སྦེ་ལག་རིག་དང་འཕྲུལ་རིག་གི་ཤེས་ཡོན་འདི་ཚུ་དངོས་སུ་སྦེ་ལག་ལེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་མ་ཚད་རྒྱལ་ཁབ་གཞན་མི་གི་སློབ་ཕྲུག་ཚུ་དང་གཅིག་ཁར་ཆ་རོགས་བཟོ་སྟེ་ཏེ་ངོ་ཤེས་འདྲིས་ཤེས་ལེགས་ཤོམ་སྦེ་བཟོ་སྦེ་མཐུན་ལམ་ལེགས་ཤོམ་སྦེ་བཟོ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། འཆི་མེད་ཀྱིས་གོ་སྐབས་འདི་མ་ཐོབ་པའི་ཧེ་མ་ལས་ར་སློབ་གྲྭ་ནང་ལུ་ཚན་རིག་དང་འཕྲུལ་རིག་དང་འབྲེལ་བའི་ལཱ་དང་ལས་རིམ་ལེ་ཤ་ཅིག་ནང་ར་གྲལ་ཁར་གཏོགས་ནུག། ཏེ་མོ་གིས་ཉིནམ་བརྒྱད་ཀྱི་རིང་རྒྱ་གར་ལུ་འཕྲུལ་ཁང་དང་འབྲེལ་བའི་ཡོན་ཏན་ཚུ་ལྷབ་སྦྱང་འབད་ནི་ཨིན་མས། ང་ ར་དང་འདྲ་བའི་གི་ཆ་རོགས་འདི་ཚུ་ལུ་ག་ཅི་སླབ་ནི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཡང་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་གསུངས་མི་སྨོ་ལགས། ཏེ་དེ་བཟུམ་སྦེ་རང་གི་སྤྲོ་བ་ཡོད་མི་གི་ལཱ་འདི་རྒྱབ་སྐྱོར་རྐྱབ་སྟེ་མ་བཞག་པར་ལུ་བརྩོན་ཤུགས་བསྐྱེད་དེ་གིས་ཏེ་གདོང་ཁར་འཐོན་ཏེ་ལཱ་འབད་བ་ཅིན་འབད་མ་ཚུགསཔ་མིན་འདུག་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་དེ་ནང་རྒྱལ་ཁབ་108ལས་སློབ་ཕྲུག་ཨམ་སྲུ་12000དེ་ཅིག་ལུ་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནིའི་གོ་སྐབས་བྱིནམ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ཕྱི་མི་གིས་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་དེ་གིས་མ་འོངས་པའི་ནང་འབྲུག་པའི་སློབ་ཕྲུག་ཚུ་གིས་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནི་ནང་སེམས་ཤུགས་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཏེ་རོང་ཆུ་ཐང་སྤྱི་འོག་ནང་ལུ་ཧེ་མ་འབད་བ་ཅིན་གནམ་བྱཱར་ཨ་རྟག་ར་འགོ་ལངས་ཏེ་ཏེ་རོང་ཆུ་འདི་བྲེག་པའི་གི་སྐབས་ལུ་གཡུས་ཁ་གི་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཁྲོམ་ཁ་དང་སྨན་ཁང་ནང་ལུ་འགྱོ་ནི་དང་ནཱ་ལུ་ཏེ་ལཱ་ཁག་བཏང་དོ་ཡོདཔ་མ་ཚད་ཨ་ལུ་ཚུ་ཡང་སློབ་གྲྭ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་བརྟེན་སྟབས་མ་བདེཝ་འདི་ཚུ་སེལ་ཚུགས་ཏེ་འབད་འདུག། གནམ་བྱཱར་ཨ་རྟག་ར་གླང་ཆེན་ཕུག་རྒེད་འོག་གི་རོང་ཆུ་ཐང་སྤྱི་འོག་ནང་ཡོད་པའི་རོང་ཆུ་འདི་བྲེག་དོ་ཡོདཔ་ལས་མི་སེར་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་ཏེ་སྡོད་ནུག། ཏེ་རོང་ཆུ་འདི་བདའ་སྟེ་ཁྱིམ་གུང་པ་23དེ་ཅིག་ཡོདཔ་ད་རོང་ཆུ་འདི་བྲེག་པའི་སྒང་ལས་གཡུས་ཁའི་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། पहिला त पुरा बिजोग खोला बढ्थ्यो। གློ་བུར་གནས་སྟངས་ཀྱི་སྐབས་ལུ་རོང་ཆུ་འདི་བརྒལ་འགྱོ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་རོང་ཆུ་འདི་ལོག་སྟེ་ཆུང་ཀུ་མ་འགྱོ་ཚུན་སྒུག་སྡོད་དགོ། खोला बढ्यो भने टेन्सन छैन। बर्खामा त हामी बिमारीहरू पनि लानु सक्दैन थियो। ཟམ་འདི་རྐྱབ་ཚར་ཏེ་ཡོདཔ་ལས་ང་བཅས་ཚུ་སེམས་དགའ་སྟེ་ཡོད། ད་ལས་ཕར་གློ་བུར་གནས་སྟངས་ཀྱི་སྐབས་ལུ་ད་ཁྲོམ་ཁ་ལས་ཕར་འགྱོ་དགོ་རུང་སྟབས་མ་བདེཝ་མེད་པར་རྒྱུན་འགྲུལ་འཐབ་ཚུགས་ནི་མས། जानु आउनु केही रोकहोक छैन, दुख बिमार हुँदा पनि। ཨིན་རུང་ད་རེས་དམ་དྲག་ལས་འགུལ་གྱིས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་ད་ལས་ཕར་སྟབས་མ་བདེཝ་ཚུ་སེལ་ཚུགས་ནི་ཨིན་མས། पानी कन्टिन्यू पऱ्यो भने त जानै हुँदैन। ཆརཔ་མ་ཆད་པར་ར་རྐྱབ་པའི་སྒང་ལས་ང་བཅས་ཚུ་ག་ཏེ་ཡང་འགྱོ་ས་མེད་པར་ལུསཔ་མས། དེ་ཡང་ཆརཔ་འདི་རོང་ཆུ་འདི་བྲེག་སྟེ་ཡོདཔ་ལས་གཞན་མི་རྒེད་འོག་ག་ཏེ་ཡང་འགྱོ་མི་ཚུགས་པས། एकदम राम्रो भएको छ अहिले चाहिँ। त्यो प्लानहरू अब चाहिँ धेरै दोमा। སྣུམ་འཁོར་ལམ་ཅིག་ཧེ་མ་ལས་ཡོད་པའི་ཁར་ད་རེས་ཟམ་ཅིག་ཡང་རྐྱབ་སྟེ་ཡོདཔ་ལས་ད་ལས་ཕར་རྡོག་མ་གི་ལཱ་ལུ་ཤུགས་བཏོན་ཏེ་ཚོང་འབྲེལ་འཐབ་ཚུགས་ནི་མས། དེ་དང་གཅིག་ཁར་ཨོམ་དང་དར་སིལ་ཚུ་ཡང་བཙོང་ནི་ལུ་ཕན་ཐོགས་ནི་མས། यस्तोहरू खुसी मन लागिराखेको छ। ཟམ་འདི་རྐྱབ་ནིའི་དོན་ལུ་དམ་དྲག་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་52དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ་ལགས། སའུཐ་ཨ་ཕི་རི་ཀ་གི་ལྟ་བཤལ་ལས་སྡེ་གི་སྙན་ཞུ་ཅིག་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཧ་རུ་དང་སྐད་མེད་པའི་གི་རྒྱལ་ཁབ་སྐྱིད་ཏོང་ཏོ་ཅིག་ཨིན་པའི་གི་གནས་རིམ་དྲག་ཤོས་ནང་ལུ་ཚུད་ནུག། འབྲུག་ལས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་གིས་རྒྱལ་སྤྱི་གི་སྡེ་ཚན་ཅིག་དང་གནམ་སྟོང་གི་འཕྲུལ་རིག་ནང་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་འབད་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དེ་བཟུམ་སྦེ་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཀླུ་བསང་བཏང་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྨན་འཇོག་ནི་དང་བསྟེན་གནས་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁྱིམ་གསརཔ་ནང་ལུ་འཛུལ་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། གནས་ཆེན་དགོངས་ཕུག་སྐོར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་ཀླུ་ཞིམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17100777དང་17432477གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁྱེར་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲིན་གྱི་ལས་རིམ་གཟིགས་མི་འདི་ཚུ་ལུ་ཏེ་དོ་རུང་ལོག་སྟེ་ར་ཚར་ཅིག་ཏེ་ད་མཐའ་འཁོར་དང་དེ་ལས་ལམ་སྲོལ་གྱི་ཏེ་ལས་རིམ་དོན་ཚན་གཉིས་འགོ་བཙུགས་བཟུང་སྟེ་གིས་སྦེ་ཏེ་རྒྱང་བསྒྲགས་ཞུ་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ལོག་སྟེ་ར་ཚར་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ཅི་ཏེ་ད་གནས་ཚུལ་གྱི་བམ་གི་ཧེ་མ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ཞུ་མ་དགོ་པས། ཨིན་རུང་ད་ལྟོ་ལས་རིམ་གསརཔ་སྦེ་ཏེ་ད་གཟིགས་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ལུ་ད་རིས་ཀྱི་དོན་ཚན་གྱི་ངོ་སྤྲོད་ཅིག་ལོག་སྟེ་གིས་སྦེ་ར་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ང་རའི་གི་རྒྱང་བསྒྲགས་ཁང་ནང་ལུ་སྐུ་མགྲོན་འདི་བཟུམ་ཅིག་འབད་བ་ཅིན་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ཏེ་ད་ལེགས་སྦྱར་བ་སློབ་དཔོན་ཀུན་ལེགས་ཚེ་རིང་ཞུ་སྟེ་གིས་སྦེ་ཡོད། སློབ་དཔོན་ད་ང་རའི་གི་ཁ་ཐུག་ལས་སྦེ་འབད་ཞིནམ་ད་ང་བཅས་ར་གི་རྒྱལ་ཡོངས་ཀྱི་རྫོང་ཁ་འདི་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཐབས་ཤེས་དང་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་ད་ནཱ་ལས་མར་གོ་བརྡ་སྤེལ་བའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན་ལགས། སློབ་དཔོན་གྱི་ཁ་ཐུག་ལས་ཏེ་རུང་ཐབས་ཤེས་དང་ཐབས་ལམ་དོན་ཚན་ལྔ་གི་ཐོག་ལུ་སྦེ་བཀོད་དེ་གིས་སྦེ་འདུག་ལགས། ཨ་ནི་འབདཝ་ད་ལུ་ཏེ་ད་བཞི་འདི་རྫོགས་ཅི། ཏེ་ད་ལྔ་པམ་འདི་ཨིན་པས། ཏེ་ལྔ་པམ་འདི་ནང་ལུ་འབད་བ་ཅིན་ཏེ་གཞན་ཡང་ཟེར་བའི་ཤོང་ཏེ་རུང་དེ་ནང་ལས་མར་སློབ་དཔོན་གྱི་ཁ་ཐུག་ལས་དང་པ་ར་ཏེ་ད་རྩ་ཁྲིམས་བཅའ་ཁྲིམས་དེ་ལས་སྲིད་བྱུས་ལ་སོགས་པའི་གི་ཡིག་ཆ་ཚུ་དང་པ་ར་ཏེ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་ནང་ལུ་བཏོན་དགོ་པས་ལགས། ད་ལྟོ་གི་འབད་ཐངས་འདི་བཟུམ་ཅིག་འབད་བ་ཅིན་འགྲོ་ལུགས་འདི་བཟུམ་ཅིག་འབད་བ་ཅིན་ཨིང་སྐད་ནང་ལུ་བཏོན་ཏེ་གིས་སྦེ་འདུག། ཏེ་དེ་བསྒྱུར་བཅོས་རྐྱབ་དགོཔ་སྦེ་ཨིན་པས། ཏེ་དེ་ད་བསྒྱུར་བཅོས་རྐྱབ་སྟེ་གིས་སྦེ་ཏེ་ད་འབད་དགོ་པའི་གི་གནད་ཁུངས་ཅིག་ག་ཅི་ཨིན་ན། ད་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ཐོགས་ག་དེ་སྦེ་ར་ཡོདཔ་ཨིན་ན་ཟེར། ལགས། ད་མ་པ་ནི་དོན་ཚན་ཁག་ལྔ་འབདཝ་ད་ལུ་ད་ལྟོ་དོན་ཚན་ཁག་བཞི་འདི་ག་ར་ང་བཅས་ཏེ་སློབ་གྲྭ་དང་སློབ་སྟོན་དང་འབྲེལ་བ་ཡོད་པའི་སྐོར་ལས་སྦེ་ང་གིས་ཨ་ནི་སྦེ་ཞུ་ཡི་ལགས། ལགས། ཏེ་ད་ལྟོ་མཇུག་གི་འདི་ད་གཞན་ཡང་ཟེར། ལགས། འབད་བ་ཅིན་ཏེ་དེ་ལས་གཞན་ཡང་མཆོད་པའི་ཚོགས་རོལ་མོ་དབྱངས་སྙན་ཡོངས་ལྡན་ཟེར། མཆོད་པའི་ལེའུ་ནང་ལས་དེ་སྦེ་གསུངས་ཏེ་ཡོདཔ་སྨོ་ལགས། ཨ་ནི་བཟུམ་སྦེ་ར་ཏེ་ད་ད་ཅི་གི་ནང་མ་ཚུད་མི་དེ་ལས་གཞན་ཡང་ཟེར་བ་ཅིན་ཏེ་ད་སློབ་གྲྭ་ལས་ཕར་ཕྱི་ཚུད་པའི་གི་ང་བཅས་ཀྱི་སྤྱིར་བཏང་གི་ལག་ལེན་འཐབ་ས་ལས་ཕར་གྱི་ལོ་རྒྱུས་མས། ཨ་ནི་འབདཝ་ད་ལུ་ཁག་ཆེ་ཤོས་ཆེ་ཤོས་ཏེ་ང་བཅས་འབྲུག་རྒྱལ་ཁབ་ནང་གི་ཏེ་ཁྲིམས་ཀྱི་གཞི་བཞག་ས་གི་གཙོ་བོ་འདི་ཏེ་འབྲུག་གི་རྩ་ཁྲིམས་ཆེན་མོ་འདི་ཨིན་མས་སྨོ་ལགས། དེ་ར་འདི་ཏེ་ང་བཅས་ར་གི་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་གི་སྐུ་དང་གྲིབ་མ་ལས་ཏེ་དེ་སྒང་ལས་ར་ཏེ་རྩ་ཁྲིམས་འདི་རུ་བརྩམས་གནང་མི་སྒང་ལས་ར་དང་པ་ར་ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་རྫོང་ཁ་གི་ཐོག་ལུ་ར་བརྩམས་སྦེ་སྦེ་ཏེ་ཨིང་སྐད་འདི་ལོག་སྟེ་སྐད་སྒྱུར་འབདཝ་ཨིན་པས། ལགས། ཏེ་མ་པ་དཔེ་འདི་ཏེ་ང་བཅས་ར་གི་ཏེ་ད་ཆོས་ཀྱི་རྒྱལཔོ་རིན་པོ་ཆེ་གིས་ཏེ་དཔེ་མ་བཏུབ་བཏུབ་སྦེ་ཧེ་མ་ལས་བཏོན་བཞག་ནུག། ཨིན་རུང་ང་བཅས་ར་གིས་ཏེ་ཤུལ་ཤུལ་ད་ཏེ་འབད་མ་ཚུགསཔ་བཟུམ་ཅིག་སྦེ་ཚོར་ཡི་ལགས། ད་ད་རེས་ནངས་པ་ཏེ་ཡིག་ཚང་ནང་ལས་ཕར་གྱི་ཏེ་ད་ཡིག་ཆ་ཏེ་ད་ག་ཅི་ལོ་བཅའ་ཁྲིམས་ལོ་སྲིད་བྱུས་ལོ་ཟེར་མི་འདི་ཚུ་ག་ཅི་ར་བཟོ་སྟེ་འབད་ས་ཅི་རུང་དང་པ་དང་པ་ར་ཡིག་ཆ་ཆུང་ཀུ་ཅིག་ལས་མ་བཟོ་སྟེ་འབད་ས་ཅི་རུང་དང་པ་དང་པ་ར་ཏེ་ཨིང་ལིཤ་ནང་ར་ཨིན་མས་ལགས། ཏེ་ཨིང་ལིཤ་ནང་བཟོ་མི་འདི་ག་དེ་སྦེ་ཨིན་ན་མ་ཤེས་ལགས། ཏེ་ང་བལྟ་བ་ཅིན་ཡང་བཟོཝ་ཟེར་མེན་མ་ཤེས་ན། ཨིང་ལིཤ་ནང་རོགས་ཧེ་མ་ལས་གཞན་མི་གིས་ལག་ལེན་འཐབ་འཐབ་ལེ་ཤ་ཡོད་ནི་དེ་གིས་རོགས་ཀྱིས་ཐུ་ཐུ་ནང་བཙུགས་དོ་ཡོདཔ་ཨིན་ན་ཡང་མ་ཤེས་ལགས། ལཱ་གཞན་མི་ཁྱེད་ཀྱིས་བལྟ་སྦེ་སྦེ། དོགས་པ་ད་མ་ཆགས་རང་ཆགས་ཨིན་པས་ ཨིན་པས་སྨོ་ལགས། ཏེ་ཨ་ནི་བཟུམ་འབད་དོ་མེད་ཡོདཔ་མེན་ན་ཟེར་མནོཝ་མས། ཏེ་དེ་མེནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་དང་པ་ར་ང་བཅས་ར་གི་རྩ་ཁྲིམས་ཆེན་མོ་འདི་བཟུམ་སྦེ་ར་དང་པ་ང་བཅས་ར་གི་ཏེ་རྫོང་ཁ་གི་སྐད་ཡིག་འདི་ནང་ལུ་བཟོ། ཏེ་དེ་ལས་སྦེ་ཏེ་ཨིང་སྐད་ནང་ལུ་སྐད་སྒྱུར་འབད་འབད་འབད་བ་ཅིན་ཏེ་ལེགས་ཤོམ་འོང་ནི་བཟུམ་སྦེ་ཚོརཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་དེ་ནང་ལུ་ཁེ་ཕན་འདི་ག་ཅི་འདུག་ཟེར་བ་ཅིན་ང་གིས་ནཱ་ཏེ་ར་བལྟ་ཡི་ལགས། ཏེ་ཚ་ཁ་འདི་འབད་ས་ག་ནི་ཡང་མ་ཚུད་པས། ཏེ་འབད་ནི་འདི་ང་ག་ནི་འབད་བལྟ་ཡི་ལགས། ཏེ་ང་སྐད་སྒྱུར་རེ་འབད་དོ་ལགས་ང་གིས། ལགས། ཏེ་ཨ་ནི་སྦེ་འབད་འབད་འབད་བའི་སྐབས་ལུ་ང་ར་གིས་སྐད་སྒྱུར་འབདཝ་ད་ལུ་ང་ལུ་ལཱ་འདི་ག་ཅི་འཇམ་མས་སྟབས་ག་ཅི་བདེ་ཟེར་བ་ཅིན་ཨིང་སྐད་ནང་ལས་ཨིང་ལིཤ་ནང་ལས་སྦེ་རྫོང་ཁ་ནང་སྐད་སྒྱུར་འབད་ནི་འདི་དང་རྫོང་ཁ་ནང་ལས་སྦེ་ཨིང་ལིཤ་ནང་སྐད་སྒྱུར་འབད་ནི་འདི་འབདཝ་ད་ང་གིས་འདི་གནམ་མེད་ས་མེད་སྟབས་བདེ་ཏོག་ཏོ་འདི་རྫོང་ཁ་གི་ནང་ལས་ཨིང་ལིཤ་ནང་སྐད་སྒྱུར་འབད་ནི་འདི་སྟབས་བདེ་ཏོག་ཏོ་སྦེ་མཐོངམ་མས་ལགས། དེ་འབདཝ་ད་ང་གིས་བསྒྱུར་རུང་བསྒྱུར་ཚད་ཅིག་འདི་ཨིང་སྐད་ཀྱི་ཐོག་ལུ་ཕབ་ད་ལུ་ཨིང་སྐད་འདི་ཉན་ཚུན་ཚོད་སྒྲ་དག་ཏོག་ཏོ་མི་འོང་། ཨིན་རུང་སྐད་སྒྱུར་འབད་ཚརཝ་ཅིག་དེ་ཤུལ་ང་བཅས་ཀྱིས་ཏེ་ག་ཅི་ལོ་དཔེ་སྐྲུན་མི་འབད་བ་སྨོ་ལགས། ཏེ་དེ་རུང་ཞུན་དག་འདི་ཚུ་འབད་དེ་ཏེ་ཨིང་ལིཤ་གི་མཁས་མཆོག་འདི་ཚུ་གིས་ཞུན་དག་འབད་བ་ཅིན་གཙོ་བོ་ར་དོན་དག་འདི་བརྡ་སྤྲོད་ཚུགས་པས་ཏེ་ལགས། ཏེ་ཨ་ནི་འབདཝ་ད་སྐད་སྒྱུར་ད་ལུ་ལེ་ཤ་གིས་རྫོང་ཁ་ནང་ལས་ཨིང་ལིཤ་ནང་སྐད་སྒྱུར་ད་སྟབས་བདེ་ལགས། ཏེ་ག་ཅི་སྦེ་སྟབས་བདེ་ཨིན་ན་ཟེར་མནོ་ང་ར་གིས་བལྟ་སྦེ་འབདཝ་ད་ལུ་ ཨ་ནི་མས་པ་ལགས། སྙིང་ས་ལེ་ཤ་ཉུང་བཞག་ཞིནམ་ལས་ཚོདམ་ལྷམ་ཅིག་བཙོ་ནི་འབད་བ་ཅིན་གནམ་མེད་ས་མེད་སྟབས་བདེ་ཡོདཔ་ད་ལགས། སྙིང་ས་ག་དགོ་མི་འདི་འཐུ་ཚུགས་ཏེ་སྦེ། ཏེ་སྙིང་ས་འདི་གྱངས་ཁ་ཅན་ཅིག་ལས་མེད་པར་ཚོདམ་ལྷམ་ལེ་ཤ་སྦེ་བཙོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་མགུ་འཐོམ་མས་པ་ལགས། ཨ་ནི་སྟབས་མ་བདེ་ཁག་ཁ་འདུག་པ་ལགས། སྙིང་ས་མི་ལང་མས། ཏེ་ཨ་ནི་བཟུམ་སྦེ་ར་ཏེ་རུང་ད་ཕྲང་སྟེ་ར་ཞུ་དགོ། རྫོང་ཁ་འདི་ང་གིས་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་བརྡ་འཕྲོད་ཏོག་ཏོ་མེད་ག་ཟེར་བ་ཅིན་ཤོབ་ར་ཨིན་ལགས། རྫོང་ཁ་འདི་ལུ་ཁྱད་རྣམ་མ་འདྲཝ་ཨིང་ལིཤ་ནང་མེད་པའི་གི་ཁྱད་རྣམ་ལ་ལུ་ཅིག་རྫོང་ཁ་ནང་ཡོད་ལགས། ཨ་ནི་འབདཝ་ད་གནམ་མེད་ས་མེད་ལེགས་ཤོམ་ཡོད་ཀྱི་ཡོད། ཏེ་འབདཝ་ད་ལུ་མིང་ཚིག་གི་ཐད་ཁར་ལྷོདཔ་ད་ལུ་ཨིང་ལིཤ་ནང་ཡོད་དོ་བཟུམ་མའི་གི་ཏེ་ཝོ་ཀེབ་ལ་རི་ཟེར་སླབ་མས་སྨོ་ལགས། མིང་ཚིག་འདི་ཚུ་རྫོང་ཁ་ནང་ཡོད་ག་ཟེར་བ་ཅིན་ག་ལུ་འོང་ནི་ལགས། ཏེ་དེ་འདི་ང་གིས་ཨིན་ཟེར་སླབ་རུང་འགྱོ་ར་མི་བཏུབ་པས་ཏེ་ལགས། ག་གིས་བདེན་འཛིན་ར་མི་བཏུབ། ང་བཅས་རའི་རྒྱལ་ཁབ་ནང་ལས་ག་ཅི་ཐོན་ནི་འདུག་ལགས། ཅ་ལ་ཐོན་རིགས་ཐོན་ཚད་ག་ར་ཏེ་རུང་རྒྱལ་ཁབ་གཞན་ཁ་ལས་ནང་འདྲེན་འབད་དགོ་པའི་ཅ་ལ་ཙང་ཙང་ཨིན་མས། ཅ་ལ་ཐོནམ་ད་ཅ་ལ་རྐྱངམ་ཅིག་མེན་པར་ཅ་ལ་རེ་རེ་བཞིན་དུ་ལུ་ཅ་ལ་དང་གཅིག་ཁར་ལུ་ཅ་ལ་གི་མིང་འོང་དགོ་པས། ཅ་ལ་འདི་གཡོག་བཀོལ་མི་གི་མི་འོང་དགོ་པས། དེ་ལས་གཡོག་བཀོལ་མི་གི་མི་འདི་གི་ཏེ་མིང་ཅིག་བཏགས་དགོ། མིང་ཚབ་ཅིག་བཏགས་དགོ་པས། གཡོག་བཀོལ་བཀོལ་ཐངས་ཅིག་འདུག། དེ་གི་མིང་འདུག། ད་ཨ་ནི་བཟུམ་སྦེ་ཏེ་མིང་མ་འདྲཝ་མ་འདྲཝ་ལོ་རེ་ནང་ལུ་ང་བཅས་རྒྱལ་ཁབ་ནང་ལུ་ཕྱི་ཁ་ལས་ཅ་ལ་མང་ཤོས་ག་དེམ་ཅིག་འོངམ་ཨ་ནི་དང་བསྟུན་ཏེ་མི་གི་ཏེ་དཔེར་ན་ལུ་པར་ཆས་ཟེར་མི་འདི་ཚུ་ཤུལ་ལས་མིང་གསརཔ་བཏགས་བཏགསཔ་འོངམ་ཏེ་སྨོ་ཤིག་ལགས། དེ་ཁར་དེ་ཁར་ར་པར་ཆས་ཟེརཝ་མིན་འདུག། ཏེ་ཀེམ་ར་ཟེར་མི་འདི་འོངམ་མས་ཏེ། ཀེམ་ར་ཟེར་མི་འདི་འོང་། པར་ཆས་ཟེར་བཏགས་བཏགས་འདི་གིས་ང་བཅས་རྫོང་ཁ་ནང་སླབ་ནི་འདུག། དེ་ལས་པར་བཏབ་མི་མི་འདི་ལུ་ཀེམ་ར་མེན་ཟེར་སྨོ་ཤིག་ལགས། དེ་ལས་ཏེ་ཀེམ་ར་ནང་ལུ་དེ་ལས་ཕོ་ཀཱསི་ལོ་ཟེར། དེ་ལས་ལོང་ཤོཊ་ལོ་ཟེར། དེ་ལས་ཀློ་ཟ་ཨཔ་ལོ་ག་ཅི་ལོ་ཟེར་ཏེ་ཨ་ནི་བཟུམ་མའི་གི་མིང་ཚིག་མ་འདྲཝ་ཨ་ནི་སྦེ་ཐོན་འོངམ་མས། ཨ་ནི་འབདཝ་ད་ཏེ་ང་བཅས་ཀྱི་ནང་ལུ་ཨ་ནི་བཟུམ་མའི་གི་མིང་ཚིག་འདི་ཚུ་ང་བཅས་རྫོང་ཁ་ནང་ལུ་གནམ་མེད་ས་མེད་འཇོབ་འཇོབ་སྦེ་མེད་ནི་འདི་གིས་ཏེ་ཨིང་ལིཤ་ནང་ལས་ཕར་ཡོད་མི་འདི་ཚུ་ང་བཅས་རྫོང་ཁ་ནང་ཕབ་ད་ར་ཨ་ནི་བཟུམ་མའི་གི་མིང་ཚིག་གི་མཐའ་བསྡུ་སྟེ་ང་བཅས་ཀྱིས་ཚུར་ཕབ་མི་ཚུགས་པས། དེ་འབདཝ་ད་ང་བཅས་ར་སེམས་ཁར་མནོ་མི་དོན་དག་འདི་ར་ཨ་ནི་རྫོང་ཁ་གི་ནང་ལུ་བྲིས་བཞག་དཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ལས་ཕར་ཨིང་ལིཤ་ནང་ཕབ་པའི་སྒང་ལས་ཕར་འདི་ཏེ་གདམ་ཁ་ལེ་ཤ་འདུག་པ། དེ་ལས་ཕར་ལས་དགོ་རུང་ཡར་ལས་དགོ་རུང་མར་ལས་དགོ་རུང་ཐུགས་བཙུགས་ནི་འབདཝ་ད་ལུ་བརྡ་འཕྲོད་ཚུགས་པས་ལགས། ད་ཨིང་ལིཤ་ནང་ལས་རྫོང་ཁ་ནང་སྐད་སྒྱུར་འབད་འབད་བཞག་པ་ཅིན་གཞན་མི་གིས་འདི་ཕར་སྦེ་སྐད་སྒྱུར་འབད་མི་ཁོང་ར་གིས་ཧ་མི་གོ་ལགས། ང་ཕྲང་སྟེ་ར་ཞུ་གེ་ལ་ལུ་ཅིག། ཐུགས་བདེན། དེ་གི་ནང་དེ་ཉིད་ལས་ཨ་ནི་བཟུམ་ཏེ་ད་རུང་ཡིག་ཚང་དང་དེ་ལས་ཨ་ནི་ག་ཅི་ལོ་ད་རང་རང་སོ་གི་ཨ་ནི་ད་སྨན་ཁང་གི་དང་འབྲེལ་བའི་གི་མེ་ཌི་ཀལ་ཊརམ་ལོ་སའིན་ཊི་ཕིཀ་ལོ་ག་ཅི་ལོ་ཟེར་ཨ་ནི་བཟུམ་འདི་ཚུ་འབད་བའི་སྒང་ལས་འདི་ཏེ་ད་ག་ཅི་ལོ་ཐ་སྙད་མ་འདྲཝ་མ་འདྲཝ་འདི་ཚུ་འོང་མི་སྒང་ལས་འདི་སྐད་སྒྱུར་འབད་མི་ཁོང་ར་གིས་ཧ་མ་གོ་བར་ཨ་ནི་སྦེ་འདུག། ཏེ་ཐུགས་བདེན། ད་རྫོང་ཁ་ནང་ལས་སྦེ་ཨ་ནི་ཨིང་སྐད་ནང་བསྒྱུར་ད་པ་ཅིན་རྫོང་ཁ་ནང་ཡོད་མི་འདི་ཧ་གོ། དེ་ལས་ཨིང་ལིཤ་ནང་ཡོད་མི་འདི་ཧ་གོ་སྦེ་ཏེ་ཨ་ནི་བཟུམ་གྱི་ཁེ་ཕན་འདུག་པ་ལགས། དེ་འབདཝ་ད་ང་ཕྲང་སྟེ་ར་ཞུ་གེ་ལགས། ད་ང་ལྷན་ཁག་དང་ལས་ཁུངས་ཀྱི་མིང་འདི་ང་གིས་མི་སྟོན་ལགས། ཏེ་ད་སེམས་རང་སེམས་མ་གསལཝ་མེད། ཆུ་རྒྱུན་ཆུ་བ་དྭངསམ་མེད། ཏེ་ལྷན་ཁག་གྱངས་ཁ་ཅན་ཅིག་ལས་བརྒལ་མེད། ལྷན་ཁག་མང་ཤོས་ཅིག་གིས་ར་ད་ལྟོ་ཨ་ནི་པོ་ལི་སི་ཟེར་སླབ་མས་སྨོ་ལགས། སྲིད་བྱུས་འདི། སྲིད་བྱུས། སྲིད་བྱུས་ར་རྫོང་ཁ་ནང་མིན་ནུག་ལགས། ང་ཁ་ཙ་ཁ་ཉིནམ་དགོཔ་ཐོན་སྦེ་འཚོལ་ཡི་ལགས་ང་། འཚོལ་སོང་པ་གིས་ཏེ་ཨིང་སྐད་ཀྱི་འདི་ཐོབ་ཆོག་ཆོག་སྦེ་ཨ་ནི་ཡོངས་འབྲེལ་འདི་ཚུ་ནང་ལས་ཕར་འདུག་ལགས། ཏེ་རྫོང་ཁ་གི་འདི་ཡོངས་འབྲེལ་ནང་ཡང་མིན་ནུག། ཏེ་དེ་ལས་ལྷན་ཁག་ནང་ལས་ཕར་འབྲེལ་བ་ཡོད་མི་གི་ང་ར་གི་འཆམ་མཐུན་ཚུ་ལུ་ཏེ་ཨ་ནེམ་ཅིག་དགོཔ་ཁག་ཆེ་ཏོག་ཏོ་སྦེ་ང་ད་འདི་ལྷག་དགོཔ་ཅིག་ཐོན་སོང་པས། རྒྱབ་རྟེན་འབད་དགོཔ་ཅིག་ཐོན་སོང་པས། ད་ཨ་ནི་རྫོང་ཁ་གི་ཐོག་ལུ་ཅིག་ཡོད་པ་ཅིན་ཁྱེད་ཀྱི་ཡོངས་འབྲེལ་ནང་འདི་མིན་ནུག། ཕར་ཡིག་ཚང་ནང་ཡོད་པ་ཅིན་ཞུ་གནང་ཟེརཝ་ད་སྐད་སྒྱུར་འབད་འབདཝ་ར་མེད་ཟེར་མས་ལགས་རྫོང་ཁ་ནང་ལུ། རྫོང་ཁ་ནང་ངོ་མ་སྦེ་བྲིས་ནི་འདི་ཕར་བཞག། སྐད་སྒྱུར་འབད་འབདཝ་ར་མེད་ཟེར་མས་ལགས། ཏེ་གནམ་མེད་ས་མེད་སེམས་ཕམ་ཡི་ལགས། ཏེ་ཝའི་ཟེར་གནམ་མེད་ས་མེད་མནོ་བསམ་བཏང་དགོཔ་བྱུང་ཡི། ཨིན་རུང་མ་ཤེས་ཏེ་ལགས། ཡང་ཅིན་ང་ཡང་འཛོལ་འོང་ག་མི་ཤེས། ལགས། ད་ཨ་ནཱ་ལུ་ཏེ་ད་གཞན་ཡང་ཟེར་མི་གི་དོན་ཚན་ནང་ལུ་དང་པམ་འདི་བཟུམ་ཅིག་འབད་བ་ཅིན་འདི་ཏེ་བཅའ་ཁྲིམས་སྲིད་བྱུས་ག་ཅི་ར་འབད་དེ་འབད་ས་ཅིག་རུང་དང་པ་ང་བཅས་ར་གི་རྒྱལ་ཡོངས་ཀྱི་རྫོང་ཁ་འདི་ནང་ལུ་སྟོན་ཐབས་འདྲཝ་ཅིག་འབད་བ་ཅིན་ཏེ་དེ་གིས་རུང་མ་བལྟ་མི་འདི་ཚུ་ལུ་ཡང་ཁེ་ཕན་འདུག། གཉིས་པ་ཟེརཝ་ད་ལུ་ཨ་ནི་གི་སྲོལ་ཅིག་ལེགས་ཤོམ་སྦེ་བཙུགས་ཏེ་གིས་སྦེ་འབད་ཞིནམ་ད་ལུ་ཏེ་ད་ལས་ཕར་རྫོང་ཁ་འདི་ཏེ་ད་གཙོ་བོ་བཏོན་ནི་དང་དེ་ལུ་ཡར་དྲག་བཏང་ནི་གི་ཁེ་ཕན་སྦོམ་སྦེ་ར་བྱུང་ནི་མས། ད་རྫོང་ཁ་གི་མིང་ཚིག་གསརཔ་ག་དེ་མང་མང་བཟོ་དགོཔ་འདུག་ཟེར་ཨ་ནི་སྦེ་འདུག་པ་ལགས། མིང་ཚིག་གསརཔ་ག་ཅི་སྦེ་བཟོ་དགོཔ་ཨིན་ན་ཟེར། དེ་ལས་མིང་ཚིག་གསརཔ་ག་དེ་མང་མང་བཟོ་དགོ་པའི་གི་རྒྱབ་ཁུངས་ཅིག་གི་ཐད་ཁར་ཡོདཔ་ད་ལུ་ད་ཨ་ནི་ཅིག་གསུང་གནང་ཟེར། ལགས། ང་བཅས་ར་གི་མིང་ཚིག་མ་པ་ཨ་ནི་ག་ར་གཅིག་ནང་བཀབ་འགྱོ་ནི་བཟུམ་ཅིག་འདུག་ལགས། ལགས། ང་གིས་ཨ་ནི་མིང་ཚིག་གསརཔ་ག་དེ་མང་མང་བཟོ་དགོ་པས་ཟེར་མི་འདི་ར་ཨ་ནི་ཨིན་ལགས། ང་བཅས་ཧེ་མ་ལས་ཡོད་མི་གི་ཏེ་རྫོང་ཁ་གི་མིང་ཚིག་ལ་ལུ་ཅིག་ལག་ལེན་འཐབ་དགོ་རུང་མི་ཐོན་མས་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ཡོད་མི་ཅ་ཆས་ད་རེས་གཡོག་བཀོལ་དགོཔ་མིན་ནུག་པ་ལགས། དཔེ་འབད་བ་ཅིན་ཁ་མིག་ལོ་གཉའ་ཤིང་ལོ་གྲོ་ལི་ལོ་ཧམ་ཐག་ལོ་ཟེར་མི་ཚུ་ཏེ་ད་གཡོག་བཀོལ་དགོ་རུང་མིན་ནུག། ཏེ་ད་བཞག་རུང་ཁྱིམ་ནང་ལས་ཕར་ཏེ་རུང་ཨ་ནི་ཕར་མགྲོན་ཁྱིམ་ནང་ལས་ཕར་ཏེ་ཨ་ནི་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཌེ་ཀོ་རེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་སྦེ་བཞག་ད་མ་གཞི་ཏེ་གཡོག་བཀོལ་དགོཔ་ར་མིན་འདུག། ཏེ་དེ་འབད་ནི་འདི་གིས་དེ་ཚུ་འདི་ལག་ལེན་འཐབ་དགོཔ་མེད་པར་རང་བཞིན་གྱིས་ར་མ་ཡལ་རང་ཡལ་མས་སྨོ་ཤིག་ལགས། གསརཔ་འདི་ཚུ་ག་དེ་མང་མང་བཟོ་དགོ་པས་ཟེར་ཞུ་མི་འདི་ཨ་ནི་ལགས། ང་ར་གིས་ན་ཧིང་གཞེས་ནིང་ལོ་བཞི་ལྔ་ཅིག་གི་ཧེ་མ་ལུ་ཏེ་ཨ་ནི་ག་ཅི་ལོ་ཕར་དང་ཚུར་ཨ་ནི་རུང་ཞིབ་འཚོལ་འབད་མི་འདི་ཚུ་ལུ་དྲི་བལྟ་འབད་འབདཝ་ད་ལུ་ཨིང་སྐད་ཀྱི་མིང་ཚིག་གི་གྱངས་ཁ་འདི་ཏེ་ཡོདཔ་ཅིག་ཧ་ལམ་ཨ་ནི་སྦེ་ ཏེ་ཕོ་ཚོད་གུ་དཔག་སྦེ་འབདཝ་ད་ལུ་ཡོདཔ་ཅིག་འབུམ་གསུམ་ལང་མ་ལང་ཅིག་ཡོད་པའི་གི་ལོ་རྒྱུས་མས་ལགས། ཨིང་སྐད་ཀྱི་ཐོག་ལུ་མིང་ཚིག་འདི། ཏེ་ང་བཅས་རའི་རྫོང་ཁ་ནང་ག་དེ་ཅིག་འདུག་ག་ཟེརཝ་ད་ལུ་ང་བཅས་ཀྱི་སྟོང་ཕྲག་50་ལྷགཔ་ཅིག་ལས་བརྒལ་མིན་འདུག་ཟེར་མས་ལགས། ཏེ་ཨ་ནི་འབདཝ་ད་ལུ་ཧེ་མ་ལས་གངམ་མིན་འདུག། ཏེ་ཡོད་མི་འདི་ཚུ་ཧེ་མ་གི་ཅ་ལ་འདི་ཚུ་གཡོག་བཀོལ་དགོཔ་མེད་པའི་སྒང་ལས་ཏེ་ལ་ལུ་གཡོག་བཀོལ་དགོཔ་མེད་པར་ར་ཡལ། ལ་ལུ་ལག་ལེན་མ་འཐབ་པར་ར་ཡལ། དེ་ལས་གསརཔ་ཐོན་མི་ཐོན་མི་འདི་ཚུ་གསརཔ་མ་བཟོ་བར་ཉེ་བར་བཀོ་བཞག་སྦེ་འབད་བ་ཅིན་ཏེ་དེ་ལས་ཡོདཔ་ཅིག་ཁ་ལས་ང་བཅས་ཀྱིས་བློ་སླབ་པའི་སྐབས་ལུ་ནཱ་ལས་མར་བརྗོད་ཚིག་ཅིག་སླབ་ད་ལུ་དེ་ནང་ལུ་མིང་ཚིག་10་དེ་ཅིག་ཡོད་པ་ཅིན་མིང་ཚིག་ཡོདཔ་ཅིག་བདུན་བརྒྱད་དེ་ཅིག་ག་ར་ཨིང་ལིཤ་གི་མིང་ཚིག་ཐོན་འགྱོ་ནི་གི་ཉེན་ཁ་འདུག་ལགས། ཏེ་ཨ་ནི་སྦེ་ཐོན་ཐོན་པ་ཅིན་ད་ལྟོ་ང་གིས་སླབ་མི་གི་བློ་འདི་རྫོང་ཁ་ཨིན་ཟེར་ག་དེ་སྦེ་སླབ་ནི་དེ་ལགས། སླབ་ས་གོ་ར་མིན་ནུག། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཁ་ནང་ལས་ལྷག་པར་དུ་ཁྲོམ་ཚོགས་ནང་སྡོད་མི་ཏེ་སྐུ་ཡོན་ཅན་འདི་ཚུ་གིས་གསུང་གྲོས་གནང་མི་སྒང་ལས་ཏེ་རྫོང་ཁ་གི་ཐོག་ལུ་ཨིན་ཟེར་བང་ཆེན་བཙོང་སླབ་ཅི་དེ་འབད་ས་ཅིག་རུང་རྫོང་ཁ་ནང་ལུ་བརྗོད་ཚིག་ཅིག་སླབ་པ་ཅིན་ཨ་ནི་ཁ་ལས་བརྒྱ་ཆ་50་དེ་ཅིག་ག་ར་ཨིང་ལིཤ་ཐོནམ་མས་ཏེ་ལགས། དེ་གི་ནང་དེ་ཉིད་ལས་བཊ་ལོ་སོ་ལོ་ཟེར་མི་འདི་ཚུ་འདི་ཏེ་གནམ་མེད་ས་མེད་ཨོ་ཀེ་ལོ་ཟེར་མི་འདི་ཚུ་འདི་ཏེ་ད་ཡོདཔ་ཅིག་རྫོང་ཁ་གི་ཨིནམ་བཟུམ་སྦེ་ར་ཨ་ནི་སྦེ་བརྗོད་དེ། ཏེ་ཨ་ནི་འབདཝ་ད་ཁོང་གིས་གསུངམ་ད་ལུ་བརྗོད་ཚིག་10་ཡོད་པ་ཅིན་ལྔ་དེ་ཅིག་རྫོང་ཁ་དང་ལྔ་དེ་ཅིག་ཨིང་ལིཤ་ནང་སྦེ་ཐོནམ་མས། ཏེ་ད་དེ་རྫོང་ཁ་ཨིན་ཟེར་ག་དེ་སྦེ་སླབ་ནི་ལགས། བརྒྱ་ཆ་50་50་ཨིན་མས། ཏེ་རྫོང་ལིཤ་ཡང་ཨིང་རྫོང་ཟེར་ར་སླབ་དགོ་པས་མེན་ན་སྨོ་ལགས། ཏེ་བརྒྱ་ཆ་50་ལས་ཏེ་ཕྱེ་སྟེ་གི་སྦེ་ཡར་སོང་པ་ཅིན་ཏེ་རྫོང་ལིཤ་ཟེར་སླབ་མི་ཚུགས་པས་མེན་ན་སྨོ་ལགས། ཏེ་ཨ་ནི་འབད་ནི་དེ་གིས་ཏེ་མིང་ཚིག་འདི་ག་དེ་མང་མང་བཟོ་དགོ་པས་ཟེར་ང་གིས་འབད་བ་ཅིན་ཨིན་ལགས། ཏེ་ཨིན་རུང་ཡང་ད་དེ་གི་བཞག་ནི་འདི་གིས་སྦེ་ཞུ་བ་ཅིན་ཨ་ནི་ཁ་ལུ་ཡང་ང་བཅས་བཤད་ཐོ་བཏང་སྦེ་འབདཝ་ད་ཁྲེ་ཁྲེ་མི་འཛོམས་འཛོམས་རུབ་རུབ་སྦེ་སྦེ་བཤད་ཐོ་བཏང་སྦེ་འབདཝ་ད་ལུ་ལ་ལུ་ཅིག་གིས་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་སླབ་མས་ལགས། ཝ་ག་ཅི་སྦེ་ཉན་ཚུན་ཚོད་རྫོང་ཁ་ལཱ་ཁག་བཟོ། ཧེ་མ་ལས་ནཱ་ཡོད་མི་མི་ཤེས་པས་ཟེར་སླབ་པའི་ཚིག་གནམ་མེད་ས་མེད་མིང་ཚིག་གསརཔ་བཟོ། ཝ་ཏེ་གློག་རིག་ཟེར་སྣུམ་འཁོར་ཟེར་ཨ་ནི་སྦེ་བཟོ་སྟེ་སྦེ་ང་བཅས་འདི་སླབ་མི་ཚུགས་པས་ཟེར། དེ་རུང་མར་ལས་ག་ཡོད་མི་གི་མིང་རའིསི་ཀུ་ཀར་རའིསི་ཀུ་ཀར་ཟེར་ར་བཞག་ནི་སྨོ་ཟེར། ཏེ་བེ་ཀལ་བེ་ཀལ་ཟེར་ར་བཞག་ནི་སྨོ་ཟེར། ཏེ་ཀམ་པིའུ་ཊར་ཀམ་པིའུ་ཊར་ཟེར་ར་བཞག་ནི་སྨོ་ཟེར། ཕུཊ་བོལ་ཨིན་མས་ཕུཊ་བོལ་ཟེར་ར་བཞག་ནི་སྨོ་ཟེར། ཏེ་སྟབས་བདེ་ཏོག་ཏོ་ཨ་ནི་སྦེ་གསུངམ་མས་འདུག། ཏེ་དེ་ཚུ་ཡང་མ་པ་ཏེ་ཚ་གྱང་ཡོད་དེ་གིས་སྦེ་དེ་སྦེ་གསུངམ་ཨིན་མས། ཏེ་ཨིན་རུང་ཡང་ཏེ་ཨ་ཙི་ཕར་ལེགས་ཤོམ་སྦེ་དབྱེ་བ་ཅིག་མཁྱེན་ནི་འདི་གནམ་མེད་ས་མེད་གལ་ཆེ་ཟེར་མནོཝ་མས་པ་ལགས། ཏེ་མར་ལས་ཡོད་མི་ཡོད་རིགས་ཡོད་ཚད་ཏེ་ག་ཨིནམ་སྦེ་བཞག་ད་པ་ཅིན་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་དེ་ལས་ཡོདཔ་ཅིག་ལས་ག་ར་རོགས་ཀྱིས་ཨེབ་ད་འགྱོཝ་སྨོ་ཤིག་ལགས། དེ་ལས་ཡོདཔ་ཅིག་ལས་ང་བཅས་ར་འདི་ག་ནི་ཡང་མེདཔ་སྦེ་འགྱོ། དེ་འབདཝ་ད་ལུ་ཨ་ནི་ཁ་ལུ་ང་རའི་ཁ་ཐུག་ལས་དོ་རུང་བསམ་འཆར་ཅིག་ག་ཅི་ཡོད་ཟེར་བ་ཅིན་ད་ཨ་ནི་གསརཔ་བཟོ་ནི་འདི་བཟོ་དགོཔ་སྨོ། ག་དེ་མང་མང་བཟོ་བའི་སྐབས་ལུ་ནཱ་དེ་ཅིག་འབད་དགོ་པས་ཟེར་ལགས། ཨ་ནི་བཟོ་མི་འདི་གཡོག་བཀོལ་ཚུགསཔ་སྦེ་བཟོ་དགོ་པས་ལགས། ད་ཅི་ང་ཀི་དེབ་ཀྱི་སྐོར་ལས་ཞུ་དོ་བཟུམ་སྦེ་སྨོ་ལགས། དཔེ་དེབ་ཀྱི་སྐོར་ལས་ཞུ་དོ་བཟུམ་སྦེ་བཟོ་ནི་འབད་ཟེར་བཟོཝ་སྨོ། གཡོག་བཀོལ་དགོ་བདེ་ཏོག་ཏོ་སྦེ་མ་བཟོ་བ་ཅིན་གཡོག་བཀོལ་མི་མི་ཐོན་མས། དེ་ལས་ཏེ་གཡོག་མ་བཀོལ་བ་ཅིན་ཏེ་ཡོདཔ་དང་མེདཔ་ཅོག་ར་གཅིག་པས་ཏེ་སྨོ་ཤིག་ལགས། ཐུགས་བདེན་པས། ད་ཚིག་གསརཔ་བཟོ་བཞག་མི་འདི་ཚུ་དེ་སྦེ་ར་བཞག་པ་གིས་མི་བཏུབ་པས་སྨོ་ལགས། དེ་ཚུ་དར་ཁྱབ་ག་དེ་དྲག་དྲག་བཏང་དགོཔ་འདུག་ལགས། དར་ཁྱབ་འདི་ག་དེ་སྦེ་བཏང་པ་ཅིན་དྲག་ག་ཟེར་ལགས། ད་གནས་སྟངས་དང་བསྟུན་པའི་གི་ཐབས་ལམ་ཅིག་ལགས། ལགས། ཨ་ནི་དར་ཁྱབ་འདི་གི་ལོ་རྒྱུས་མ་ཞུ་ཧེ་མ་ང་ད་ཅི་གི་ནང་ལུ་འཕྲོ་མཐུད་ཆུང་ཀུ་ཅིག་ཞུ་དགོ་པས་ལགས། ད་ཨ་ནི་མིང་ཚིག་གསརཔ་བཟོཝ་ད་ལུ་ཏེ་ཐད་རི་ཁ་མ་པ་རང་གིས་ག་ནི་འབད་ནི་མེད་པའི་རོགས་ཀྱིས་འབད་བཞག་མི་ག་ནི་མེད་ཆོས་རྐྱབ་དོ་བཟུམ་སྦེ་འགྱོཝ་མས། ཏེ་ཨིན་རུང་ཏེ་ད་ཁག་ཆེ་གཏམ་འདི་ཏེ་ཞུ་ར་ཞུ་དགོ་པས་སྨོ་ལགས། ད་ཨ་ནི་འབདཝ་ད་ང་གིས་འབད་བ་ཅིན་ཨ་ནི་མིང་ཚིག་གསརཔ་འདི་ཚུ་བཟོཝ་ད་ཨ་ནི་སྦེ་ལྟཝ་ད་མང་ཤོས་ཅིག་ཨ་ཙི་སྟབས་བདེ་ཏོག་ཏོ་སྦེ་རོགས་ཡ་ག་ཅི་ལོ། ང་བཅས་ཧེ་མ་ལས་རོགས་བོད་སྐད་ནང་བསྒྱུར་དོ་མས་ད་ལགས། བོད་སྐད་ནང་མིང་ཚིག་ཐ་སྙད་ལེ་ཤ་འདུག་ལགས། ཨ་ནི་རོགས་ཨ་ནི་རྐང་རྩེད་རྩེད་ས་གི་ནང་ལུ་རོགས་ཨ་ནི་བོད་སྐད་ནང་སྦེ་ད་ཀོ་མེན་ཊེཊ་ཟེར་སླབ་མས་སྨོ་ལགས། བོད་སྐད་ནང་སྦེ་ཨ་ནི་ཕར་རྐང་རྩེད་རྩེད་ས་གི་བློ་སླབ་མི་ཅིག་བལྟ་སྦེ་འབདཝ་ད་ཕར་ཐ་སྙད་ཆ་མཉམ་ར་ཏེ་རོགས་བོད་སྐད་ནང་སླབ་ནི་འདུག་ཏེ་ལགས། ཏེ་ང་བཅས་འཇམ་ཏོང་ཏོ་སྦེ་དོ་རུང་ང་ད་མ་ཤེས་ཏེ་ལགས། ཏེ་ཨ་ནི་ཨིང་ལིཤ་ནང་བཟུམ་སྦེ་ར་རྫོང་ཁ་གི་ནང་གི་འདི་ཨ་ནི་སྦེ་རང་གིས་སྦེ་མ་བཟོ་རང་གིས་བཟོ་ཟེར་སྟབས་སྦེ་སྦེ་ཕར་ལས་རོགས་ཀྱིས་འདི་ཐུགས་ཚུར་བཙུགས་བཞགཔ་མེན་ན་ཟེར་ཐད་རི་ཁ་ཨ་ནི་བཟུམ་སྦེ་དོགས་པ་མནོཝ་མས་ལགས། ཏེ་ཨ་ནི་འབདཝ་ད་ང་གིས་འབད་བ་ཅིན་ང་བཅས་རའི་རྫོང་ཁ་ནང་ར་ག་ར་གིས་ལག་ལེན་འཐབ་ཚུགསཔ་ལག་ལེན་འཐབ་དགོ་བདེ་ཏོག་ཏོ་སྟབས་བདེ་ཏོག་ཏོ་སྦེ་ཨ་ནི་བཟུམ་སྦེ་བཟོ། བཟོཝ་ད་ལུ་མང་ཤོས་ཅིག་ཨ་ནི་སྐད་སྒྱུར་སྦེ་འགྱོཝ་མས་པ་ལགས། ཕར་གྱི་ཨིང་ལིཤ་ནང་ལུ་མིང་ཚིག་ཅིག་ཚུར་རྫོང་ཁ་ནང་ལུ་ཏེ་རྫོང་ཁ་ནང་ལུ་སྐད་སྒྱུར་དགོཔ་སྦེ་ཡོད་པ་ཅིན་ཏེ་ཨ་ནི་སྐད་སྒྱུར་ར་ཨིན་མས། ཕར་ག་ཡོད་དོ་བཟུམ་སྦེ་ཚུར་བསྒྱུར་ཏེ་ཏེ་མིང་བཏགསཔ་ད་ལུ་ང་བཅས་མིང་བཏགས་ལུགས་ལེ་ཤ་འདུག། ལ་ལུ་བཟོ་རྣམ་ལས་བརྟེན་ཏེ་བཏགས་མི། ལ་ལུ་ཁ་དོག་ལས་བརྟེན་ཏེ་བཏགས་མི། ལ་ལུ་དབྱིབས་ལས་བརྟེན། ལ་ལུ་སྦོམ་ཆུང་ལས་བརྟེན་ཏེ་ལ་ལུ་ལཱ་ལས་བརྟེན། ཨ་ནི་བཟུམ་སྦེ་ཏེ་མིང་ལེ་ཤ་བཏགས་ནུག། ད་ཨ་ནི་བཏགསཔ་ད་རོགས་ཕར་གྱི་འདི་ཏེ་ད་ཁ་དོག་ལས་བརྟེན་བཏགས་བཏགསཔ་སྦེ་ཏེ་ང་བཅས་འདི་ང་བཅས་ནང་སྐད་སྒྱུར་ད་ལུ་སླབ་དགོཔ་མ་བདེ་བ་ཅིན་ཏེ་ང་བཅས་འདི་ཨིན་ཅི་མིན་ཅི་ཕར་གྱི་ཁ་དོག་ལས་བརྟེན་བཏགས་མི་མིང་འདི་ར་ནང་སྐད་སྒྱུར་དགོ་ཟེར་མིན་ནུག་པ་ཏེ་སྨོ་ལགས། ཏེ་སོ་སོ་གཅིག་གུ་གཞི་བཞག་སྦེ་སྦེ་མིང་ཨ་ནི་སྦེ་བཏགས་དོ་རུང་བཏུབ་པས། དེ་མ་ཚད་ཏོག་ཏོ་སྦེ་སྨོ་ལགས། དེ་མ་ཚད་ང་གིས་འབད་བ་ཅིན་ད་ཏེ་ལ་ལུ་ཅིག་ཐུགས་དང་མི་ལྡན་སྨོ། ད་ང་རའི་གི་བསམ་འཆར་ཨིན་ལགས། ང་གིས་འབད་བ་ཅིན་ ག་རི་ཟེར་མི་འདི་ཚུ་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ང་བཅས་ཀྱི་ད་ཁྲོམ་ཁ་འདི་མི་ཕར་བཞག་རུང་གཡུས་ཁ་འདི་མི་ནང་པ་ཡང་ག་ར་ཏེ་སྣུམ་འཁོར་ཟེར་སླབ་མི་ར་མེད་ལགས། ག་རི་ཟེར་མི་འདི་ར་ཨིན། ཏེ་ག་རི་ཟེར་སླབ་ནུག། གནམ་མེད་ས་མེད་དར་ཁྱབ་ཡར་སོ་ནུག། ཏེ་དེ་ར་ངོས་ལེན་འབད་ད་རུང་བཏུབ་བཟུམ་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་དེ་རྫོང་ཁ་མེན་ཟེར་མི་སླབ་ལགས། ང་གིས་འབད་བ་ཅིན་རྫོང་ཁ་གི་མིང་ཚིག་ཨིནམ་སྦེ་ར་ཆ་བཞག་ནི་ལགས། ག་ཅི་སྨོ་ཟེར་བ་ཅིན་དེ་ད་ནི་དཔེ་ག་ལས་ལྟ་དྲངས་ཏེ་གིས་སྦེ་འགྱོ་ནུག་ཟེར་བ་ཅིན་རྒྱ་གར་གྱི་ཁ་ལས་སྦེ་ལྟ་དྲངས་ཏེ་འགྱོ་ནུག། རྒྱ་གར་གྱི་ཁ་ནང་ག་རི་ཟེར་འདི་མི་སླབ་པས་ཏེ་ལགས། སླབ་ཐངས་ཨ་ཙི་སོ་སོ་ཡོད་ལགས། རོགས་ཁོང་གིས་ནཱ་གཱ་རི་ཟེར་ཨ་ནི་བཟུམ་སྦེ་སླབ་ས་གོ་ཡི་ལགས་ང་གིས། ཏེ་ང་བཅས་རྫོང་ཁ་ནང་འབད་བ་ཅིན་ང་བཅས་རྫོང་ཁ་ནང་འདི་གཱ་རི་ཟེར་འདི་མི་སླབ་པས་ཏེ་སྨོ་ལགས། ག་རི་ཟེར་སླབ་སྦེ་འབད་ང་ལས་ཨ་ཙི་ཙི་འདི་མི་འདྲ་ཡ། ཏེ་སླབ་དགོ་འདི་ཡང་ཏེ་ལགས་ནཱ་ག་ར་གིས་འདི་དར་ཁྱབ་ཡར་སོ་ནུག། ཨ་ནི་འབད་ནི་འདི་གིས་ཨ་ནི་བཟུམ་འདི་ཚུ་ཡང་ཨ་ཙི་རེ་ཏེ་ད་ལྡོག་བྱ་སྟེ་སྦེ་མ་སྡོད་པར་ཨ་ཙི་རེ་ངོས་ལེན་དགོཔ་འདུག་ཟེར་མནོཝ་མས་ལགས། ཏེ་དེ་ལས་ད་ད་ཅི་ཨ་ནི་ནཱ་གིས་གསུངས་མི་གི་འདི་ད་ཨ་ནི་དར་ཁྱབ་འདི་ག་དེ་སྦེ་བཏང་ན་ཟེར། ག་ཅི་སྦེ་བཏང་དགོཔ་ཨིན་ན། ག་ཅི་སྦེ་བཏང་དགོཔ་ཨིན་ན། ལགས། དར་ཁྱབ་ག་ཅི་སྦེ་བཏང་དགོ། ཏེ་བཟོ་ད་པ་ལུ་ལྷག་ཆད་འགྱོ་མིན་འདུག། ཏེ་བཟོ་མི་འདི་དར་ཁྱབ་མ་བཏང་པ་ཅིན་ཏེ་མ་བཟོ་ད་ཅོག་ར་གཅིག་ཡོད་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་ཏེ་བཟོ་མི་འདི་དར་ཁྱབ་བཏང་དགོཔ་འདི་གནམ་མེད་ས་མེད་གལ་ཆེ་ར་ཆེ་ཟེར། ཏེ་དེ་ལས་ད་འདི་ག་དེ་སྦེ་དར་ཁྱབ་བཏང་ན་ཟེར། དར་ཁྱབ་བཏང་ཚུགས་ག་ཟེར་བ་ཅིན་བཏང་ནི་འདི་བཏང་ཚུགས་པས། ཏེ་དེ་འབདཝ་ད་དར་ཁྱབ་གནམ་མེད་ས་མེད་ཅིག་མི་བཏང་དོ་བཟུམ་སྦེ་ཚོརཝ་མས་ལགས། ཏེ་བཏང་མ་ད་བྱས་པ་ལུ་ཏེ་བཏང་སའི་གི་ས་གོ་བཏང་ཚུགས་མི་གི་མི་ཨ་ནི་འདི་ཚུ་འཚོལ་དགོ་ཏེ་སྨོ་ལགས། ད་ཨ་ནི་འགྲོ་སོང་མི་བཏངམ་འདི་མནོ་བ་ཅིན་འདི་འགྲོ་སོང་གནམ་མེད་ས་མེད་འགྲོ་སོང་བཏང་དེས་ལགས། ད་དཔེ་འབད་བ་ཅིན་ད་རིས་ནངས་པ་ང་བཅས་ར་ཏེ་གློག་བརྙན་དང་ཞབས་ཁྲ་དང་འབྲེལ་བའི་གི་ཨ་ནི་བཟུམ་ནང་ལས་ཕར་ཏེ་རོགས་གཞུང་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་ལེགས་ཤོམ་སྦེ་གནང་དོ་ལགས། གནམ་མེད་ས་མེད་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་གློག་བརྙན་དང་ཞབས་ཁྲ་གིས་ང་བཅས་ཀྱི་རྒྱལ་ཁབ་འདི་རྒྱལ་ཁབ་ཀྱི་སྐད་ཡིག་དང་ལམ་སྲོལ་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ལགས། ཏེ་ཉོ་བ་ཡང་ཨ་ཙི་རེ་འདི་བྱུང་དོ་ཨིན་རུང་རྒྱ་ཆེ་ཏོག་ཏོ་སྦེ་ཏེ་ཕན་ར་ཐོགས་ཏེ་ཡོད། དེ་འབད་ནི་འདི་གིས་རོགས་གཞུང་གི་ཁ་ཐུག་ལས་ཏེ་དེ་ཚུ་ཐུགས་ལུ་བསྣམས་ཏེ་གིས་སྦེ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་སྟེ། ད་ཨ་ནི་གནང་མ་ད་བྱས་པ་ལུ་ཏེ་ཨ་ནི་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་རོགས་རྟགས་མ་སྐབས་ནས་དཔའ་རྟགས་འདི་ཚུ་གནང་ནི་ཡོད། ཏེ་གནངམ་ད་ལུ་ཏེ་གཟེངས་བསྟོད་རྐྱངམ་ཅིག་གནངམ་མེན་པར་ཏེ་དེ་དང་གཅིག་ཁར་ལུ་རོགས་གནང་མི་གིས་དེ་སྦེ་ར་གནང་མི་ཞུ་མི་འདི་ཚུ་གིས་དེ་དང་གཅིག་ཁར་ལུ་དེ་སྒང་ལས་ཏེ་འགན་འཁྲི་འབག་དགོ་པས་ཏེ་སྨོ་ལགས། ཨེ་ཀའུན་ཊེ་བི་ལི་ཊི་འདི་གཅིག་ཁར་འོངམ་འབད་དོ་བ་ཏེ་ལགས་འགན་འཁྲི་འདི། ཏེ་ཨ་ནི་དང་ཅོག་ར་གཅིག་སྦེ་ར་ཏེ་ཏི་རུ་འདི་ར་ཏེ་ག་དགོཔ་སྦེ་གནང་སྦེ་འབད་མ་ཤེས་ན་དེ་དང་འཁྲིལ་ཏེ་འགན་འཁྲི་བཀལ་བ་ཅིན་ཏེ་བཀལ་ཚུགས་པས་ཏེ་སྨོ་ལགས། བཀལ་མི་གིས་བཀལ་དགོ་འདི། དེ་ལས་འབག་མི་གིས་ཏེ་མ་འབག་རང་འབག་ཨིན་སྨོ་ལགས། ཏེ་ཨ་ནི་འབདཝ་ད་ཏི་རུ་འདི་ར་གནང་སྟེ་དེ་ལས་ཏེ་མ་དངུལ་འདི་ར་གནང་སྟེ་ག་དགོཔ་སྦེ་བཞག་ད་པ་ཅིན་ཏེ་མི་བཏུབ་པས། ཏེ་མ་དངུལ་གནང་གནང་དགོ་པས། ཏེ་ཨ་ནི་གནང་མི་ཤོག་ཁ་ལུ་ཆུ་འགྱོ་བའི་ཤོག་ཁ་རང་ད་འཁྲིལ་སྦེ་ཡ་ཁྱོད་ཞབས་ཁྲ་ཅིག་བརྩམ་ནི་གི་དོན་ལུ་ང་བཅས་གཞུང་གི་ཁ་ཐུག་ལས་ཏི་རུ་ཨ་ནེམ་ཅིག་ཡོད་ཟེར། དེ་འབདཝ་ད་ལུ་ཨ་ནི་ཞབས་ཁྲ་འདི་ནང་ལུ་ཁྱོད་ཀྱིས་ཡང་ཅིན་ཏེ་རྫོང་ཁ་ལུ་ཕན་ཐོགས་པའི་ལམ་ལུགས་སྲོལ་ལུ་ཕན་ཐོགས་པའི་ཏེ་ཨ་ནེམ་ཅིག་ཤོག་ཁ་སྦེ་ཁྱོད་ཀྱིས་ཨ་ནེམ་ཅིག་འབད་དགོ་ཟེར། འབད་མི་འདི་ང་གིས་ཨ་ནི་སྦེ་འབད་ནི་ཨིན་ཟེར་མི་འདི་ཏེ་དང་པ་ར་ཁྱོད་ཀྱིས་དེ་སྦེ་སྟོན་དགོ། གཉིས་པ་ལུ་འབད་ཚརཝ་ད་ལུ་ཨ་ནི་སྦེ་འབད་ཡི་ཟེར་མི་འདི་སྟོན་དགོ་ཟེར་མི་གི་འགན་འཁྲི་ཅིག་བཀལ། ད་འབད་མ་ཚུགས་པའི་འོག་ལས་ཏེ་དེ་ལས་ཏེ་ག་ཅི་ལོ་ཁག་ཆེ་ཤོས་ཆེ་ཤོས་འདི་ར་རྙོགཔ་བཅའ་མར་གཏོགསཔ་ཅིག་འབད་དགོ་ཟེར་མི་གི་འགན་འཁྲི་ཅིག་བཀལ་རུང་བཏུབ་པས་ལགས། དེ་འབདཝ་ད་ཕན་ཐོགས་འབད་ནི་གི་འགན་འཁྲི་འདི་ཏེ་ཕར་སྦེ་ར་བཞག། ཏེ་རྙོགཔ་རྐྱབ་ད་རུང་ཡོདཔ་ཅིག་གནམ་མེད་ས་མེད་ཅིག་རྩིས་དང་མེདཔ་ཙམ་ཅིག་སྦེ་བཞག་པ་ཅིན་འདི་ཏེ་ཨ་ཙི་མི་བཏུབ་སྨོ་ལགས། ད་ཨ་ནི་ཞབས་ཏོག་མེན་པར་ཞབས་འདྲེན་བྱུང་མས་སྨོ་ལགས། ཏེ་ཨ་ནི་དར་ཁྱབ་བཏང་ནི་གི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ཚུ་གཡོག་བཀོལ་དགོ་པས་ཟེར་མནོཝ་མས་ལགས། དེ་ལས་དེ་བཟུམ་སྦེ་ནཱ་ལས་ཕར་ད་འབད་དེ་འབད་ས་ཅིག་རུང་ང་ར་གི་གནས་སྐབས་ཅིག་ང་ར་ག་དེ་སྦེ་སྟོན་ཏེ་ཡོད་ཟེར་འབད་བ་ཨིན་ན་ཏེ་མི་བཏུབ་པས་མིན་ནུག། ཏི་རུ་ཡང་མིན་ནུག། ང་ར་ཨ་ནི་ལྟོ་སྐམ་ལག་པར་ཚུད་ཟེར་མི་ཅིག་འབད་ནི་འདི་གནས་སྐབས་འདི་ང་གིས་ག་དེ་སྦེ་མཐོངམ་མས་ཟེར་བ་ཅིན་གནམ་མེད་ས་མེད་ཡོངས་གྲགས་ཡོད་མི་གི་ཚུ་ལུ་རོགས་ད་རེས་ནངས་པ་ཨ་ནི་ཚོང་རྐྱབ་མི་འདི་ཚུ་གིས་ཏེ་ག་ཅི་ལོ་བྲེནཌ་ཨེམ་བེ་སེ་ཌར་ཟེར་སྟོན་ཞིནམ་ལས་རོགས་འདི་ཚུ་ལུ་ཟླ་རིམ་བཞིན་དུ་དངུལ་ཕོགས་རྐྱབ་སྦེ་འབད་ནི་འདུག། དེ་ལགས་ཏེ་ག་ཅི་སྦེ་ཟེར་བ་ཅིན་ཁོང་ར་གི་ཚོང་ལམ་ཨ་ནི་ཚོང་འབྲེལ་འདི་དར་ཁྱབ་བཏང་ནི་གི་དོན་ལུ་མས། ཅོག་ར་གཅིག་དེ་ལགས། ཏེ་རྫོང་ཁ་ཡར་རྒྱས་བཏང་ག་ཅི་ལོ་ལམ་སྲོལ་ཡར་རྒྱས་བཏང་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་མི་འདི་ཚུ་གཡོག་བཀོལ་དགོ་པས་དེ་ལགས། ཏེ་སྟོང་པ་སྦེ་ཏེ་ག་ཏེ་གཡོག་བཀོལ་ནི་འོང་སྨོ་ལགས། ཏེ་ལ་ལུ་ཅིག་ཏེ་ཏི་རུ་བྱིན་རུང་འགན་ཁུར་མེད། ལ་ལུ་ཅིག་ཏེ་འགན་ཁུར་བཀལ་དགོ་རུང་ཏེ་ཏི་རུ་བྱིན་ནི་མེད་པས་འབད་བ་ཅིན་ཏེ་མི་བཏུབ་པས་ཏེ་སྨོ་ལགས། ཏེ་སྐྱེས་ཐོན་མི་གི་གྲལ་ཁ་ལས་གནམ་མེད་ས་མེད་ཡོངས་གྲགས་ཡོད་མི་དར་ཁྱབ་བཏང་ཚུགས་མི། འཁྲབ་རྩེད་རྩེད་མི་གི་གྲལ་ཁ་ལས་གནམ་མེད་ས་མེད་ཡོངས་གྲགས་ཡོད་མི་དར་ཁྱབ་བཏང་ཚུགས་མི། དེ་བཟུམ་སྦེ་ང་བཅས་ར་ནཱ་རྒྱང་བསྒྲགས་དང་རྒྱང་མཐོང་ནང་ལས་ཕར་ཏེ་གསལ་བཤད་འབད་མི་གི་གྲལ་ཁ་ལས་གནམ་མེད་ས་མེད་ང་ཨིན་པས་ག་ར་གིས་དགའ་མི་དག་པ་ཅིག། དེ་ལས་དེ་དང་ཅོག་ར་གཅིག་སྦེ་མི་སྡེ་བརྡ་བརྒྱུད་ནང་ལས་ཕར་གནམ་མེད་ས་མེད་ཏི་རུ་ད་ག་ཅི་ལོ་མི་ག་ར་གིས་ཏེ་རྗེས་སུ་འཇུག་སྟེ་གི་སྦེ་སྡོད་མི་འདུག། ཨ་ནི་བཟུམ་དག་པ་ཅིག་ཏེ་གདམ་འཐུ་འབད་འབད་འབད་ཞིནམ་ལས་ཏེ་གྲུབ་འབྲས་ཐོན་དགོ་པ་ཅིན་ཏེ་རྩ་ཕར་མ་བྱིན་ཨོམ་ཚུར་མི་ཐོན་མས་ཏེ་སྨོ་ལགས། ཏེ་རོགས་འདི་ཚུ་ལུ་ཏེ་བ་ཟླ་རིམ་བཞིན་དུ་ད་ང་བཅས་ཁ་ཐུག་ལས་ཏེ་ཡར་རྒྱས་བཏང་མི་གི་ག་ཨིན་རུང་ཏེ་ཡར་རྒྱས་བཏང་དགོ་མི་གི་ཏེ་དབང་འཛིན་ལས་སྡེ་འདི་ཚུ་གིས་ཏེ་ང་བཅས་ཁ་ཐུག་ལས་ཁྱེད་ལུ་ཨ་ནི་ར་ཨ་ནི་ར་བྱིན་གེ་ཟེར། ད་ཡར་རྒྱས་གཏང་དགོཔ་ག་ཅི་ཨིན་ན་འདི་རང་གིས་བཟོ་དགོ། ལགས། དེ་འབདཝ་ད་ཨ་ནི་འདི་ཨ་ནཱ་ཁོང་གཡོག་བཀོལ་ཞིནམ་ལས་ཟླ་རིམ་བཞིན་དུ་ང་བཅས་ཁ་ཐུག་ལས་ཁྱེད་ལུ་ཨ་ནི་ཨ་ནི་ཨ་ནི་རེ་བྱིན་གེ་ཟེར། ཁྱེད་ཀྱི་ཁ་ཐུག་ལས་ཟླ་རིམ་བཞིན་དུ་ང་བཅས་ལུ་རྫོང་ཁག་གི་མིང་ཚིག་དར་ཁྱབ་འབད་བ་ཅིན་མིང་ཚིག་ཨ་ནེམ་ཅིག་དར་ཁྱབ་གཏང་གནང་ཟེར། གཏང་ནི་གི་དོན་ལུ་ཐབས་ཤེས་གནས་སྐབས་ཁྱེད་ཀྱིས་ཨ་ནི་བཟུམ་ཨ་ནི་བཟུམ་སྦེ་སྟོན་ཟེར་སླབ་སྦེ་ཨ་ནི་བཟུམ་ཚུ་གཡོག་བཀོལ་ཏེ་གིས་སྦེ་འབད་བ་ཅིན་ཕར་དར་ཁྱབ་ག་ཅི་མི་འགྱོ་ནི་ལགས། ཨ་ནི་ཞབས་ཁྲ་ནང་ལུ་ཆུང་ཆུང་གང་མེད་གོ་མེད་ཅིག་བཙུགས་སྦེ་སླབ་ད་རུང་འདི་གནམ་མེད་ས་མེད་དར་ཁྱབ་འགྱོཝ་མས། ཏེ་ལེགས་ཤོམ་འདི་ཨ་ནི་བཟུམ་སྦེ་ར་བཙུགས་བཏང་ད་པ་ཅིན་ག་ཅི་དར་ཁྱབ་མི་འགྱོ་ནི་ལགས། གློག་བརྙན་ནང་ལུ་ཡང་དེ་སྦེ་ར་ཨིན། ཏེ་སྨོ་ལགས། ང་བཅས་རྒྱང་བསྒྲགས་ནང་ལས་མར་ཏེ་གསུང་མི་འདི་ཚུ་ཡང་དེ་སྦེ་ར་ཨིན། ཏེ་བྲི་མི་འདི་ཚུ་ཡང་དེ་སྦེ་ར་ཨིན། ལེགས་ཤོམ་སྦེ་མ་འགྱོ་བར་སྦེ་གསུང་ལེགས་ཤོམ་མ་འགྱོ་བར་སྦེ་བྲིས་ད་རུང་ག་ར་གིས་ཏེ་དེ་ཨིནམ་སྦེ་ར་ཆ་བཞག་རུང་ང་བཅས་ཀྱིས་ཝའི་ཁྱེད་ཨ་ནི་འགྱོཝ་མས་ཟེར་མེན་པ་རུང་ཡང་ཏེ་ག་ཅི་ལོ་རྒྱང་བསྒྲགས་ནང་ར་དེ་སྦེ་གསུངས་དེས་ཟེར། རྒྱང་བསྒྲགས་ནང་ར་ཨ་ནི་སྦེ་བྲིས་ཏེ་འདུག་ཟེར། ཏེ་རུང་རྒྱབ་རྟེན་ཟེར་ར་ཨ་ནི་ཨིན་མས། ཏེ་ཨ་ནི་བཟུམ་འདི་ཚུ་གི་ཐོག་ལས་སྦེ་ཏེ་གཡོག་བཀོལ་ཞིནམ་ལས་སྦེ་ཏེ་དར་ཁྱབ་བཏང་པ་ཅིན་འདི་བཏང་མ་ཚུགས་པའི་དཔེ་ཅིག་འདི་མི་སྲིད་ནི་མས་ཟེར་མནོཝ་མས་ལགས། ལགས་སོ། ཡོད་མེད་ག་ར་ཡོངས་གྲགས་ཡོད་མི་དེ་སྦེ་བཙུགས་ད་པ་མི་བཏུབ་ནི་འདྲས་མེན་ན་སྨོ་ལགས། ད་ཡོངས་གྲགས་ཡོད་མི་ཟེར་སླབ་ད་ལུ་ད་སློབ་དཔོན་གྱིས་ད་སློབ་དཔོན་བུ་བཟུམ་ཅིག་སྦེ་འབད་བ་ཅིན་འདི་དེ་གི་ནང་ལུ་ཏེ་ད་ཤེས་ཡོན་བཟུམ་ཅིག་ར་འབད་རུང་དེ་གི་ཐོག་ལས་སྦྱང་། ད་གཞན་ལུ་བསླབ་སྟོན་བཟུམ་ཅིག་ར་འབད་རུང་དེ་སྦེ་འབདཝ་ད་ལུ་ཏེ་ད་དོགས་པ་དང་ཏེ་ཐེ་ཚོམ་མེད་ནི་མས་ལགས། ཏེ་ལ་ལུ་ཅིག་གིས་ཐད་ཁར་ལྷོད་པ་ཅིན་འདི་ད་མ་དེ་གི་དོ་རུང་ད་ཅི་ཞུ་དོ་བཟུམ་སྦེ་ཞབས་ཏོག་མེན་པར་ཞབས་འདྲེན་སྦེ་ཡར་མི་སོང་ག་ཟེར། ད་ཨ་ནི་ཞབས་འདྲེན་སྦེ་མ་འགྱོ་ནི་གི་དོན་ལུ་ད་སློབ་དཔོན་གྱི་ཁ་ཐུག་ལས་ཐབས་ལམ་ཅིག་སྟོན་གནང་ཚུགས་པ་ཅིན། ཨིན་ལགས། ཐད་རི་བ་རི་ཨིན། ནཱ་གིས་གསུངས་དོ་བཟུམ་སྦེ་ར་ད་ཨ་ནི་ཡོངས་གྲགས་ཡོད་མི་འདི་ཚུ་ལུ་དང་པ་སྦྱོང་བརྡར་ཕུལ་དགོ་པས། ཡོངས་གྲགས་ཡོད་མི་ཚུ་གིས་ཁོང་གིས་ལེགས་ཤོམ་སྦེ་དེ་གི་སྐོར་ལས་ཀྱི་ཏེ་ཤེས་ཡོན་དང་ཏེ་རིག་རྩལ་འདི་ཚུ་ཡོད་པ་ཅིན་ར་འདི་ཏེ་དུས་རྒྱུན་དར་ཁྱབ་བཏང་ནི་གི་གཡོག་བཀོལ་བཏང་རུང་ཡང་བཏུབ་པས་སྨོ་ལགས། ཏེ་ག་དེམ་ཅིག་སྦེ་ཁོང་ལུ་དེ་གི་རིག་རྩལ་དང་ཏེ་ཤེས་ཡོན་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་ཤེས་ཡོན་ལ་ལུ་ཅིག་རང་གིས་ཏི་རུ་སྤྲོད་དེ་གིས་སྦེ་ཉོ་དགོ་སྨོ་ལགས། ཏེ་ད་རང་གིས་གཡོག་བཀོལ་དགོ་པ་ཅིན་དེ་ཚུ་ལུ་ཏི་རུ་སྤྲོད་དེ་གིས་སྦེ་དཔེར་ན་ལུ་ཡིག་ཚང་ལ་ལུ་ཅིག་ནང་ལུ་ཡིག་ཚང་ནང་གི་ལས་བྱེདཔ་ལུ་ཏེ་ཨ་ནི་སློབ་གཉེར་གྲོགས་རམ་བྱིན་ཞིནམ་ལས་ཡིག་ཚང་འདི་ནང་ལུ་ལོག་ཤུལ་མ་ལས་གཡོག་བཀོལ་ནི་གི་དོན་ལུ་སློབ་གཉེར་གྲོགས་རམ་ཏེ་ཏི་རུ་ས་ཡ་ས་ཡ་སྦེ་སྤྲོད་སྦེ་ཏེ་གཞན་ཁ་གི་སྦྱོང་བརྡར་སྤེལ་ཁང་ནང་ལུ་ཕར་སྦྱོང་བརྡར་འབད་བ་དང་དཔེ་ཆ་ལྷབ་པར་བཏང་ནི་ཡོད་མེན་ན་སྨོ་ལགས། ཏེ་ཨ་ནི་བཟུམ་སྦེ་ར་ཏེ་རུང་ཨ་ནི་ཕར་མི་ལུ་དར་ཁྱབ་སྤེལ་ཚུགས་མི་འདི་ཚུ་ལུ་སྦྱོང་བརྡར་ཕུལ་ནི་ཏེ་ལགས། ཏེ་སྦྱོང་བརྡར་འདི་ཏི་རུ་ཚུར་ལེན་ཏེ་མེན་པར་ཞིན་ན་ཏེ་ཏི་རུ་ཕར་བྱིན་སྦེ་ཏེ་སྦྱོང་བརྡར་འདི་ཚུ་ཡང་བཏང་སྟེ་ལགས། ང་བཅས་ཨ་ནི་སྦེ་བལྟཝ་ད་ཏེ་རུང་གཞུང་གི་སྦྱོང་བརྡར་འདི་ཚུ་ཡང་ཏེ་ད་གཞན་མི་གི་ཁ་ཐུག་ལས་འབད་བ་ཅིན་བཏང་སྟེ་དེ་ལས་ཏེ་གཞན་མི་གི་ཁ་ཐུག་ལས་ཕྱི་ཁར་བཏང་སྟེ་ཕྱི་ཁར་བཏང་མི་ག་ལས་གནམ་མེད་ས་མེད་ཏི་རུ་འགྱོ་དགོ་པས་སྨོ་ལགས། ཏེ་སྐད་ཡིག་དང་ལམ་སྲོལ་གྱི་འབད་བ་ཅིན་ཕྱི་ཁ་ལས་ལྷབ་ནི་མེན་པར་ང་བཅས་ར་ནང་ཁོག་ནང་ར་ལྷབ་ནི་ཨིན་ཏེ་ལགས། ཨ་ནི་འབད་བ་ཅིན་འགྲོ་སོང་ག་ནི་བ་འཇམ། ཏེ་ཨ་ནི་ཚུ་ཏེ་ཁོང་ལུ་རོགས་ཏེ་འཐུས་ཕུལ་སྦེ་འབད་ཞིན་ན་ཏེ་ཁོང་ལུ་སྦྱོང་བརྡར་ཅིག་མ་བཏུབ་སྦེ་བྱིན་ད་པ་ཅིན་ཏེ་དེ་ལས་མི་བཏང་མནོ་རུང་བཏང་ད་པ་ཏེ་སྨོ་ཤིག་ལགས། ད་ཐུགས་རྗེ་ཆེ། ཐུགས་རྗེ་ཆེ། ལགས། ལགས། ད་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁག་འདི་ཡར་དྲག་བཏང་ནི་དང་དེ་ནང་ལུ་ཅིག་ཤེས་ཡོན་སྦྱང་མི་འདི་ཚུ་བཟུམ་ཅིག་འབད་བ་ཅིན་ཁོང་དེ་ནང་ལུ་སྤྲོ་བ་བསྐྱེད་དེ་གིས་སྦེ་འབད་ཞིནམ་ད་ལུ་ཏེ་ད་ཨ་ནི་ལུ་བརྩོན་ཤུགས་བསྐྱེད་ནི་གི་ཐབས་ལམ་དེ་ལུ་སྦེ་གི་ཏེ་རོགས་ཁྱོད་ར་གི་ལོ་མང་ཡུན་ཚུ་ཅིག་གི་ཉམས་མྱོང་དང་དབྱེ་བ་དཔྱད་དཔྱད་སྦེ་གྲུབ་འབྲས་འདི་ཏེ་དེམ་ཅིག་སྦེ་ཞུ་ཚར་ཡི། ད་མཇུག་ར་ནཱ་ལུ་ད་ཅིག་ཞུ་དགོ་པས་ལགས། ད་སློབ་དཔོན་ཁྱོད་ར་བཟུམ་ཅིག་འབད་བ་ཅིན་འདི་ཏེ་རྫོང་ཁག་གི་ནང་ལུ་མཁས་མཆོག་གི་མིང་ཐོན་སྡོདཔ་ཨིན་པས་སྨོ་ལགས། མེན་པར་ཨིན་ཟེར་ཞུཝ་མེན་པར་འབད་ཞིནམ་ད་རྒྱལ་ཡོངས་ཀྱི་གནས་ཚད་ནང་གི་ལུ་ཏེ་ག་ར་གིས་ཤེས་ས་དང་མཐོང་ས་གི་ཏེ་ད་ཏེ་གྲུབ་འབྲས་ཅིག་ཨིན་པས་ཟེར་ལགས། སློབ་དཔོན་ཁྱོད་ར་གི་ཚའོ་ཚ་བཞི་འདི་དེ་ལས་བུ་གཞི་བུམོ་སྦེ་ཡོད་སྨོ་ལགས། ཨ་ནཱ་ཁོང་ཆ་ཁྱབ་ལུ་སློབ་དཔོན་ཁྱོད་ར་གི་ལུ་ཡོད་པའི་གི་ཡོན་ཏན་འདི་ཁོང་ལུ་སྤྲོད་དེ་གིས་སྦེ་འབད་ཞིནམ་ད་ཁོང་ཆ་ཁྱབ་ཀྱིས་མ་འོངས་པ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁག་འདི་ལུ་སློབ་དཔོན་ཁྱོད་ར་བཟུམ་སྦེ་ར་ཏེ་ད་ཕན་ཐོགས་ཚུགས་པའི་གི་ཏེ་ད་ཕན་ཐོགས་ཚུགསཔ་སྦེ་བཟོ་ནི་གི་ཐུགས་བཞེད་ཅིག་དང་ཏེ་ཁོང་ཆ་ཁྱབ་ལུ་ཨུ་ཚུགས་ཅིག་ག་དེ་སྦེ་བསྐྱེད་དོ་ག་ཟེར། ལམ་ལུགས་སྲོལ་དང་ཏེ་སྐད་ཡིག་གི་ཐད་ཁར་ལྷོདཔ་ད་ལུ་འདི་ཐད་རི་བ་རི་ར་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ད་ཡོདཔ་ཅིག་ལ་ལུ་ཁྲེ་ཁྲེ་སྐབས་དོ་ཐལ། ད་ང་རའི་བུ་གཞི་བུམོ་སྦེ་དང་ཏེ་ཚའོ་ཚ་བཞི་གིས་མ་དོ་བར་ཆ་རོགས་འཛོམས་བཤད་ཐོག་བཏང་ས་ལས་ཕར་ཨ་ཙི་རེ་ཏེ་ལམ་ལུགས་སྲོལ་དང་མ་མཐུནམ། དེ་ལས་ང་བཅས་ར་གི་ཏེ་ཁ་སྐད་དང་མ་མཐུནམ་རེ་ཨ་ཙི་རེ་ཏེ་ཆ་རོགས་ཚུ་གིས་ཐང་ཐད་ཤོར་འགྱོ་རུང་ཏེ་ལ་ལུ་ཅིག་ངོས་ལེན་འབདཝ་མས། ཏེ་ལ་ལུ་ཅིག་རང་གིས་ཏེ་ནཱ་ཚ་གྱང་གིས་སྦེ་ཝའི་ཁྱོད་འདི་ཨ་ནི་སྦེ་མེན་ཟེར་ཨ་ནི་སྦེ་སླབ་དགོ་ཟེར་སླབ་བཞག། ཏེ་ལ་ལུ་ཐུགས་དང་མ་ལྡནམ་དགོངསམ་ཁྲེལ་སྦེ་ཨ་ནི་སྦེ་འབདཝ་མས། ཏེ་ང་རའི་ཨ་ལུ་ཚུ་ལུ་བཅོ་ཁ་རྐྱབ་རྐྱབ་ས་ར་ཡོད་ལགས། ཏེ་གཞན་འདི་ཏེ་བཅོ་ཁ་ཡང་རྐྱབ་མ་དགོ་ནི་ཅིག་ཨིན། ག་ཅི་སྨོ་ཟེར་བ་ཅིན་ང་ར་ཏེ་ནཱ་ཐེངས་ཐེངས་གཉིས་ནཱ་ལས་ར་ཨིན། ང་རའི་ཨམ་སྲུ་ཡང་ནཱ་ལས་ར་ཨིན། ཏེ་དེ་ལས་ཏེ་དེ་འབད་ནི་འདི་གིས་ང་རའི་ཕམ་སྤུན་ཆ་ཡང་ག་ར་ནཱ་ལས་ར་ཨིན། ཏེ་ད་ཨ་ནི་འབད་ནི་འདི་གིས་ང་རའི་ཨ་ལུ་ཚུ་གི་ཐད་ཁར་ལྷོདཔ་ད་འདི་ཏེ་གཞན་དང་གཞན་དང་གཞན་ནང་ར་ཐབས་ཆག་རུང་ར་ཏེ་སླབ་ནི་དང་ཉན་ནི་ནང་ལུ་འདི་རྫོང་ཁ་ནང་ལུ་འདི་ཐབས་ཆག་མ་དགོཔ་ཅིག་ཨིན། ཨིན་རུང་ཡང་དེ་སྦེ་འགྱོ་མི་བཏུབ་པས་ལགས། ད་གཙོ་བོ་འབྲེལ་བ་འཐབ་མི་ག་ར་ཏེ་སློབ་གྲྭ་ནང་གི་ཆ་རོགས། དེ་ལས་ལྷབ་ས་འདི་སློབ་གྲྭ་ནང་གི་སློབ་དཔོན་འབད་ང་ལས་རུང་སློབ་དཔོན་གྱིས་ག་སྟོན་གནང་མི་འདི་གུ་ཆ་བཞགཔ་མས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཁ་བཏང་སྟེ་གིས་སྦེ་ཞུཝ་མེན་རུང་ལེགས་ཤོམ་སྦེ་མཛད་མི་འདི་ཏེ་ར་འོང་། ཏེ་ལེགས་ཤོམ་སྦེ་ཧིང་གིས་མནོ་གོང་མ་གིས་མཇལ་ཏེ་མ་མཛདཔ་མེན། མ་གཞི་ནཱ་ཏེ་ལ་ལུ་ཅིག་ནང་ལས་ཕར་ང་དེ་ཚེ་ཞུ་དོ་བཟུམ་སྦེ་ ཏེ་ཨ་ནི་རོལམོ་རྡུང་ཤེས་མི་འདི་གིས་རོལམོ་རྡུང་། དུང་ཕུ་ཤེས་མི་འདི་གིས་དུང་ཕུ། རྐང་དུང་ཕུ་ཤེས་མི་འདི་གིས་རྐང་དུང་ཕུ་བ་ཅིན་དྲག་པས་པ། རེ་ཅིག་སྐབས་རྐང་དུང་ཕུ་ཤེས་མི་འདི་གིས་རྒྱ་ལི་ཕུ། རྒྱ་ལི་ཕུ་ཤེས་མི་འདི་གིས་རྐང་དུང་ཕུ་སྦེ་སྦེ་ཏེ་ཆོས་ཚན་གཞན་མི་སྟོན་མི་གིས་ཏེ་རྫོང་ཁ་སྟོནམ་སྦེ་སྦེ་ཨ་ནི་སྦེ་འགྱོ་བའི་སྒང་ལས་ཏེ་ད་ང་རའི་ཨ་ལུ་གིས་ཕྲང་སྟེ་ར་ཞུ་དགོ། ཏེ་ཀ་ཁའི་ཕྱེད་དང་གཉིས་ཀྱི་སྒྲ་འདི་དག་ཏོག་ཏོ་སྦེ་སླབ་མི་ཚུགས་པས་ལགས། ཀ་ཁ་ག་ང་ཟེར་རྩ་ལས་སླབ་མི་ཚུགས་པས། ཀ་ཁ་ག་ང་ར་ཟེར་སླབ་སྡོདཔ་མས་ལགས། ཅ་ཆ་ཇ་ཉ་ར་ཟེར་སླབ་སྡོདཔ་མས། ཏེ་ཕར་ཡི་གུ་གཙོ་བོ་ར་ཏེ་མིང་གཞི་གསལ་བྱེད་30་ཐམ་པ་འདི་ཨིན་མས་ས། དེ་གི་སྒྲ་ར་མ་དག་པ་ཅིན་འདི་ཏེ་མིང་ཚིག་གཞན་མི་གི་སྒྲ་དག་དང་མ་དག་འདི་ཏེ་ད་སོན་འདི་ར་ཐུགས་བདེན། ཨོ་ཏོ་ཏོ་མེད་པ་ཅིན་ཏེ་ད་འབྲས་བུ་གུ་ལུ་འདི་ཏེ་རེ་བ་བསྐྱེད་དོན་དག་ར་མིན་འདུག་པ་ཏེ་སྨོ་ཤིག་ལགས། ཐུགས་བདེན། ཏེ་ཨ་ནི་བཟུམ་སྦེ་འདུག། ཏེ་ཨ་ནི་འབད་ནི་འདི་གིས་བཅོ་ཁ་འདི་རྐྱབ་རྐྱབ་ས་ར་ཡོད། ཨིན་རུང་ང་གིས་ཕྲང་སྟེ་ར་ཞུ་དགོ། ད་ངེ་གི་ཨ་ལུ་ལུ་ང་གིས་ཤེས་ཡོན་གཞན་མ་སྦྱང་པར་རྫོང་ཁ་གི་ཤེས་ཡོན་རྐྱངམ་ཅིག་སྦྱང་སྦེ་འབད་ཞིན་ན་མ་འོངས་པ་ན་ཁྱོད་མི་ཚེ་འདི་གིས་སྐྱོང་འོང་ཟེར་གྱི་བསླབ་བྱ་དང་ཏེ་ཨ་ནི་བཟུམ་གྱི་དོན་ལུ་ཏེ་གྲ་སྒྲིག་རྐྱབ་སྦེ་སྦེ་འབད་འོང་ག་ཟེར་བ་ཅིན་ད་མནོ་བསམ་ལེ་ཤ་བཏང་དགོ་པས་ལགས། ཐུགས་བདེན། ང་ར་དང་འདྲ་ཐ་ན་ལུ་མི་གཞན་མི་དང་གཅིག་ཁར་ཁ་སླབ་སྦེ་འབདཝ་ད་ཏེ་ཝའི་ཕྱག་ལཱ་ག་ཏེ་སྨོ་ཟེར་དྲི་ནི་འདུག། ཏེ་མི་ཧེ་མ་ངོ་མ་ཤེས་མི་ཚུ་ཕྱདཔ་ད་ཏེ་མར་ཨར་ཊི་སི་ནང་ཨིན་ཟེར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ཨིན་ཟེར་བ་ཅིན་ཕར་ལོགས་མི་གི་མི་འདི་གིས་ཏེ་ད་ནི་གདོང་གི་ཏེ་ཚོར་སྣང་ར་མ་འདྲཝ་ཅིག་འགྱོ་ནི། ཝའི་ཨིན་ན་ཟེར། ཏེ་ཆོས་ཚན་ག་ཅི་སྨོ་ཟེརཝ་ད་ལུ་ཏེ་རྫོང་ཁ་ཨིན་ཟེར་སླབ་ཅིན་ཏེ་དོ་རུང་ཞལ་འདི་ཧེ་མ་གནམ་མེད་ས་མེད་ཧ་ལས་སི་སི་སྦེ་འགྱོ་མི་འདི་ཏེ་དེ་ལས་ཞལ་འདི་ལོག་ཚུར་མེ་ཏོག་བཟུམ་ཅིག་འབད་བ་ཅིན་ཧེ་མ་ཕར་ཁ་གྱེས་མི་འདི་ལོག་ཚུར་ད་བསྐུམ་སྦེ་འབད་ཞིན་དེ་ལས་ཁ་ནང་ལས་ལོག་སྟེ་ཨེ་ཟེར་ཨ་ནི་སྒྲ་འདི་མར་ད་ཕབ་སྦེ་སྦེ་ཨ་ནི་བཟུམ་སྦེ་འགྱོ་ནི་འདུག་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་མི་སྡེ་ནང་ལུ་ང་བཅས་འབྲུག་པའི་མི་འདི་ཚུ་གི་མནོ་ཐངས་འདི་ག་ཅི་བཟུམ་ཅིག་ཡོད་ཟེར་ཟེར་བ་ཅིན་རྫོང་ཁ་ཤེས་མི་ཟེར་ང་ལས་ཁོང་གིས་ང་བཅས་མཐོང་ཐངས་འདི་ཁོང་གིས་ང་བཅས་ལུ་བལྟ་ལུགས་འདི་ཨ་ནེམ་ཅིག་ཨིན་མས་ལགས། རྫོང་ཁ་གི་སློབ་དཔོན་ཟེརཝ་ད་ལུ་ཁོང་གིས་ང་བཅས་ལུ་བལྟ་ལུགས་འདི་ཨ་ནེམ་ཅིག་ཨིན་མས་ལགས། ཏེ་ད་ཨ་ནི་འབད་ནི་འདི་གིས་ང་འདི་གནམ་མེད་ས་མེད་སེམས་ཕམ་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ང་ངེ་གི་ཨ་ལུ་ཚུ་ཡང་ད་མ་ང་བཟུམ་སྦེ་ལུས་འོང་ཟེར་མནོ། ཨ་ནི་འབད་ནི་འདི་གིས་ད་རྫོང་ཁ་གི་སློབ་དཔོན་འབད་བཅུག་ནི་འདི་ར་འདི་གནམ་མེད་ས་མེད་ཅིག་མནོ་བསམ་བཏང་དགོཔ་འདུག་ཟེར་མནོཝ་མས་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་གྱིས་ནཱ་ང་རའི་གི་ལས་རིམ་ནང་ལུ་བྱོན་སྦེ་འབད་ཞིནམ་ད་ལུ་རུང་ད་བསམ་འཆར་དང་ཐུགས་འཆར་འདི་ཚུ་ལགས་སྦ་གསང་མེད་པར་ལགས་ཧིང་སངས་ས་སྦེ་ར་གསན་དེ་སྦེ་གསུངས་གནང་ཡི་ལགས། དེ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ཏེ་གཞན་ར་ག་ཅི་ར་ཡང་ཐབས་ཤེས་ཀྱིས་འདུག་སྡོད་མི་འདི་ཚུ་ལུ་ལགས་ད་ཧེ་མ་གི་བློ་ཁ་ལས་ཁུ་ཐག་ཐུག་སྟེ་གིས་སྦེ་ཞུ་དགོ་པས། ཏེ་ད་ཨ་ནི་གིས་ཏེ་ག་ཨིན་ན་ཅིག་གིས་སླབ་དོ་བཟུམ་སྦེ་ནང་དོན་ནང་ག་འགྱོ་ན་མ་ཤེས་པར་སྡོད་སྡོདཔ་འདི་ཏེ་མི་ཆ་བཟུམ་ཅིག་སྦེ་འབད་ཞིནམ་ད་ལུ་ལག་ལེན་འཐབ་སྟེ་གིས་སྦེ་ཏེ་དོན་མཐར་ཐུག་གུ་ལྷོདཔ་ད་ལུ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ཨིན་པས། དང་པ་ཅིག་ཟེརཝ་ད་ལམ་ལུགས་སྲོལ་གྱི་སྲོག་ཤིང་བཟུམ་ཅིག་ཨིན་པས། གཉིས་པ་ཅིག་ཟེརཝ་ད་ལུ་རང་དབང་རང་བཙན་གྱི་ངོ་རྟགས་ཟེར་རུང་ཏེ་ད་སྐད་ཡིག་འདི་ཨིན་པས་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་དེ་ལུ་ཕན་སྦོམ་སྦེ་ར་ཐོགས་ཚུགས་མནོ་བའི་གི་ཏེ་རེ་བ་དང་སྨོན་ལམ་འདི་ང་རའི་ཁ་ཐུག་ལས་དེ་སྦེ་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་སློབ་དཔོན་དང་ང་བཅས་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་གེ། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་འདི་ང་བཅས་རའི་ཁྱིམ་དང་སློབ་གྲྭ་དེ་ལས་མི་ཚེ་འཚོ་སྐྱོང་གི་དོན་ལུ་ནུས་ཤུགས་བྱིནམ་ཨིན་རུང་འཛོལ་བ་ཆུང་ཀུ་ཅིག་གིས་གནོད་པ་སྦོམ་སྦེ་ར་འབྱུང་ནིའི་ཉེན་ཁ་ཡོདཔ་ཨིནམ་ལས་དྲན་ཤེས་བསྟེན་དགོཔ་ཨིན། རྡོ་ཡང་ན་བོལ་ཚུ་གློག་ཅན་ཀ་ཆས་གུ་བཀོ་ནི་འདི་གནོད་པ་མེད་པའི་སྤྲོ་བ་བཟུམ་ཅིག་མཐོང་རུང་འདི་གིས་བ་ཤབ་ཆགས་ཏེ་གློག་ཤུགས་མཐོ་བའི་གློག་རྒྱུན་འདི་ཀཝ་བརྒྱུད་དེ་འགྱོ་བའི་སྒང་ལས་སེམས་ཅན་དང་ཉེ་འདབས་ལུ་ཡོད་མི་ག་ར་ལུ་ཤི་རྐྱེན་འབྱུང་ནིའི་ཉེན་ཁ་བཟོཝ་མ་ཚད་གློག་ཤུགས་ལུ་བར་ཆད་སྦོམ་རྐྱབ་སྟེ་རྒྱུ་དངོས་ཚུ་ཡང་གནོད་སྐྱོན་རྐྱབ་ཨིན། རྡོ་རྐྱངམ་ཅིག་མེན་པར་གློག་མེ་ཐབ་ཀྱི་ཉེ་འདབས་ལུ་ཤོག་བྱང་ཕུ་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། རྐྱེན་ཅིག་གིས་སྦེ་གློག་ཐག་གུ་རེག་པ་ཅིན་ཐབ་བཟུང་མི་འདི་གློག་མེ་ལུ་བརྟེན་ཏེ་ཤི་རྐྱེན་འབྱུང་ནིའི་ཉེན་ཁ་ཡོད། གློག་མེ་དང་འབྲེལ་བའི་དཀའ་ངལ་ཐོན་ཚེ་ཁྱོད་ར་གིས་སེལ་ནི་དཔའ་བཅམ་པ་ཅིན་འདི་ཧེང་སྐལ་ར་ཉེན་ཁ་ཆེ། ཤིང་གི་ཞལ་ལག་ལ་སོགས་པ་ཚུ་ལག་ལེན་འཐབ་སྟེ་གློག་ཐག་ཡང་ན་གློག་རྒྱུན་ཀ་ཆས་ཚུ་ལུ་དོ་ནི་འདི་ཚེ་སྲོག་ལུ་ཉེན་ཁ་ཡོདཔ་ཨིན། དེ་ཡང་གློག་མེ་འདི་ཤིང་གི་ཞལ་ལག་ལ་སོགས་པ་ཚུ་བརྒྱུད་དེ་སྐར་ཆ་གཅིག་གི་ནང་འཁོད་ལུ་ཁྱོད་ཀྱི་གཟུགས་ཁར་ལྷོདཔ་ཨིན། མི་ལ་ལུ་ཅིག་གིས་གློག་མེ་གི་བཟོ་བཀོད་འདི་ཚུ་གུ་ཡང་འཛེག་ནི་གི་དཔའ་བཅམ་དོ་ཡོདཔ་ཨིན། གློག་མེ་འདི་གི་བཟོ་བཀོད་གང་རུང་ཅིག་ལུ་འཛེག་ནི་འདི་ཉེན་སྲུང་མེད། དེ་ཡང་བཟོ་བཀོད་འདི་ཚུ་གིས་གློག་རྒྱུན་ཤུགས་ཚད་སྟོང་ཕྲག་ལས་བཅད་དེ་འབག་སྟེ་ཡོདཔ་ཨིན། དེ་ལས་ཀཝ་ཚུ་བརྟན་ཏོག་ཏོ་སྦེ་བཞག་མི་གཟུངས་ཐག་ཚུ་ཡང་རྩེདམོ་རྩེ་ནི་གི་རྩེད་ཆས་མེན། ཀཝ་ཡར་ལོང་སྟེ་བཞག་ནིའི་དོན་ལུ་གཟུངས་ཐག་ཚུ་ཁག་ཆེ་ཤོས་ཅིག་ཨིན། དེ་ལུ་གནོད་སྐྱོན་རྐྱབ་ནི་ཡང་ན་ལྷོད་ལྷོད་བཟོ་མི་དེ་གིས་རིམ་ལུགས་ཆ་མཉམ་ར་མེདཔ་བཏང་ནི་དང་གློག་མེའི་རྒྱུན་ལམ་ལུ་ཡང་གནོད་འོང་། ང་བཅས་རའི་སེམས་ཅན་ཚུ་ཡང་ང་བཅས་ཀྱིས་ཉེན་སྲུང་མ་འབད་བ་ཅིན་ཉེན་ཁ་ཡོད། སྒོ་ནོར་སེམས་ཅན་ཚུ་གློག་མེའི་ཀཝ་ཡང་ན་གློག་མེ་འཕྲུལ་ཁང་ཚུ་ནང་བཏགས་བཞག་ནི་དེ་ཉེན་ཁ་ཅན་ཅིག་ཨིན། གནོད་སྐྱོན་བྱུང་བའི་གློག་ཐག་ཅིག་གིས་གནོད་པ་མེད་པའི་ཀཝ་གནོད་སྐྱོན་བྱུང་སྟེ་ཤི་རྐྱེན་གྱི་ཧིང་ལུ་འགྱུར་ཚུགས། དེ་འབདཝ་ད་དེ་བཟུམ་སྦེ་འབྱུང་དགོཔ་མེད། གློག་མེའི་མཐུན་རྐྱེན་ཚུ་གི་ཉེ་འདབས་ལུ་མ་སྡོད་པར་ཉེན་ཁའི་བརྡ་མཚོན་ཚུ་དམ་དམ་སྦེ་ར་བརྗེ་སོར་འབད་དགོ། ང་བཅས་ག་ར་གིས་ང་བཅས་རའི་འགན་ཁུར་འབག་ཐོག་ རང་སོའི་ཨ་ལུ་ཚུ་ལུ་གློག་མེ་ཐབ་ཀྱི་ཉེ་འདབས་ལུ་རྩེདམོ་རྩེ་མ་ཆོག་པའི་བསླབ་བྱ་བྱིན་དགོ། གློག་ཐག་གང་རུང་ཅིག་ལུ་གློག་རྒྱུན་བཀག་ཆ་འབད་དེ་ཡོད་རུང་ནམ་ར་འབད་རུང་བཟློག་ནི་མི་འོང་། དུས་ཨ་རྟག་ར་གློག་ཐག་ཚུ་གློག་རྒྱུན་ཡོདཔ་སྦེ་མནོ་བསམ་བཏང་དགོ། གལ་སྲིད་ཁྱོད་ཀྱིས་གློག་མེ་ཐགཔ་ཡང་ན་ཀཝ་ཚུ་གས་འགྱོ་ཡོདཔ་མཐོང་པ་ཅིན་ཉུང་མཐའ་མི་ཊར་10གྱི་ས་ཁར་སྡོད་ཞིནམ་ལས་འབྲུག་གློག་མེ་ལས་འཛིན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་ལུ་སྙན་ཞུ་འབད་གནང་། ཡང་ན་ཉེ་འདབས་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་ལས་གཡོགཔ་ཚུ་ལུ་སྙན་ཞུ་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17625050དང་17980812 དང་17772186དེ་ལས་17910550ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ཎི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179088817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766227དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། གནས་ཆེན་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་ མི་ཁ་དགྲ་བཟློག་རྟེན་གསུམ་བདུན་ཟུར་སྤར་ཁ་དང་མི་དབང་དགུ་མིག་དུར་མིག་རྒྱལ་སྡེ་བཙན་སྡེ་བདུད་སྡེ་ཀླུ་སྡེ་སྨན་སྡེ་མཚོ་སྨན་དགུ་སྡེ་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་སྒོམ་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17100077དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་དོན། འབྲུགཔ་ལེ་ཤ་ཅིག་གིས་ར་རྒྱ་གར་ལས་ཊོ་ཡོ་ཊ་གི་སྣུམ་འཁོར་ཉོ་ནི་སྦེ་ཡོད་རུང་ད་རེས་སྣུམ་འཁོར་ཚོང་འབྲེལ་གྱི་གནས་སྟངས་འདི་མགུ་འཐོམ་སི་སི་ཅིག་ལུ་འགྱུར་ཏེ་སྦེ་འདུག། སའུཐ་ཨ་ཕི་རི་ཀ་གི་ལྟ་བཤལ་ལས་སྡེ་གི་སྙན་ཞུ་ཅིག་ནང་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཨ་རོགས་དང་སྐྱེས་མེད་པའི་གི་རྒྱལ་ཁབ་སྐྱིད་ཏོང་ཏོ་ཅིག་ཨིན་པའི་གི་གནས་རིམ་དྲག་ཤོས་ནང་ལུ་ཚུད་འདུག། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་སྦེ་ཞུ་གེ། འཕྲལ་ཁམས་ཅིག་ཁར་ལུ་སའུཐ་ཨ་ཕི་རི་ཀ་ལས་གོ་ཊུ་ཨ་ཕི་རི་ཀ་ཟེར་མི་གི་ལྟ་བཤལ་ལས་སྡེ་གི་སྙན་ཞུ་ནང་ལུ་འཛམ་གླིང་ནང་ལུ་འབྲུག་རྒྱལ་ཁབ་འདི་ཨ་རོགས་དང་སྐྱེས་མེད་པའི་གི་སྐྱིད་ཏོང་ཏོ་ཨིན་མི་གི་ གནས་རིམ་དྲག་ཤོས་ནང་ལུ་ཚུད་ནུག། སྙན་ཞུ་འདི་ཡང་འཛམ་གླིང་ནང་གི་གནས་སྡུད་དང་ཞིབ་འཇུག་དེ་ལས་གཞུང་གི་སྙན་ཞུ་ཚུ་ལག་ལེན་འཐབ་སྟེ་སྦེ་བཟོ་ཡོདཔ་ཨིན་མས། འཛམ་གླིང་ནང་རྒྱལ་ཁབ་རྩ་ཏོག་ཏོ་སྦེ་ཡོད་མི་འདི་བརྩི་མཐོང་ཆེ་དྲགས་ཅིག་སྦེ་བརྩི་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་རྒྱལ་ཁབ་ཧ་རུ་ཧུ་རུ་དང་སྐྱེད་མེད་པའི་སྙན་ཞུ་ཅིག་བཏོན་མི་འདི་ནང་འབྲུག་རྒྱལ་ཁབ་འདི་གནས་རིམ་དྲག་ཤོས་ཅིག་སྦེ་ཚུད་ནུག། དེ་ཡང་མི་རློབས་དང་ལྟ་བཤལཔ་གི་གྱངས་ཁ་གྲོང་གསེབ་དང་ཉམས་སྲུང་འབད་ཡོད་པའི་ས་ཆ་དེ་ལས་སྣུམ་འཁོར་དང་གནམ་གྲུ་ཐང་དེ་བཟུམ་སྦེ་རེལ་གྱི་ལམ་ཚུ་བརྩིས་ཏེ་བརྡ་མཚོན་བདུན་ལག་ལེན་འཐབ་སྟེ་མཐའ་འཁོར་ལྟ་ཞིབ་ཀྱི་གནས་རིམ་ནང་འབྲུག་རྒྱལ་ཁབ་ཀྱིས་སྐུགས་བརྒྱ་ཆ་ལས་89.44ཐོབ་ནུག། གོ་ཊུ་ཨ་ཕི་རི་ཀ་ཟེར་མི་ལྟ་བཤལ་ལས་སྡེ་དང་འཁྲིལ་བ་ཅིན་འབྲུག་ལུ་ནགས་ཚལ་དང་གངས་རི་རྒྱ་ཆེཝ་སྦེ་ཡོད་མི་དང་ས་ཁ་མཐོ་སའི་ས་གོ་ཚུ་མི་རློབས་ཉུང་སུ་སྦེ་ཡོད་མི་ལུ་བརྟེན་སྐུགས་ལེགས་ཤོམ་ཐོབ་ཡོདཔ་ཨིན་མས། དེ་བཟུམ་སྦེ་སྐུགས་ཀྱི་ཚད་གཞི་ནང་ལུ་འབྲུག་རྒྱལ་ཁབ་ནང་ཉམས་སྲུང་གི་ས་ཁོངས་སྦོམ་སྦེ་ཡོད་མི་ཚུ་ཡང་བལྟ་ཡོདཔ་ཨིན་མས། ཏེ་བརྟག་ཞིབ་འབད་བའི་སྐབས་འབྲུག་ལུ་ལྟ་བཤལཔ་གི་གྱངས་ཁ་ཚད་འཛིན་འབད་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་དང་ལྟ་བཤལཔ་ཚུ་གིས་ཆོག་ཐམ་ཡོད་པའི་ས་གནས་ཀྱི་ལྟ་བཤལ་ལས་སྡེ་ལག་ལེན་འཐབ་དགོ་པའི་དགོས་མཁོ་ཚུ་ལུ་ཡང་གཙོ་རིམ་བཟུང་ནུག། གནས་རིམ་དྲག་ཤོས་འབྲུག་གི་ཤུལ་ལས་ར་ན་མི་བི་ཡ། བོ་ཚུ་ཝ་ན། ཛམ་བི་ཡ། ག་བོན། ཝེ་ནེ་ཟུ་ཨེ་ལ། ཅཱཌ། སེན་ཊྲལ་ཨེཕ་རི་ཀན་རི་པབ་ལིཀ། མོང་གོ་ལི་ཡ་དང་བོ་ལི་ཝི་ཡ་ཚུ་ཚུད་ཡོདཔ་ཨིན་མས། དེ་ལས་སྐུགས་དམའ་ཤོས་ར་སིང་ག་པོར་རྒྱལ་ཁབ་ཀྱིས་བརྒྱ་ཆ་6ཐོབ་མི་འདི་ཨིནམ་ད་མཱལ་དིབསི་དང་བར་བེ་ཌོསི་དེ་ལས་ཀ་ཊར་དང་ལེ་བྷ་ནོན་རྒྱལ་ཁབ་ཚུ་ཚུད་ནུག། དེ་འབདཝ་ལས་ལྟ་བཤལ་ལུ་འོང་མི་ཚུ་གིས་ཧ་རུ་ཧུ་རུ་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་རྒྱལ་ཁབ་རྩ་ཏོག་ཏོ་ཡོད་མི་ཚུ་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ཧ་རུ་ཧུ་རུ་དང་ཉམས་ཚད་ཁག་ཁ་ཡོད་མི་ལུ་བརྟེན་གཉིད་ལོག་ནི་དང་འཕྲོད་བསྟེན་ལུ་ཐོ་ཕོག་དོ་ཡོདཔ་ཨིན་མས། དེ་ཡང་ནུབ་ཕྱོགས་ཡུ་རོབ་རྒྱལ་ཁབ་ཚུ་ནང་ལུ་སྣུམ་འཁོར་དང་འབྲེལ་བའི་ཧ་རུ་ཧུ་རུ་ལུ་བརྟེན་ལོ་ལྟར་བཞིན་དུ་མི་ས་ཡ་གཅིག་དེ་ཅིག་གི་གསོ་བའི་འཕྲོད་བསྟེན་ལུ་གནོད་དོ་ཡོདཔ་ཨིན་མས། ད་རུང་འཛམ་གླིང་གསོ་བའི་ཚོགས་པ་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་ཆེ་ཤོས་བཙོག་རླུང་གི་ཤུལ་ལས་ར་ཧ་རུ་ཧུ་རུ་དང་སྐད་འདྲཝ་མ་འདྲཝ་ཚུ་གིས་ཉམས་ཚད་ཁག་ཁ་སྦེ་ཡོད་མི་འདི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལས་སྐྱེས་ལོ་17ལང་མི་སློབ་ཕྲུག་བུམོ་ཅིག་གིས་རྒྱལ་སྤྱིའི་སྡེ་ཚན་ཅིག་དང་ཏེ་གནམ་སྟོང་གི་འཕྲུལ་རིག་ནང་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་སྦེ་འདུག། ཏེ་དེ་ཡང་པདྨ་དགའ་ཚལ་འོད་ཆེན་སློབ་གྲྭ་ལྟེ་བའི་གི་ནང་ལུ་སློབ་རིམ་11པའི་གི་སློབ་ཕྲུག་འཆི་མེད་ཆོས་སྐྱིད་གཡང་འཛོམས་ཀྱིས་རྒྱ་གར་ལུ་སྦེ་ནམ་མཁའི་ཟླཝ་ནང་ལུ་འཕྲུལ་འཁོར་བཏང་ནི་གི་དོན་ལུ་ལས་རིམ་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་ནི་ཨིན་མས། ལས་རིམ་འདི་ནང་ལུ་ལཱ་འབད་མི་ག་ར་ཨམ་སྲུ་ཚུ་འོང་ནི་ཨིནམ་ད་ཏེ་ཁོང་ཆ་ཁྱབ་ཀྱིས་སྤྱི་ཟླ་10པའི་གི་ནང་འཁོད་ལུ་ཟླཝ་ནང་ལུ་འཕྲུལ་འཁོར་གཉིས་བཏང་ཚུགསཔ་སྦེ་ལཱ་འབད་ནི་ཨིན་མས། སློབ་ཕྲུག་མང་ཤོས་ཅིག་གིས་ར་ད་རེས་གནམ་སྟོང་གི་འཕྲུལ་རིག་གི་སྐོར་ལས་སློབ་ཁང་ནང་ལྷབ་སྦྱང་འབད་དོ་ཡོདཔ་ཨིན་མས། ཨིན་རུང་འཆི་མེད་ཆོས་སྐྱིད་གཡང་འཛོམས་བཟུམ་ཅིག་འབད་བ་ཅིན་སློབ་ཁང་ནང་ལྷབ་མིའི་ཡོན་ཏན་འདི་རྐྱངམ་ཅིག་མེན་པར་ད་རེས་ལག་ལེན་དངོས་བསྟར་གྱི་སྦྱོང་བརྡར་ཐོབ་ཚུགས་ནི་ཨིན་མས། ཏེ་མོ་གིས་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ལས་འགོ་དཔོན་ཅིག་དང་རྒྱ་གར་ནིའུ་ལྡི་ལི་ལུ་སོང་ཡོདཔ་ཨིན་མས། མོ་གིས་ད་རེས་ཀྱི་ལས་རིམ་ནང་ཉིནམ་བརྒྱད་ཀྱི་རིང་འཕྲུལ་འཁོར་དང་འབྲེལ་བའི་ཡོན་ཏན་ཚུ་ལྷབ་ནི་ཨིན་མས། ཏེ་ལུ་ལུ་ཧེ་སྦེ་སློབ་དཔོན་ཚུ་གིས་སློབ་ཁང་ཏེ་མི་གི་དཔེ་ཆ་འདི་ཚུ་སྨོ་ལགས་དངོས་སུ་སྦེ་ལག་རིག་དང་འཕྲུལ་རིག་གི་ཤེས་ཡོན་འདི་ཚུ་དངོས་སུ་སྦེ་ལག་ལེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་མ་ཚད་རྒྱལ་ཁབ་གཞན་མི་གི་སློབ་ཕྲུག་ཚུ་དང་གཅིག་ཁར་ཆ་རོགས་བཟོ་སྟེ་ཏེ་དངོས་གཞི་འདི་ཚུ་ལེགས་ཤོམ་སྦེ་བཟོ་སྦེ་མཐུན་ལམ་ལེགས་ཤོམ་སྦེ་བཟོ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། འཆི་མེད་ཀྱིས་གོ་སྐབས་འདི་མ་ཐོབ་པའི་ཧེ་མ་ལས་ར་སློབ་གྲྭ་ནང་ལུ་ཚན་རིག་དང་འཕྲུལ་རིག་དང་འབྲེལ་བའི་ལཱ་དང་ལས་རིམ་ལེ་ཤ་ཅིག་ནང་ར་གྲལ་ཁར་གཏོགས་ནུག། ཏེ་མོ་གིས་ཉིནམ་བརྒྱད་ཀྱི་རིང་རྒྱ་གར་ལུ་འཕྲུལ་འཁོར་དང་འབྲེལ་བའི་ཡོན་ཏན་ཚུ་ལྷབ་སྦྱང་འབད་ནི་ཨིན་མས། ང་ར་དང་འདྲ་བའི་གི་ཆ་རོགས་འདི་ཚུ་ལུ་ག་ཅི་སླབ་ནི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཡང་འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་གསུངས་མི་སྨོ་ལགས། ཏེ་དེ་བཟུམ་སྦེ་རང་གི་སྤྲོ་བ་ཡོད་མི་གི་ལཱ་འདི་རྒྱབ་ཤུགས་རྐྱབ་སྟེ་མ་བཞག་པར་ལུ་བརྩོན་ཤུགས་བསྐྱེད་དེ་གིས་ཏེ་གདོང་ཁར་འཐོན་ཏེ་ལཱ་འབད་བ་ཅིན་འབད་མ་ཚུགསཔ་མིན་འདུག་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་དེ་ནང་རྒྱལ་ཁབ་108ལས་སློབ་ཕྲུག་ཨམ་སྲུ་12000དེ་ཅིག་ལུ་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནིའི་གོ་སྐབས་བྱིནམ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ཕྱི་མི་གིས་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་དེ་གིས་མ་འོངས་པའི་ནང་འབྲུག་པའི་སློབ་ཕྲུག་ཚུ་གིས་གནམ་སྟོང་འཕྲུལ་རིག་གི་ཡོན་ཏན་སྦྱང་ནི་ནང་སེམས་ཤུགས་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དྲུག་པའི་གི་ནང་ལུ་ཅ་ནམ་དང་ཞབས་ཏོག་གི་གོང་ཚད་འདི་མར་ཕབ་ཡོད་རུང་སྤྱི་ཟླ་བདུན་པའི་གི་ནང་ལུ་དུམ་གྲ་ཅིག་ཡར་འཛེགས་ཡོདཔ་ཨིན་མས། ཏེ་འདི་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁྲལ་གྱི་གོང་ཚད་ཡར་སེང་དང་མར་ཕབ་ཀྱི་སྙན་ཞུ་དང་འཁྲིལ་བ་ཅིན་སྤྱི་ཟླ་བདུན་པའི་གི་ནང་ལུ་ཅ་ནམ་དང་ཞབས་ཏོག་གི་གནས་གོང་འདི་བརྒྱ་ཆ་ཚེག་ 24 གིས་ཡར་སེང་སོང་ཡོདཔ་སྦེ་བཀོད་ནུག། ཏེ་གོང་ཚད་ཡར་སེང་འདི་གཙོ་བོ་ར་བཟའ་འཐུང་གི་གོང་ཡར་འཛེགས་མི་ལུ་བརྟེན་ཏེ་ཨིན་མས། སྤྱི་ཟླ་བདུན་པའི་ནང་རྒྱལ་ཁབ་ནང་གོང་ཚད་ཀྱི་ཁྱད་པར་དུམ་གྲ་ཅིག་ཆག་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་ནང་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚེག་ 81 གིས་མར་ཕབ་འགྱོ་བའི་ཤུལ་ལུ་ཧེ་མའི་ཟླཝ་ནང་ལོག་སྟེ་ར་བརྒྱ་ཆ་ཀླད་ཀོར་དང་ཚེག་ 24 གིས་ཡར་འཛེགས་ཡོདཔ་ཨིན་མས། དེ་གིས་སྦེ་དང་ཞག་སྤྱི་ཟླ་དྲུག་པའི་ནང་དངུལ་ཀྲམ་ 100 གནས་མི་འདི་སྤྱི་ཟླ་བདུན་པའི་ནང་ཕྱེད་ཀྲམ་ 24 དེ་ཅིག་གིས་མང་སུ་གནས་ནི་ཨིན་མས། ཏེ་གོང་ཡར་འཛེགས་མི་གཙོ་བོ་ར་བཟའ་འཐུང་འདི་ཨིནམ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཟླ་རིམ་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་ནང་བཟའ་འཐུང་གི་གོང་ཚད་བརྒྱ་ཆ་ 1.16 གིས་ཡར་འཛེགས་ཡོདཔ་ཨིན་མས། དེ་ཡང་བཟའ་འཐུང་དང་ཆང་གི་རིགས་མེན་མི་ཚུ་གི་གོང་བརྒྱ་ཆ་ 1.37 གིས་ཡར་སེང་སོང་ཡོད་རུང་བཟའ་འཐུང་མེན་པའི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚེག་ 69 གིས་མར་བབས་ཡོདཔ་ཨིན་མས། དེ་བཟུམ་སྦེ་གོ་ལ་དང་རྐངམ་བཙུགས་ནིའི་ལྷམ་གྱི་རིགས་ཚུ་གོང་བརྒྱ་ཆ་ 1.17 གིས་མར་བབས་ཡོདཔ་ད་གསོ་བའི་ཟད་འགྲོ་འདི་བརྒྱ་ཆ་ 1.25 དང་སྐྱེལ་འདྲེན་འདི་ཡང་བརྒྱ་ཆ་ 1.01 གིས་མར་བབས་སོང་ནུག། ཨིན་རུང་བཟའ་འཐུང་གི་གོང་ཡར་འཛེགས་མི་དེ་གིས་སྤྱི་ཟླ་བདུན་པའི་ནང་སྤྱིར་བཏང་གི་གོང་ཚད་འདི་ཉུང་སུ་ཅིག་ཡར་འཛེགས་ཡོདཔ་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལ་བ་ཅིན་འབྲུག་རྒྱལ་ཁབ་འདི་ནང་འདྲེན་ལུ་བརྟེན་པའི་རྒྱལ་ཁབ་ཅིག་འབདཝ་ལས་ནང་འདྲེན་འབད་སའི་རྒྱལ་ཁབ་ནང་གོང་ཚད་ཀྱི་འགྱུར་བ་དང་བསྟུན་ཏེ་འབྲུག་ལུ་ཡང་གོང་ཚད་ཀྱི་འགྱུར་བ་ཐོན་འོང་ཟེར་ཨིན་མས། དེ་དང་གཅིག་ཁར་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་ནང་གོང་ཚད་ཀྱི་འགྱུར་བ་འདི་ས་གནས་ག་རའི་ནང་ཅོག་འཐདཔ་མེདཔ་ཨིན་མས། དེ་ཡང་གོང་ཚད་ཡར་སེང་མཐོ་ཤོས་ར་ཤར་ཕྱོགས་ལུང་ཕྱོགས་ནང་བརྒྱ་ཆ་ཀླད་ཀོར་དང་ཚེག་ 95 ཡར་འཛེགས་མི་འདི་ཨིནམ་ད་དེ་གི་ཤུལ་ལས་དབུས་ཕྱོགས་ཁ་ཐུག་ལུ་བརྒྱ་ཆ་ཀླད་ཀོར་དང་ཚེག་ 68 ཡར་འཛེགས་ཡོདཔ་ཨིན་མས། ཨིན་རུང་ཐིམ་ཕུག་ལུ་གོང་ཚད་ཚུ་བརྒྱ་ཆ་ཀླད་ཀོར་དང་ཚེག་ཀླད་ཀོར་ 6 དེ་ཅིག་གིས་མར་བབས་ཡོདཔ་ལས་སྤྱིར་བཏང་གི་ནུབ་ཕྱོགས་ཁ་ཐུག་ལུ་གོང་ཚད་ཚུ་བརྒྱ་ཆ་ 2.23 གིས་མར་བབས་ནུག། དེ་དང་གཅིག་ཁར་སྤྱི་ལོ་ 2025 ཟླཝ་བདུན་པ་དང་ཕྱདཔ་ད་ན་ཧིང་སྤྱི་ཟླ་བདུན་པའི་ནང་གོང་ཚད་འདི་བརྒྱ་ཆ་ 6.83 གིས་ཡར་འཛེགས་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་ 2012 སྤྱི་ཟླ་ 12 པའི་ནང་དངུལ་ཀྲམ་ 51 དེ་ཅིག་སྦེ་བཙོང་མི་ཅ་ནམ་འདི་ད་རིས་དངུལ་ཀྲམ་ 100 དེ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་རོང་ཆུ་ཐང་སྤྱི་འོག་ནང་ལུ་ཧེ་མ་འབད་བ་ཅིན་གནམ་བྱཱར་ཨ་རྟག་ར་གོ་ལ་འདི་རོང་ཆུ་འདི་བྲེག་པའི་གི་སྐབས་ལུ་གཡུས་ཁ་གི་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཁྲོམ་ཁ་དང་སྨན་ཁང་ནང་ལུ་འགྱོ་ནི་ནང་ལཱ་ཁག་བཏང་དོ་ཡོདཔ་མ་ཚད་ཨ་ལོ་ཚུ་ཡང་སློབ་གྲྭ་ནང་ལུ་འགྱོ་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་རྐྱབ་ཚར་ཏེ་ཡོདཔ་ལས་བརྟེན་སྟབས་མ་བདེཝ་འདི་ཚུ་སེལ་ཚུགས་ཏེ་སྦེ་འདུག། གནམ་བྱཱར་ཨ་རྟག་ར་གླང་ཆེན་ཕུག་རྒེད་འོག་གི་རོང་ཆུ་ཐང་སྤྱི་འོག་ནང་ཡོད་པའི་རོང་ཆུ་འདི་བྲེག་དོ་ཡོདཔ་ལས་མི་སེར་ཚུ་ལུ་ལོ་ལས་བཅད་དེ་སྟབས་མ་བདེཝ་ཐོན་ཏེ་སྡོད་ནུག། ཏེ་རོང་ཆུ་འདི་བདའ་སྟེ་ཁྱིམ་གུང་པ་ 23 དེ་ཅིག་ཡོདཔ་ད་རོང་ཆུ་འདི་བྲེག་པའི་སྒང་ལས་གཡུས་ཁའི་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཐོ་ཕོག་དོ་ཡོདཔ་ཨིན་མས། पहिला त पुरा बिजो खोला बढ्थ्यो। གློ་བུར་གནས་སྟངས་ཀྱི་སྐབས་ལུ་རོང་ཆུ་འདི་རྒྱས་འགྱོ་ནི་ནང་གནམ་མེད་ས་མེད་ལཱ་ཁག་བཏངམ་མས། དེ་འབདཝ་ལས་རོང་ཆུ་འདི་ལོག་སྟེ་ཆུང་ཀུ་མ་འགྱོ་ཚུན་སྒུག་སྡོད་དགོ། खोला बढ्यो भने टेन्सन छैन। पानी कन्टिन्यू पऱ्यो भने त जानै हुँदैन। ཆརཔ་མ་ཆད་པར་ར་རྐྱབ་པའི་སྒང་ལས་ང་བཅས་ཚུ་ག་ཏེ་ཡང་འགྱོ་ས་མེད་པར་ལུསཔ་མས། དེ་ཡང་ཆརཔ་འདི་རོང་ཆུ་འདི་བྲེགས་ཏེ་ཡོདཔ་ལས་གཞན་མི་རྒེད་འོག་ག་ཏེ་ཡང་འགྱོ་མི་ཚུགས་པས། एकदम राम्रो भएको छ अहिले चाहिँ। ཨིན་རུང་ད་རེས་དམ་དྲག་ལས་འགུལ་གྱིས་རོང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་རྐྱབ་སྟེ་ཡོདཔ་ལས་ད་ལས་ཕར་སྟབས་མ་བདེཝ་ཚུ་སེལ་ཚུགས་ནི་ཨིན་མས། बर्खामा त हामी बिमारीहरू पनि लानु सक्दैन थियो। ཟམ་འདི་རྐྱབ་ཚར་ཏེ་ཡོདཔ་ལས་ང་བཅས་ཚུ་སེམས་དགའ་སྟེ་ཡོད། ད་ལས་ཕར་གློ་བུར་གནས་སྟངས་ཀྱི་སྐབས་ལུ་ད་ཁྲོམ་ཁ་ལས་ཕར་འགྱོ་དགོ་རུང་སྟབས་མ་བདེཝ་མེད་པར་རྒྱུན་འགྲུལ་འཐབ་ཚུགས་ནི་མས། जानु आउनु केही रोकर छैन। दुखबिमार हुँदा पनि। त्यो प्लानहरू अब चाहिँ धेरै दोमा। སྣུམ་འཁོར་ལམ་ཅིག་ཧེ་མ་ལས་ཡོད་པའི་ཁར་ད་རེས་ཟམ་ཅིག་ཡང་རྐྱབ་སྟེ་ཡོདཔ་ལས་ད་ལས་ཕར་རྡོག་མ་གི་ལཱ་ལུ་ཤུགས་བཏོན་ཏེ་ཚོང་འབྲེལ་འཐབ་ཚུགས་ནི་མས། དེ་དང་གཅིག་ཁར་ཨོམ་དང་དར་སིལ་ཚུ་ཡང་བཙོང་ནི་ལུ་ཕན་ཐོགས་ནི་མས། यस्तैहरू खुसी मन लागिराखेको छ। ཟམ་འདི་རྐྱབ་ནིའི་དོན་ལུ་དྲན་ཀྲག་ལས་འགུལ་གྱིས་ཟད་འགྲོ་དངུལ་ཀྲམ་ས་ཡ་52དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་གནས་རིམ་དང་པའི་ནང་ལུ་སྤ་རོ་ཨེཕ་སི་ཡོད་རུང་སྡེ་ཚན་ལེ་ཤ་ཅིག་དང་སྐུ་གི་ཁྱད་པར་གནམ་མེད་ས་མེད་ཅིག་མེདཔ་ཨིན་མས། ཏེ་དེ་གིས་སྦེ་ད་ལས་ཕར་སྐུ་ཧ་ལམ་འགྲན་བསྡུར་མཚམས་ཅིག་ཏེ་ཡོད་མི་གི་སྡེ་ཚན་ཚུ་གི་བར་ན་ལུ་རྩེད་འགྲན་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་གནས་རིམ་དང་པ་འདི་སྤ་རོ་ཨེཕ་སི་ཡོདཔ་ཨིན་མས། དེ་ཡང་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་ཁག་13འབད་ས་ལས་རྩེད་འགྲན་11རྒྱལ་ཁ་ཐོབ་སྟེ་སྐུ་34ཐོབ་ཡོདཔ་ཨིན་མས། ཏེ་གཟའ་པ་སངས་ཀྱི་ཚེ་སྤ་རོ་ཨེཕ་སི་གིས་ཨར་ཊི་སི་ལས་གོལ་གཅིག་དང་ཀླད་ཀོར་སྦེ་རྒྱལ་ཁ་ཐོབ་ནུག། དེ་ལས་ཐིམ་ཕུག་སི་ཊི་ཨེཕ་སི་གིས་འབྲུག་པ་ཨེཕ་སི་དང་གཅིག་ཁར་གོལ་གཉིས་གཉིས་འགྲན་འདྲ་སྦེ་རྒྱལ་ཕམ་ཕྱེ་མ་ཚུགས་རུང་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་སྐུ་28ཐོབ་སྟེ་གནས་རིམ་གཉིས་པའི་ནང་ཚུད་ཡོདཔ་ཨིན་མས། དེ་བཟུམ་སྦེ་གནས་རིམ་གསུམ་པའི་ནང་ཊཱན་སི་པོརཊ་ཡུ་ནའི་ཊེཌ་ཨེཕ་སི་ཚུད་ཡོདཔ་ད་སྡེ་ཚན་འདི་གིས་སྐུ་25ཐོབ་ཡོདཔ་ཨིན་མས། ཏེ་ཐིམ་ཕུག་ཨེཕ་སི་དང་འབྲུག་པ་ཨེཕ་སི་སྡེ་ཚན་གཉིས་ཀྱི་བར་ན་སྐུ་གི་ཁྱད་པར་གཉིས་ཀྱིས་ཐིམ་ཕུག་ཨེཕ་སི་གནས་རིམ་བཞི་པ་དང་འབྲུག་པ་ཨེཕ་སི་གནས་རིམ་དྲུག་པའི་ནང་ཚུད་ནུག། ཏེ་ཨར་ཊི་སི་ཨེཕ་སི་གིས་སྐུ་18ཐོབ་སྟེ་གནས་རིམ་ལྔ་པའི་ནང་ཚུད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྩི་རང་ཨེཕ་སི་གིས་བསྟན་སྲུང་ཨེཕ་སི་དང་རྩེད་འགྲན་འབད་བའི་སྐབས་གོལ་གསུམ་དང་གཅིག་སྦེ་རྒྱལ་བའི་ཤུལ་ལུ་བི་ཨེཕ་ཨེཕ་ཨེ་ཀེ་ཌེ་མི་དང་གཅིག་ཁར་སྐུ་16འགྲན་འདྲ་ཐོབ་ཡོདཔ་ཨིན་མས། ཏེ་བསྟན་སྲུང་ཨེཕ་སི་གིས་སྐུ་8དང་གནས་རིམ་མཇུག་ལུ་སྐུ་4 སྦེ་ཨུ་རྒྱན་ཨེ་ཀེ་ཌེ་མི་ཨེཕ་སི་ཡོདཔ་ཨིན་མས། ཨིན་རུང་ད་ལས་ཕར་རྩེད་འགྲན་ཁག་དག་པ་ཅིག་འབད་དགོཔ་ཡོདཔ་ལས་རྒྱལ་ཕམ་དང་འཁྲིལ་ཏེ་སྡེ་ཚན་ཚུ་གི་གནས་རིམ་ཡར་མར་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་ལས་ཊོ་ཡོ་ཊ་གི་སྣུམ་འཁོར་ཉོ་ནི་སྦེ་ཡོད་མི་འབྲུག་རྒྱ་ལས་སྐྱེལ་མི་ཚུ་ད་རེས་གནས་སྟངས་མགུ་འཐོམ་སི་སི་ཅིག་ནང་ལུ་ཚུད་དེ་ཡོདཔ་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ལུ་རྒྱ་གར་གྱི་སྣུམ་འཁོར་ཚོང་འབྲེལ་འཐབ་མི་ཚུ་གིས་འབྲུག་གི་ཊོ་ཡོ་ཊ་སྣུམ་འཁོར་ཚོང་འབྲེལ་འཐབ་མི་འབྲུག་ཚོང་འབྲེལ་ལས་འཛིན་ལས་ཉོ་མི་གི་ལག་ཁྱེར་ཅིག་དགོཔ་སྦེ་སླབ་དོ་ཡོདཔ་ཨིན་མས། ཨིན་རུང་འབྲུག་ཚོང་འབྲེལ་ལས་འཛིན་དང་འཁྲིལཝ་ད་ལུ་ཁོང་ལུ་ལག་ཁྱེར་འདི་བྱིན་ནི་གི་དབང་ཚད་མེད་ཟེར་ཨིནམ་ད་ཏེ་ཚོང་འབྲེལ་ལས་ཁུངས་ཀྱིས་འབད་བ་ཅིན་ལག་ཁྱེར་འདི་དགོཔ་ར་མེད་ཟེར་བཤད་ཅི། རྒྱ་གར་ལས་ཊོ་ཡོ་ཊ་གི་སྣུམ་འཁོར་ཉོ་ནིའི་དོན་ལུ་གཞུང་ལས་གནང་བ་ཐོབ་པའི་ཤུལ་ད་རེས་འབྲུག་མི་ལེ་ཤ་ཅིག་གིས་ར་སྣུམ་འཁོར་ཉོ་ནི་སྦེ་ཡོད་རུང་གནས་སྟངས་འདི་མགུ་འཐོམ་སི་སི་ཅིག་ལུ་འགྱུར་ཏེ་འདུག། དེ་ཡང་ཚོང་འབྲེལ་ལས་ཁུངས་ལས་ནང་འདྲེན་གྱི་གནང་བ་འདི་ཐོབ་པའི་ཤུལ་ལུ་ཁོང་དག་པ་ཅིག་གིས་རྒྱ་གར་སི་ལི་གུ་རི་ལུ་ཊོ་ཡོ་ཊ་གི་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་འབྲེལ་བ་འཐབ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་ཊོ་ཡོ་ཊ་གི་སྣུམ་འཁོར་ཨར་བཱན་ཀུ་རུ་ཛར་ཧའི་རའི་ཌར་ཟེར་མི་འདི་ཉོ་ནི་སྦེ་ཡོདཔ་ད་སྣུམ་འཁོར་འདི་འབྲུག་ལུ་ཊོ་ཡོ་ཊ་གི་སྣུམ་འཁོར་ཚོང་འབྲེལ་འཐབ་མི་འབྲུག་ཚོང་འབྲེལ་ལས་འཛིན་ལས་ཐོབ་དོ་མེདཔ་ཨིན་མས། ཨིན་རུང་རྒྱ་གར་སི་ལི་གུ་རི་གི་སྣུམ་འཁོར་ཚོང་འབྲེལ་འཐབ་མི་འདི་གིས་ཁོང་ཆ་ཁྱབ་ལུ་སྣུམ་འཁོར་འདི་ཚོང་འབྲེལ་འཐབ་ནི་བཀག་ཆ་སྦེ་ཡོདཔ་སྦེ་སླབ་ནུག། ད་ག་རི་ང་བཅས་ཀྲིག་ཀྲི་ལེན་ཆོགཔ་བཟོ་ཚརཝ་ཙང་ཏེ་དེ་ལས་ཕར་ལས་ཁོང་གིས་ཆ་གིས་བྷུ་ཊཱན་ནང་ལས་ཕར་ཊོ་ཡོ་ཊ་ཀམ་པ་ནི་ནང་ཀམ་པ་ལེན་རྐྱབ། ཏེ་ཊོ་ཡོ་ཊ་གིས་ང་བཅས་ག་རི་བཙོང་འཐབ་མ་ཆོགཔ་བཟོ་དེས། ང་བཅས་ག་རི་ཆ་ལས་བཙོང་མི་ཚུགས་པས་ཟེར་ཨ་ནི་སྦེ་སླབ་མས། ཨིན་རུང་འབྲུག་ཚོང་འབྲེལ་ལས་འཛིན་གྱིས་འཕྲལ་ཁམས་ཅིག་ཁར་གསལ་བསྒྲགས་ཅིག་འབད་མི་ནང་ཁོང་ལུ་ཕྱི་ཁ་ལས་ནང་འདྲེན་འཐབ་མི་སྣུམ་འཁོར་ཚུ་ལུ་ཉོ་མི་ལག་ཁྱེར་བྱིན་ནི་གི་དབང་ཚད་མེད་ཟེར་བཀོད་ནུག། ད་ང་བཅས་དབང་འཛིན་ཡང་མེན་ལགས། ད་དབང་འཛིན་འབད་བ་ཅིན་ཏེ་ཉོ་མི་ཡི་གུ་བྱིན་ནི་གི་དབང་ཚད་དང་ཨ་ནི་ཚུ་འདུག་པ་ལགས། ད་ང་བཅས་ར་ཚོང་འབྲེལ་པ་འབད་ནི་འདི་གིས་ད་ང་བཅས་ཌི་ལར་གྱི་ཁ་ཐུག་ལས་འབད་དེ་འབད་རུང་ར་ལགས། ད་ཨ་ནི་བཟུམ་ཉོ་མི་དང་ཉོ་ཡོད་པའི་གི་ཨ་ནི་ཚུ་ཡང་ང་བཅས་ཀྱིས་འབད་མ་ཆོགཔ་སྦེ་མས་པ་ལགས། ད་བྱ་བ་དང་ཨ་ནི་ནང་འཁྲིལ་བ་ཅིན་ད་ཁོང་ར་གི་ལམ་ལུགས་དང་འཁྲིལ་བ་ཅིན་སྣུམ་འཁོར་ཧའི་རའི་ཌར་འདི་སི་ལི་གུ་རི་ལས་འབག་འོངམ་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་རྩ་ལས་ར་བཀག་རྐྱབ་རྐྱབ་མས། འདི་ལུ་ང་བཅས་ཀྱིས་མི་ཆོག་ཟེར་ཡང་ཨ་ནི་འབད་འབདཝ་མེད་ལགས། སྣུམ་འཁོར་ཉོ་ནི་སྦེ་ཡོད་མི་ཚུ་གིས་སླབ་མི་ནང་འབྲུག་ཚོང་འབྲེལ་ལས་འཛིན་གྱིས་ཉོ་མི་ལག་ཁྱེར་བྱིན་འཐབ་མ་ཆོག་མི་དང་རྒྱ་གར་གྱི་ཚོང་ལས་འདི་གིས་ཉོ་མི་ལག་ཁྱེར་དགོཔ་སྦེ་ར་སླབ་པ་ཅིན་མཐའ་མཇུག་ལུ་སྣུམ་འཁོར་འདི་མ་པ་ལས་ཉོ་མ་ཚུགས་པར་ལུས་ནི་མས་ཟེར་བཤད་ཅི། ད་རེས་འབྲུག་ཚོང་འབྲེལ་ལས་འཛིན་གྱིས་ཕེསི་བུཀ་ནང་ལུ་བཀོད་མི་ནང་ལས་འཛིན་གྱིས་རྒྱ་གར་གྱི་སྣུམ་འཁོར་ཚོང་འབྲེལ་ལས་འཛིན་འདི་དང་དབང་འཛིན་ག་ལུ་ཡང་འབྲུགཔ་ཚུ་ལུ་སྣུམ་འཁོར་བཙོང་མ་ཆོག་པའི་སྐོར་ལས་ཉོགས་བཤད་བཀོད་ར་མ་བཀོད་ཟེར་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་འབད་བ་ཅིན་ཉོག་མེད་ཀྱི་ལག་ཁྱེར་འདི་དགོཔ་ཡོད་ར་མེད་ཟེར་ཨིནམ་ད་ནང་འདྲེན་གྱི་གནང་བ་འདི་ར་ཐོབ་པ་ཅིན་སྣུམ་འཁོར་ནང་འདྲེན་འབད་ཆོག་ཟེར་བཤད་ཅི། དེ་ཡང་སྣུམ་འཁོར་ཉོ་མི་འདི་གིས་ཅ་དམ་དང་ཁྲལ་དེ་ལས་ཐོ་བཀོད་ཀྱི་ལམ་ལུགས་ལུ་གནས་པ་ཅིན་ནང་འདྲེན་ལུ་བཀག་ཆ་མེད་ཟེར་ཨིན་མས། དེ་འབདཝ་ལས་སྣུམ་འཁོར་བཙོང་ནི་ཨིན་ན་མེན་ན་འདི་སྣུམ་འཁོར་བཟོ་མི་ལས་སྡེ་འདི་ལུ་རག་ལས་ཟེར་ཨིན་མས། ཏེ་སྟབས་མ་བདེཝ་འདི་སེལ་ནིའི་དོན་ལུ་ཚོང་འབྲེལ་ལས་ཁུངས་ཀྱིས་ད་རེས་ཊོ་ཡོ་ཊ་སྣུམ་འཁོར་གྱི་འབྲེལ་ཡོད་འགོ་དཔོན་ཚུ་ལུ་ཡི་གུ་ཅིག་བཏང་ཡོདཔ་སྦེ་བཤད་ཅི། འབྲུག་རྒྱལ་ཁབ་ནང་ལུ་བཏང་ནི་འདི་ལུ་ཁོང་ལུ་གིས་བཀག་དམ་འབད་ག་མ་འབད་ག་ཅིག་ཏེ་བཀག་དམ་འབད་ད་པ་ཅིན་ད་རི་ཟན་སི་སླབ་མས་སྨོ་ལགས། གནད་དོན་ག་ཅི་ལས་བརྟེན་ཏེ་སྦེ་ཨ་ནི་བཀག་དམ་ཅིག་འབད་ག་ང་བཅས་ལུ་གསལ་རི་རི་སྦེ་ཅིག་ཞུ་བ་ཅིག་གནང་ཟེར་འབད་གནང་ཟེར་ནཱ་ལས་མར་ཨི་མེལ་ཕུལ། ཏེ་ད་ལྟོ་ཚུན་ཚོད་ང་བཅས་ལུ་ད་ལྟོ་ལན་མ་ལྷོད། ཉིནམ་གཉིས་ཡར་སོ་ཡི་ལགས། སོ་ཨ་ནི་ལན་འདི་ལྷོདཔ་ཅིག་ཏེ་ང་བཅས་ཀྱིས་ཞུ་ཚུགས་ནི་མས། དུས་ཅི་ལུ་འགོ་བཙུགས་ཏེ་ད་ལྟོ་ཚུན་ཚོང་འབྲེལ་ལས་ཁུངས་ཀྱིས་རྒྱ་གར་ལས་སྣུམ་འཁོར་ནང་འདྲེན་གྱི་གནང་བ་691དེ་ཅིག་བྱིན་ས་ལས་བརྒྱ་ཆ་94དེ་ཅིག་ཊོ་ཡོ་ཊ་ཨར་བཱན་ཀུ་རུ་ཛར་ཧའི་རའི་ཌར་ཟེར་མི་སྣུམ་འཁོར་འདི་ཨིན་མས། ཏེ་ད་རེས་ཀྱི་སྟབས་མ་བདེ་བའི་གནས་སྟངས་འདི་མ་ཐོན་པའི་ཧེ་མ་ལས་མི་ལེ་ཤ་ཅིག་གིས་ར་སི་ལི་གུ་རི་ལས་སྣུམ་འཁོར་འདི་ནང་འདྲེན་འཐབ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་སྐོར་ལས་སི་ལི་གུ་རི་ལུ་སྣུམ་འཁོར་ཚོང་འབྲེལ་འཐབ་མི་དང་གཅིག་ཁར་དྲི་ལན་འབད་ནི་གི་དོན་ལུ་ལོག་ཅི་ལོག་ཅི་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་སྣུམ་འཁོར་ཉོ་མི་ཅིག་གིས་སླབ་མིའི་ནང་སྣུམ་འཁོར་ཚོང་འབྲེལ་འཐབ་མི་འདི་གིས་ཧེ་མ་ལས་ཁྲལ་གྱི་ཡིག་ཆ་ཐོབ་མི་ཚུ་ལུ་སྣུམ་འཁོར་བཏང་དོ་ཡོདཔ་སྦེ་བཤད་ཅི། ང་ལོག་ཅི་ར་ཀོན་ཊི་ནིའུ་སི་ཀོལ་རྐྱབ་ཅི་པོ་ག་དེ་འབད་ནི། ང་འདི་ཨོལ་རེ་ཌི་ཨིན་བོའིསི་བཏོན་ཚར་ཚར་ཡི། ང་པེ་མེནཊ་བཏང་ནི་ཊེགསི་ཨིན་བོའིསི་ནང་ཡོད། ང་འབད་ས་ང་འདི་ག་རི་དགོ་ར་དགོ་ནི་སླབ་ད་ཁོང་གིས་སླབ་ཉིནམ་གཉིས་གསུམ་ཅིག་སྒུག་ཉིནམ་གཉིས་གསུམ་ཅིག་སྒུག་ཟེར་ཧོལཌ་འབད་བཞག་ཡི་ལགས། ཏེ་ད་རེས་ང་གིས་ཀོལ་རྐྱབ་ད་འདི་སླབ་མས། ད་ཁོང་ཀམ་པ་ནི་ཧོང་ཐོག་ལས་འདི་ཨིན་བོའིསི་ཨི་ཤུ་འབད་ཚར་མི་ཚུན་ཚོད་འདི་ཁོང་ག་རི་བྱིན་ནི་ཨིན། ཏེ་ད་ལྟོ་ག་རི་སི་ཊོག་ནང་མེད་ཟེར། ཏེ་ང་གིས་འདི་ལགས་ཏེ་གསརཔ་ཨོར་ཌར་རྐྱབ་དགོ་ཅིག་ག་དེ་མེན། ད་གསརཔ་གི་སྐོར་ལས་འདི་ཁོང་གིས་ད་ལྟོ་ཀོན་ཕོར་མེ་ཤཱན་ག་ནི་བྱིན་མི་ཚུགས། ཏེ་ད་ལྟོ་ཁྲལ་གྱི་ཡིག་ཆ་ཐོབ་མི་ཚུ་གིས་ཁོང་ར་གིས་མཁོ་མངགས་འབད་མི་ཊོ་ཡོ་ཊ་གི་སྣུམ་འཁོར་ཚུ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། ཨིན་རུང་སྣུམ་འཁོར་ལེན་ནི་གི་གནང་བ་ཡོད་མི་ཚུ་གིས་སྣུམ་འཁོར་ཚུ་གི་དོན་ལུ་ཚོང་འབྲེལ་ལས་ཁུངས་ཀྱིས་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་གཅིག་ཁར་འབྲེལ་བ་འཐབ་མི་གི་ལན་གསལ་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་ཚུ་ཚར་ཞུ་གེ་ལགས། འབྲུགཔ་ལེ་ཤ་ཅིག་གིས་ར་རྒྱ་གར་ལས་ཊོ་ཡོ་ཊ་གི་སྣུམ་འཁོར་ཉོ་ནི་སྦེ་ཡོད་རུང་ད་རེས་སྣུམ་འཁོར་ཚོང་འབྲེལ་གྱི་གནས་སྟངས་འདི་མགུ་འཐོམ་སི་སི་ཅིག་ལུ་འགྱུར་ཏེ་སྦེ་འདུག། སའུཐ་ཨ་ཕི་རི་ཀ་གི་ལྟ་བཤལ་ལས་སྡེ་གི་སྙན་ཞུ་ཅིག་ནང་ལུ་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཧ་རུ་དང་སྐད་མེད་པའི་གི་རྒྱལ་ཁབ་སྐྱིད་ཏོང་ཏོ་ཅིག་ཨིན་པའི་གི་གནས་རིམ་དྲག་ཤོས་ནང་ལུ་ཚུད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ནངས་པ་རང་ཟླ་7པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཀླུ་བསང་བཏང་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་རྒྱང་མཐོང་གི་ལས་རིམ་འདི་གཟིགས་གནང་། བཀའ་དྲིན་ཆེ་ལགས། གློག་བརྙན་འདི་འབྲུག་གློག་མེ་ལས་འཛིན་གྱིས་མི་མང་ཉེན་སྲུང་གི་གོ་བརྡ་སྤེལ་ཐབས་ལུ་དམིགས་ཏེ་བཟོ་བཟོཝ་ཨིན། གློག་མེ་འདི་ང་བཅས་རའི་ཁྱིམ་དང་སློབ་གྲྭ་དེ་ལས་མི་ཚེ་འཚོ་སྐྱོང་གི་དོན་ལུ་ནུས་ཤུགས་བྱིནམ་ཨིན་རུང་འཛོལ་བ་ཆུང་ཀུ་ཅིག་གིས་གནོད་པ་སྦོམ་སྦེ་ར་འབྱུང་ནིའི་ཉེན་ཁ་ཡོདཔ་ཨིནམ་ལས་དྲན་ཤེས་བསྟེན་དགོཔ་ཨིན། རྡོ་ཡང་ན་བོལ་ཚུ་གློག་སྒྲོན་ཀ་ཆས་གུ་བཀོ་ནི་འདི་གནོད་པ་མེད་པའི་ལྟོ་བ་བཟུམ་ཅིག་མཐོང་རུང་འདི་གིས་བ་ཤབ་ཆགས་ཏེ་གློག་ཤུགས་མཐོ་བའི་གློག་རྒྱུན་འདི་ཀཝ་བརྒྱུད་དེ་འགྱོ་བའི་སྒང་ལས་སེམས་ཅན་དང་ཉེ་འདབས་ལུ་ཡོད་མི་ག་ར་ལུ་ཤི་རྐྱེན་འབྱུང་ནིའི་ཉེན་ཁ་བཟོཝ་མ་ཚད་གློག་ཤུགས་ལུ་བར་ཆད་སྦོམ་རྐྱབ་སྟེ་རྒྱུ་དངོས་ཚུ་ཡང་གནོད་སྐྱོན་རྐྱབ་ཨིན། རྡོ་རྐྱངམ་ཅིག་མེན་པར་གློག་མེ་ཐབ་ཀྱི་ཉེ་འདབས་ལུ་ཤོག་བྱང་ཕུ་ནི་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། རྐྱེན་ཅིག་གིས་སྦེ་གློག་ཐག་གུ་རེག་པ་ཅིན་ཐབ་བཟུང་མི་འདི་གློག་མེ་ལུ་བརྟེན་ཏེ་ཤི་རྐྱེན་འབྱུང་ནིའི་ཉེན་ཁ་ཡོད། གློག་མེ་དང་འབྲེལ་བའི་དཀའ་ངལ་ཐོན་ཚེ་ཁྱོད་ར་གིས་སེལ་ནི་དཔའ་བཅམ་པ་ཅིན་འདི་ཧེང་སྐལ་ར་ཉེན་ཁ་ཆེ། ཤིང་གི་ཞལ་ལག་ལ་སོགས་པ་ཚུ་ལག་ལེན་འཐབ་སྟེ་གློག་ཐག་ཡང་ན་གློག་རྒྱུན་ཀ་ཆས་ཚུ་ལུ་དོ་ནི་འདི་ཚེ་སྲོག་ལུ་ཉེན་ཁ་ཡོདཔ་ཨིན། དེ་ཡང་གློག་མེ་འདི་ཤིང་གི་ཞལ་ལག་ལ་སོགས་པ་ཚུ་བརྒྱུད་དེ་སྐར་ཆ་གཅིག་གི་ནང་འཁོད་ལུ་ཁྱོད་ཀྱི་གཟུགས་ཁར་ལྷོདཔ་ཨིན། མི་ལ་ལུ་ཅིག་གིས་གློག་མེ་གི་བཟོ་བཀོད་འདི་ཚུ་གུ་ཡང་འཛེག་ནི་གི་དཔའ་བཅམ་དོ་ཡོདཔ་ཨིན། གློག་མེ་འདི་གི་བཟོ་བཀོད་གང་རུང་ཅིག་ལུ་འཛེག་ནི་འདི་ཉེན་སྲུང་མེད། དེ་ཡང་བཟོ་བཀོད་འདི་ཚུ་གིས་གློག་རྒྱུན་ཤུགས་ཚད་སྟོང་ཕྲག་ལས་བཅད་དེ་འབག་སྟེ་ཡོདཔ་ཨིན། དེ་ལས་ཀཝ་ཚུ་བརྟན་ཏོག་ཏོ་སྦེ་བཞག་མི་གཟུངས་ཐག་ཚུ་ཡང་རྩེདམོ་རྩེ་ནི་གི་རྩེད་ཆས་མེན། ཀཝ་ཡར་ལོང་སྟེ་བཞག་ནིའི་དོན་ལུ་གཟུངས་ཐག་ཚུ་ཁག་ཆེ་ཤོས་ཅིག་ཨིན། དེ་ལུ་གནོད་སྐྱོན་རྐྱབ་ནི་ཡང་ན་ལྷོད་ལྷོད་བཟོ་མི་དེ་གིས་རིམ་ལུགས་ཆ་མཉམ་ར་མེདཔ་བཏང་ནི་དང་གློག་མེའི་རྒྱུན་ལམ་ལུ་ཡང་གནོད་འོང་། ང་བཅས་རའི་སེམས་ཅན་ཚུ་ཡང་ང་བཅས་ཀྱིས་ཉེན་སྲུང་མ་འབད་བ་ཅིན་ཉེན་ཁ་ཡོད། སྒོ་ནོར་སེམས་ཅན་ཚུ་གློག་མེའི་ཀཝ་ཡང་ན་གློག་མེ་འཕྲུལ་ཁང་ཚུ་ནང་བཏགས་བཞག་ནི་འདི་ཉེན་ཁ་ཅན་ཅིག་ཨིན། གནོད་སྐྱོན་བྱུང་བའི་གློག་ཐག་ཅིག་གིས་གནོད་པ་མེད་པའི་ཀཝ་གནོད་སྐྱོན་བྱུང་སྟེ་ཤི་རྐྱེན་གྱི་ཧིང་ལུ་འགྱུར་ཚུགས། དེ་འབདཝ་ད་དེ་བཟུམ་སྦེ་འབྱུང་དགོཔ་མེད། གློག་མེའི་མཐུན་རྐྱེན་ཚུ་གི་ཉེ་འདབས་ལུ་མ་སྡོད་པར་ཉེན་ཁའི་བརྡ་མཚོན་ཚུ་དམ་དམ་སྦེ་ར་རྗེས་སུ་འབད་དགོ། ང་བཅས་ག་ར་གིས་ང་བཅས་རའི་འགན་ཁུར་འབག་ཐོག་རང་སོའི་ཨ་ལུ་ཚུ་ལུ་གློག་མེ་ཐབ་ཀྱི་ཉེ་འདབས་ལུ་རྩེདམོ་རྩེ་མ་ཆོག་པའི་བསླབ་བྱ་བྱིན་དགོ། གློག་ཐག་གང་རུང་ཅིག་ལུ་གློག་རྒྱུན་བཀག་ཆ་འབད་དེ་ཡོད་རུང་ནམ་ར་འབད་རུང་དོ་ནི་མི་འོང་། དུས་ཨ་རྟག་ར་གློག་ཐག་ཚུ་གློག་རྒྱུན་ཡོདཔ་སྦེ་མནོ་བསམ་བཏང་དགོ། གལ་སྲིད་ཁྱོད་ཀྱིས་གློག་མེ་ཐབ་ཡང་ན་ཀཝ་ཚུ་གྱེས་འགྱོ་ཡོདཔ་མཐོང་པ་ཅིན་ཉུང་མཐའ་མི་ཊར་10གྱི་ས་ཁར་སྡོད་ཞིནམ་ལས་འབྲུག་གློག་མེ་ལས་འཛིན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་ལུ་སྙན་ཞུ་འབད་གནང་། ཡང་ན་ཉེ་འདབས་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་ལས་གཡོགཔ་ཚུ་ལུ་སྙན་ཞུ་འབད་གནང་། གློ་བུར་གྱི་གནས་སྟངས་དང་གྲོགས་རམ་གྱི་དོན་ལུ་རིན་མེད་པའི་བརྒྱུད་འཕྲིན་ཨང་1250ནང་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་རྩིས་ཆད་ཚུ་བཏབ་ནི་གི་དོན་ལུ་སྐྱེད་དགོངས་ཡངས་བཏང་ནི་དང་གནད་དོན་ལ་ལུ་ཅིག་ནང་སྐྱིན་འགྲུལ་སྤྲོད་ནི་གི་གཞི་རྩ་ཚུ་གུ་དམིགས་བསལ་གྱི་སྐྱིན་འགྲུལ་ལོག་བཏབ་ནི་གི་ལམ་ལུགས་2.0གི་གདམ་ཁ་བྱིན་དོ་ཟེར་ཨིན་མས། སྐྱིན་འགྲུལ་ལེན་མི་ལ་ལུ་ཅིག་ཐོ་བཀོད་འབད་ཡོད་པའི་ཁ་བྱང་ཐོག་ལས་འབྲེལ་བ་འཐབ་མ་ཚུགསཔ་ལས་ལམ་ལུགས་དང་གདམ་ཁ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚུ་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་གནང་བ་སྤྲོད་ཐོག་ལས་རང་སོའི་ངོ་ཚབ་ཅིག་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1762°དང་1798°812དང་1798°218དེ་ལས་1791°55ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837 དང་པྲ་ནི་ཏ་ག་ལེ་དང་གཅིག་ཁར་77858001། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984 དང་ཡང་ན་cnamgyal@gmc.pt། བསོད་ནམས་ཚེ་དབང་དང་གཅིག་ཁར་7908817 ཡང་ན་stsewang@gmc.pt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.pt། ཀརྨ་བསྟན་འཛིན་དང་གཅིག་ཁར་7662027 དང་ཀརྨ་tenzin@gmc.pt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། བདུན་ཕྲག་གི་གནས་ཚུལ་ལས་རིམ་གཟིགས་བཞུགས་མི་ག་ར་ལུ་གནས་ཚུལ་ལྷག་སྟེ་ཕུལ་མི་བཀྲ་ཤིས་སྒྲོལ་དཀར་དང་སྤ་རོ་དབང་གསལ་སྤེལ་ཁ་ལས་བརྡ་ཁ་བསྒྱུར་མི་ཐུགས་རྗེ་དབངམོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་བསྡུ་སྒྲིག་འབད་ཡོད་མི་ཚུ་ལྷག་སྟེ་ཕུལ་ནི་ཨིན། ད་དང་པ་ར་གནས་ཚུལ་གཙོ་དོན། ད་ལྟོ་ཚུན་ཚོད་རྒྱལ་ཡོངས་ཚོགས་འདུའི་ཚོགས་དཔོན་འདི་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོད་རུང་ད་རེས་ལྡོག་ཕྱོགས་ཚོགས་པའི་འཐུས་མི་བསྟན་པ་རྡོ་རྗེ་གིས་བཙག་འཐུ་གྲུབ་སྟེ་འདུག། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་རྩིས་བཤེར་བྱུང་བའི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་འདུག། ཐིམ་ཕུག་རྫོང་ཁག་དགོན་གནས་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་དེ་ནང་ལྟ་བཤལཔ་100ལྷགཔ་ཅིག་འོང་ཡོདཔ་ད་དེ་ཡང་ན་ཧིང་60དེ་ཅིག་འོང་མི་ལས་ཡར་སེང་སོང་སྟེ་འདུག། རྒྱལ་ཡོངས་ཚོགས་འདུ་ནང་དུས་རབས་དང་ལྡནམ་སྦེ་གནད་དོན་ཅིག་ཐོན་ཏེ་ཡོདཔ་ཨིན། དེ་ཡང་ཚོགས་ཁང་དེ་ནང་ལྡོག་ཕྱོགས་ཚོགས་པའི་འཐུས་མི་ཅིག་གིས་ཚོགས་དཔོན་སྦེ་བཙག་འཐུ་གྲུབ་མི་དེ་སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་མི་ལས་ཚུར་ད་རེས་འགོ་དང་པ་ཨིན་མས། ཏེ་ཧེ་མའི་སྤྱི་ཚོགས་ཀྱི་གནས་ཡུན་གསུམ་གྱི་རིང་འབད་བ་ཅིན་ཚོགས་དཔོན་དེ་གཞུང་སྐྱོང་ཚོགས་པ་ནང་ལས་ར་བཙག་འཐུ་གྲུབ་སྟེ་ཡོདཔ་ལས་ད་རེས་ཀྱི་གྲུབ་འབྲས་དེ་སོ་སོ་ཅིག་སྦེ་ཐོན་ཏེ་འདུག། རྒྱལ་ཡོངས་ཚོགས་འདུ་ནང་འཐུས་མི་བཅའ་མང་ཤོས་ཅིག་གཞུང་སྐྱོང་ཚོགས་པ་ནང་ལས་ཡོདཔ་ལས་ཚོགས་དཔོན་དེ་གཞུང་སྐྱོང་ཚོགས་པའི་འཐུས་མི་དེ་བཙག་འཐུ་གྲུབ་པའི་རེ་བ་བསྐྱེད་ནུག། དེ་ཡང་རྒྱལ་ཡོངས་ཚོགས་འདུ་ནང་མི་སེར་དམངས་གཙོའི་ཚོགས་པའི་འཐུས་མི་31ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འཐུས་མི་16ལས་བརྒལ་མེདཔ་ཨིན་མས། ཨིན་རུང་གྲུབ་འབྲས་ཚུ་བལྟ་སྟེ་མི་ལེ་ཤ་ཅིག་ར་ཧ་ལས་དགོཔ་ཐོན་ནུག། དེ་ཡང་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་སྐྱེས་ལོ་58ལང་མི་ལྡོག་ཕྱོགས་ཀྱི་འཐུས་མི་བསྟན་པ་རྡོ་རྗེ་གིས་ཚོགས་རྒྱན་24ཐོབ་སྟེ་ཚོགས་དཔོན་སྦེ་བཙག་འཐུ་གྲུབ་ནུག། དེ་ལས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཚོགས་རྒྱན་23ཐོབ་ཡོདཔ་ཨིན་མས། ཏེ་ཚོགས་ཁང་ནང་འཐུས་མི་47ག་ར་གིས་ཁོང་རའི་ཚོགས་རྒྱན་ཚུ་བཙུགས་ནུག། ཏེ་ཨིན་ཅི་མིན་ཅི་རྒྱལ་སྒོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོང་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། བསྟན་པ་རྡོ་རྗེ་གིས་སྤྱི་ལོ་2004ལས་ཚུར་རྒྱལ་ཡོངས་ཚོགས་འདུའི་འཐུས་མི་སྦེ་ཕྱག་ཞུ་ནི་འགོ་བཙུགས་ཡོདཔ་ད་དེ་གི་ཧེ་མ་སྤྱི་ལོ་2013ལས་2023ཚུན་གནས་གཉིས་ཀྱི་རིང་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོངས་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་སྤུ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། ཏེ་ད་རེས་ཀྱི་གྲུབ་འབྲས་ལས་བརྟེན་གཞུང་སྐྱོང་ཚོགས་པའི་ནང་འཁོད་འགྱུར་བ་ག་དེ་སྦེ་ཡོདཔ་ཨིན་ན་དང་ཚོགས་ཁང་གི་འགོ་ཁྲིདཔ་གི་ཐད་ཁར་ཁྱད་པར་ཡོད་མེད་ཀྱི་སྐོར་ལས་དྲི་བ་ཚུ་བཀོད་སྲིད་ནི་ཨིན་མས། ཨིན་རུང་གནད་དོན་འདི་གིས་སྤྱི་ཚོགས་འདི་སྒྲིང་སྒྲིང་ཐལ་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཚོགས་དཔོན་འདི་སྲིད་ཚོགས་ཀྱི་དབང་ལུ་མ་ཐལ་བར་བློ་གཏད་དང་ལྕོགས་གྲུབ་ལུ་གཞི་བཞག་སྟེ་གདམ་ཁ་རྐྱབ་སྟེ་འདུག། དེ་དང་གཅིག་ཁར་མི་སེར་དམངས་གཙོའི་ཚོགས་པའི་བརྡ་བརྒྱུད་མགྲིན་ཚབ་དང་འཁྲིལཝ་ད་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་བློན་པོའི་གོ་གནས་ལས་དགོངསམ་ཞུ་ནི་ཟེར་བའི་གཞུང་འབྲེལ་གྱི་ཞུ་ཡིག་ཕུལ་ཏེ་མེད་ཟེར་ཨིན་མས། དེ་གིས་སྦེ་གནད་དོན་འདི་གྲོས་བསྡུར་འབད་ནི་གི་ཐད་ཁར་ཚོགས་པའི་ཞལ་འཛོམས་ཅིག་ཚོགས་འོང་ཟེར་བཤད་ཅི། ཏེ་ཧེ་མའི་བདུན་ཕྲག་ནང་ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཁས་བླངས་ཀྱི་སྒོ་ལས་དགོངསམ་ཞུ་སྟེ་ཡོདཔ་ལས་ད་རུང་བློན་པོ་གཉིས་ཀྱི་ས་སྟོང་ཚུ་ཡང་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲིམས་ཁང་ནང་ལས་འཁྲུན་ཆོད་ཚུ་བཏོནམ་ཙམ་ཅིག་གིས་རྩོད་གཞི་འདི་མཇུག་བསྡུ་བའི་གྲངས་སུ་མི་ཚུད་དོ་ཡོདཔ་ད་དེ་ཡང་འཁྲུན་ཆོད་དང་འཁྲིལ་ཏེ་ཉམས་རྒུདཔ་ཚུ་ལུ་རྒུད་འཐུས་ཚུ་ཚངམ་སྦེ་ཐོབ་དགོཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་དངུལ་ཀྲམ་ས་ཡ་37ལྷགཔ་ཅིག་ལོག་ཐོབ་སྟེ་ཡོད་མི་ཚུ་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་2025-26དང་འཁྲིལ་བ་ཅིན་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་གྱིས་རྩིས་ལོ་དེ་ནང་འཁྲུན་ཆོད་བསྡོམས་ཀྱིས་སྟོང་ཕྲག་ལྷགཔ་ཅིག་ལེན་ཡོདཔ་ཨིན་མས། དེའི་ནང་ལས་འཁྲུན་ཆོད་བརྒྱ་ཆ་56དེ་ཅིག་བསྟར་སྤྱོད་འབད་དེ་དངུལ་ཀྲམ་ས་ཡ་36ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། དེ་ལས་དངུལ་ཚུ་ཡང་འཁྲུན་ཆོད་དང་འཁྲིལ་ཏེ་ལོ་འདི་ར་གཞུང་དང་དངུལ་འབྲེལ་བཙུགས་ཏེ་དེ་ལས་ཉམས་རྒུདཔ་ཚུ་ལུ་སྤྲོད་ཡོདཔ་སྦེ་སྙན་ཞུ་འབད་ནུག། ཏེ་མ་དངུལ་ཡོངས་བསྡོམས་ལས་དངུལ་ཀྲམ་ས་ཡ་2དེ་ཅིག་གཞུང་ལུ་ལོག་སྤྲོད་ཡོདཔ་ད་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་སྒེར་གྱི་མི་ངོམ་ཚུ་ལུ་དེ་བཟུམ་སྦེ་དངུལ་ཀྲམ་ས་ཡ་30མ་ལངམ་ཅིག་དངུལ་འབྲེལ་བཙུགས་སྡེ་ཚུ་ལུ་དང་དངུལ་ཀྲམ་ས་ཡ་3མ་ལངམ་ཅིག་སྒེར་གྱི་ལས་སྡེ་ཚུ་ལུ་སྤྲོད་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལཱ་གི་ཚད་གཞི་དང་བསྟུན་པའི་ལས་བྱེདཔ་མ་ལངམ་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་རྩོད་གཞི་ཚུ་ཡུན་འགྱངས་སྦེ་ལུས་དོ་ཡོདཔ་སྦེ་བཀོད་ནུག། ཏེ་རྩིས་ལོ་དེ་ནང་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་ནང་ལས་བྱེདཔ་དགུ་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་རྩོད་གཞི་ཁག་སྟོང་ཕྲག་ལྷགཔ་ཅིག་ལྷོད་ནུག། དེ་ནང་ལས་ད་ལྟོ་ཚུན་ཚོད་རྩོད་གཞི་ཁག་366མཇུག་བསྡུ་སྟེ་ཡོདཔ་ད་260དེ་ད་ལྟོ་རྩོད་གཞི་ཕྱེ་བའི་སྒང་ཡོད་མི་དེ་ལས་རྩོད་གཞི་263བསྐྱར་ཞིབ་འབད་བའི་སྒང་དང་14མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལ་སྒང་སྲུང་མི་གི་མི་སྡེ་ཚུ་གིས་ཁོང་རའི་འཚོ་བའི་གནས་སྟངས་ལུ་གདོང་ལེན་བྱུང་མི་ཚུ་སེལ་ནི་གི་དོན་ལས་རྒྱབ་སྐྱོར་ལེགས་ཤོམ་སྦེ་ཐོབ་ནི་ཨིན་མས། དེ་ཡང་ནང་སྲིད་ལྷན་ཁག་གིས་ལ་སྒང་སྲུང་མི་གི་མི་སྡེ་ཚུ་ལུ་གདོང་ལེན་དང་གོ་སྐབས་དེ་ལས་རྒྱབ་སྐྱོར་ཚུ་འབད་ནི་གི་དོན་ལས་དམིགས་བསལ་གྱི་མཁས་རིག་ཚོགས་ཆུང་ཅིག་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་ན་ཧིང་སྤྱི་ཚོགས་ཀྱི་གནམ་དགུན་གྱི་ཚོགས་ཐེངས་ནང་གྲོས་ཆོད་བཏོན་མི་དང་བསྟུན་ལྷན་ཁག་འདི་ལུ་འབྲེལ་བ་ཡོད་པའི་ལས་སྡེ་དང་ས་གནས་གཞུང་ཚུ་དང་གཅིག་ཁར་མཉམ་འབྲེལ་འབད་དགོ་པའི་བཀོད་རྒྱ་བྱིན་ཡོདཔ་ཨིན་མས། ལྷན་ཁག་གིས་རྫོང་ཁག་10ལུ་མཁས་རིག་ཚོགས་ཆུང་གི་དོན་ལས་ངོ་ཚབ་ཚུ་བཏོན་དགོ་པའི་གསལ་བསྒྲགས་འབད་དེ་འདུག། དེ་ཡང་བུམ་ཐང་དང་ཧཱ་མགར་ས་དང་ལྷུན་རྩེ་སྤ་རོ་དང་ཐིམ་ཕུག་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་ཀྲོང་གསར་དང་དབང་འདུས་ཕོ་བྲང་རྫོང་ཁག་ཚུ་ཨིན་མས། ཏེ་མཁས་རིག་ཚོགས་ཆུང་དེ་ནང་ངོ་ཚབ་ཚུ་ཡང་སོ་ནམ་དང་སྒོ་ནོར་ཤེས་རིག་དང་གསོ་བ་ལྟ་བཤལ་དང་གཞི་རྟེན་མཁོ་ཆས་ནུས་ཤུགས་དང་རང་བཞིན་ཐོན་སྐྱེད་དངུལ་རྩིས་དང་འཕྲུལ་རིག་ས་གནས་གཞུང་དང་བཀའ་ཁྲིམས་བཀོད་འཛིན་དེ་ལས་ལམ་སྲོལ་ལས་སྡེ་ཚུ་ནང་ལས་འོང་དགོ་ནི་ཨིན་མས། ཐིམ་ཕུག་རྫོང་ཁག་གིས་ལྷན་ཁག་གི་བཀོད་རྒྱ་དང་འཁྲིལ་ཏེ་ལ་སྒང་སྲུང་མི་རྒེད་འོག་བཞི་ནང་ལས་ངོ་ཚབ་བཏོན་མི་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་ཚོགས་ནུག། དེ་ཁར་གླིང་བཞི་དང་སེའུ་དེ་ལས་ནཱ་རོ་དང་དར་དཀར་ལ་རྒེད་འོག་ཚུ་ནང་ལས་མི་སྡེ་འགོ་ཁྲིདཔ་དང་ངོ་ཚབ་ཚུ་གིས་གཞུང་གི་ཧོངས་ལས་རྩྭ་འབྲོག་དང་མི་དང་རི་དྭགས་སེམས་ཅན་གྱི་བར་ན་གི་དཀའ་ངལ་ཚུ་བརྩིས་ཏེ་སྟབས་མ་བདེཝ་ཚུ་སེལ་ནི་ནང་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག་ཟེར་བཤད་ནུག། ཏེ་མཁས་རིག་ཚོགས་ཆུང་དེ་ནང་ཐིམ་ཕུག་རྫོང་ཁག་གི་ངོ་ཚབ་འདི་རྫོང་ཁག་འཆར་གཞི་འགོ་དཔོན་ཨིན་མས། ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གིས་ཡར་ལུ་ རྩྭ་འབྲོག་གི་དཀའ་ངལ་ཐོན་མི་གི་ལོ་རྒྱུས་ཚུ་བཤདཔ་མས་ཟེར་ཞུ་ནི་ལགས། ཏེ་འདི་ནང་ལུ་ད་རུང་ཧིའུ་མཱན་ཝའིལཌ་ལའིཕ་ཀོན་ཕི་ལིཀཊ་གི་སྐོར་ལས་ཁོང་གིས་བཤདཔ་མས། མངམ་ར་ཁོང་གིས་ཡར་ལུ་འཚོ་བའི་གི་གནས་སྟངས་འདི་ཡར་ལུ་སྐྱོང་སྡོད་ནི་འདི་གིས་འཚོ་བའི་གནས་སྟངས་འདི་ཡར་ལུ་བརྟེན་སྡོད་ནི་འདི་གིས་ཡར་ལུ་ད་རེས་ནངས་པ་ད་གཞན་དང་མ་འདྲ་བའི་གི་ཕཝ་དང་ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། ད་རུང་ཐིམ་ཕུག་གི་ལ་སྒང་སྲུང་མི་ཚུ་གིས་གཡག་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་འཛིན་སྐྱོང་ཚུ་འཐབ་ནི་གི་དོན་ལས་རྒྱབ་སྐྱོར་ལེགས་ཤོམ་སྦེ་དགོ་པའི་སྐོར་ལས་ཡང་ཞུ་བ་ཚུ་འབད་དེ་འདུག། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་སྒོ་ནོར་གྱི་ཉེན་བཅོལ་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་ཉེན་བཅོལ་དང་འབྲེལ་བའི་འགྲོ་སོང་ཚུ་མར་ཕབ་འབད་དགོཔ་འདུག་ཟེར་བཤད་ཅི། དེ་བཟུམ་སྦེ་ལ་སྒང་སྲུང་མི་ཚུ་གི་འཚོ་བའི་གནས་སྟངས་གཙོ་བོ་ཅིག་ལ་ནོར་གསོ་ནི་འདི་ཨིནམ་ལས་རྩྭ་འབྲོག་མ་ལང་པའི་དཀའ་ངལ་དེ་ཡང་ཚ་གྱང་ཅན་ཅིག་སྦེ་ར་ཡོད་ཟེར་ཨིན་མས། དེ་གིས་སྦེ་ཐིམ་ཕུག་རྫོང་ཁག་ནང་སྟབས་མ་བདེཝ་དང་གདོང་ལེན་ཡོད་མི་ཚུ་གཞན་མི་རྫོང་ཁག་དང་གཞུང་གི་ལས་སྡེ་ཚུ་དང་གཅིག་ཁར་བསྡུ་སྒྲིག་འབད་ནི་ཨིན་མས། ཏེ་དམིགས་བསལ་གྱི་ཁྱད་རིག་ཚོགས་ཆུང་གིས་ཤུལ་མའི་གནམ་དགུན་གྱི་སྤྱི་ཚོགས་ནང་གསལ་ཞུ་ཕུལ་ནི་གི་དོན་ལས་བར་འཛུལ་གྱི་ཐབས་ལམ་དང་འགྲོ་སོང་གི་གྲོས་འཆར་ཚུ་བརྩིས་ཏེ་སྙན་ཞུ་ཆ་ཚང་ཅིག་གྲ་སྒྲིག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཨོ་ལ་ཁ་ལུ་ལོ་10་ལྷགཔ་ཅིག་གི་ཧེ་མ་འཁོར་ལམ་ཚུ་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་ནི་གི་མོ་བཏབ་འབད་མི་དེ་མཐར་འཁྱོལ་བྱུང་མི་དང་བསྟུན་གཞན་མི་ལས་འགུལ་ཅིག་ཡང་འགོ་བཙུགས་དོ་ཡོདཔ་ཨིན་མས། དེ་ཡང་ཌན་ཊག་ལས་འགུལ་དང་གི་རིན་རོཌ་ཟེར་མི་ལས་འགུལ་གཉིས་ཀྱིས་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་གྱི་ཆ་ཤས་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་ཨིན་མས། ཏེ་དངུལ་ཀྲམ་ས་ཡ་52་དེ་ཅིག་གནས་པའི་ལས་འགུལ་དེ་ཤུལ་མའི་བདུན་ཕྲག་གཉིས་ཀྱི་ནང་འགོ་བཙུགས་ཚུགས་པའི་རེ་བ་འདུག། ཨོ་ལ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ཉེ་འདབས་ལུ་མི་ཊར་150་འབད་མི་ལམ་འདི་སྤྱི་ལོ་2015་ལུ་ཆུ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་རྩི་ནག་བཏང་མི་གི་གནས་སྟངས་འདི་ད་རེས་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ཡང་གི་རིན་རོཌ་ཟེར་མི་ལས་སྡེ་གིས་རྩི་ནག་བཏང་ཡོདཔ་ད་ལས་སྡེ་འདི་རྒྱལ་ཁབ་ནང་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་མི་འགོ་དང་པ་ཨིན་མས། དེ་སྒང་ལམ་སེལ་ལས་ཁུངས་ཀྱིས་ཟླཝ་བརྒྱད་ཀྱི་ཤུལ་མ་ལས་འགུལ་འདི་མཐར་འཁྱོལ་བྱུང་སྟེ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་འགོ་དཔོན་ཚུ་དང་འཁྲིལཝ་ད་ལམ་འདིའི་ཁར་ཧོ་ཀ་ཚུ་ག་ནི་ཡང་འཐེན་ཏེ་མེད་པའི་ཁར་མོ་བཏབ་ཀྱི་དུས་ཡུན་སྐབས་ཉམས་བཅོས་ཡང་འབད་དགོཔ་མ་ཐོན་ཟེར་བཤད་ཅི། མ་གཞི་མོ་བཏབ་དང་འཁྲིལ་བ་ཅིན་ལམ་འདི་ལོ་ལྔ་གི་རིང་ཐུབ་དགོཔ་སྦེ་ཨིན་མས། ཏེ་སྤྱི་ལོ་2023་ལུ་ལོ་བརྒྱད་ཀྱི་རྒྱབ་ལས་ལམ་གྱི་ཆ་ཤས་ཅིག་ཉམས་བཅོས་དུམ་གྲ་ཅིག་འབད་དགོཔ་ཐོན་ཡོདཔ་མ་གཏོགས་ད་རེས་ཡང་གནས་སྟངས་ལེགས་ཤོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་ཌན་ཊག་ལས་འགུལ་དང་གི་རིན་རོཌ་ལས་སྡེ་གིས་བ་བི་ས་དང་ཆུ་འཛོམས་ཀྱི་བར་ན་ལམ་ཀི་ལོ་མི་ཊར་ཕྱེད་དང་བདུན་དེ་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་གི་འཆར་གཞི་འདུག། དེ་གི་དོན་ལུ་ལས་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། Plastic, you are aware, it takes thousands of ཆུ་ཤོག་ཚུ་རུལ་ནི་གི་དོན་ལས་ལོ་སྟོང་ཕྲག་ལས་བཅད་དེ་འགོར་དོ་ཡོདཔ་ལས་ལམ་རྩི་ནག་བཏང་མི་དེ་གིས་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་སྦོམ་འབྱུང་འོང་། དེ་མ་ཚད་ཆུ་ཤོག་ལས་བརྟེན་འཁོར་ལམ་གྱི་གནས་སྟངས་ཚུ་ལེགས་ཤོམ་སྦེ་བཞག་ནི་དང་དེ་གི་ནང་ལས་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་དེ་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཁེ་ཕན་སྦོམ་འབྱུང་འོང་། ཏེ་ཐབས་ལམ་འདི་ལས་བརྟེན་འཁོར་ལམ་ཚུ་ཡུན་བརྟན་སྦེ་བཞག་ནི་ནང་ལྷན་ཐབས་འབྱུང་འོང་། Also a longer life. ཏེ་ལས་འགུལ་འདི་གི་དོན་ལུ་ཆུ་ཤོག་མེ་ཊིག་ཊོན་20་དེ་ཅིག་ལག་ལེན་འཐབ་ནི་ཨིནམ་ད་ལས་འགུལ་འདི་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། Initial cost is little more because plastic. མ་གཞི་ཆུ་ཤོག་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་ནི་འདི་འགྲོ་སོང་མཐོ་སུ་སྦེ་གནས་དོ་ཡོད་རུང་ཡུན་བརྟན་གྱི་ཁེ་ཕན་སྦོམ་ཡོད། དེ་ཡང་སྤྱིར་བཏང་གི་རྩི་ནག་འདི་འབད་བ་ཅིན་ལོ་གསུམ་དེ་ཅིག་གི་ནང་ར་མེདཔ་ཐལ་དོ་ཡོདཔ་ལས་ཉམས་བཅོས་ཚུ་འབད་བའི་སྐབས་འགྲོ་སོང་ཐེབས་གནས་འོང་། ཨིན་རུང་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་མི་འདི་གིས་ལོ་ལྔ་ནང་ཡང་མེདཔ་ཐལ་བའི་ཚ་གྱང་མེད། དེ་འབད་ནི་འདི་གིས་འགྲོ་སོང་འདི་ཡོདཔ་ཅིག་ཅོག་འཐདཔ་སྦེ་ར་གནསཔ་ཨིན་མས། Or nearly the same cost of a normal road. ཏེ་དན་རྟགས་ལས་འགུལ་གྱིས་སྤྱི་ལོ་1961་ལས་ཚུར་འབྲུག་རྒྱལ་ཁབ་ནང་འཁོར་ལམ་ཚུ་སེལ་ནི་དང་ཉམས་བཅོས་འབད་དེ་ར་ཡོད་མི་དང་བསྟུན་རྒྱལ་ཁབ་ནང་ལམ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕྱི་རྒྱལ་ཨོསི་ཊ੍ރེ་ལི་ཡ་ལུ་འབྲུགཔ་སྟོང་ཕྲག་ལས་བཅད་དེ་སྡོད་མི་ཡོདཔ་ལས་ཚ་གྱང་ཆེ་ཤོས་འདི་ར་ཤུལ་ལས་ཕར་ལུ་སྡོད་མི་འབྲུག་པའི་ན་གཞོན་ཚུ་གིས་རྫོང་ཁའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་བརྩི་མཐོང་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་བཞག་ཚུགས་ག་ཟེར་མི་འདི་ཨིན་མས། ཨིན་རུང་ཀེན་བེ་ར་ལུ་གཟའ་ཟླཝ་ཨ་རྟག་ར་འབྲུག་པའི་ན་གཞོན་ཚུ་ལུ་ འབྲུག་རྒྱལ་ཁབ་དང་འབྲུག་པའི་ལམ་སྲོལ་ཚུ་གི་སྐོར་ལས་སློབ་སྟོན་འབད་མི་དེ་གིས་འབྲུག་པའི་ལམ་སྲོལ་བཟངམ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ཕྱི་རྒྱལ་ཨོསི་ཊ੍ރེ་ལི་ཡ་ལུ་སྡོད་མི་འབྲུག་པའི་ན་གཞོན་ཚུ་གི་དོན་ལུ་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་ལེགས་ཤོམ་སྦེ་ཤེས་ཚུགས་ནི་འདི་གདོང་ལེན་ཅན་ཅིག་སྦེ་ཐོན་ཡོདཔ་ཨིན་མས། དེ་འབད་ནི་དེ་གིས་ཀེན་བེ་ར་ལུ་ཡོད་པའི་འབྲུག་པའི་ན་གཞོན་ཚུ་གཟའ་ཟླཝ་ཨ་རྟག་ར་འབྲུག་པའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་ར་འབྲུག་པའི་བརྩི་མཐོང་ཚུ་གི་སྐོར་ལས་ལྷབ་སྦྱང་འབད་བར་འཛོམས་དོ་ཡོདཔ་ཨིན་མས། ཏེ་ས་གནས་འདི་ནང་སྤྱི་ལོ་2021སྤྱི་ཟླ་བརྒྱད་པའི་ནང་འབྲུག་པའི་སྐད་ཡིག་དང་ལམ་སྲོལ་གྱི་སློབ་གྲྭ་ཅིག་གཞི་བཙུགས་འབད་དེ་ཡོད་མི་ལས་བརྟེན་འབྲུག་པའི་ན་གཞོན་ཚུ་གིས་ལམ་སྲོལ་བཟངམ་ཚུ་སེམས་ལས་མ་བརྗེད་པར་དྲན་ཚུགས་ནི་ནང་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ཡང་ང་བཅས་རའི་ལམ་སྲོལ་བཟངམ་དང་བརྩི་མཐོང་ཚུ་ཁོང་རའི་རྒྱུད་ལུ་ཉམས་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་པའི་ཕམ་དང་ནང་པའི་འགོ་ཁྲིདཔ་དེ་བཟུམ་སྦེ་ར་འབྲུག་པའི་མི་སྡེ་ཚུ་གིས་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནུག། ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་འབད། ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གི་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། ཏེ་སློབ་གྲྭ་འདི་ནང་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་སྒྲིག་ལམ་ཆོས་གསུམ་དང་ཐ་དམ་ཚིག་དེ་ལས་ལས་རྒྱུ་འབྲས་ཀྱི་རྣམ་གཞག་ཚུ་གི་ཐད་ཁར་ཡང་ཤེས་ཡོན་ཚུ་བྱིན་དོ་ཡོདཔ་ཨིན་མས། དེ་གིས་ཡང་མ་དོ་བར་ནང་པའི་ཁ་ཐུན་དགེ་སྦྱོར་བཏང་ཐངས་དང་བྱམས་སྙིང་རྗེ་སྒོམ་ནི་དེ་བཟུམ་སྦེ་ར་དྲན་ཤེས་ཀྱི་སྒོ་ལས་ལཱ་ཚུ་འབད་དགོ་པའི་སྐོར་ལས་ཡང་ལྷབ་སྦྱང་འབད་ཚུགས་ཏེ་འདུག། དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཆེ་འགན་སྦེ། ཏེ་སློབ་ཕྲུག་ཚུ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གི་སྐོར་ལས་མངམ་སྦེ་ཤེས་ཚུགས་པའི་ཁེ་ཕན་ལུ་དམིགས་ཏེ་ན་ཧིང་སློབ་གྲྭ་འདི་གིས་འབྲུག་པའི་སྲོལ་རྒྱུན་གྱི་དུས་སྟོན་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ར་དུས་ཅི་སྤྱི་ཟླ་གསུམ་པའི་ནང་སློབ་ཕྲུག་ཚུ་གི་དོན་ལུ་ཤེས་ཡོན་འདི་ཚུལ་དང་མཐུནམ་སྦེ་སྤེལ་ཐབས་ལུ་སློབ་དེབ་ཚུ་ཡང་སྒོ་འབྱེད་འབད་ཡོདཔ་ཨིན་མས། དེ་འབད་ནི་འདི་གིས་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ཡང་ན་ཧིང་100ལྷགཔ་ཅིག་འབད་ས་ལས་དུས་ཅི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་ད་རེས་སློབ་ཕྲུག་ཚུ་གིས་སློབ་གྲྭའི་ས་ཁོངས་གཉིས་ནང་ལས་སྦེ་ཤེས་ཡོན་ཚུ་ལྷབ་པའི་བསྒང་ར་འདུག། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་18ཡོདཔ་ཨིན་མས། ང་རྫོང་ཁ་ཧ་བ་འོང་ཡི་ལགས། འབྲི་ནི་དང་ལྷབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། སྒྲིག་ལམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེན་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་བརྒལ་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྲོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། ཏེ་ཁོང་ཕམ་ཚུ་གིས་ར་འབད་རུང་ཁོང་རའི་ཨ་ལུ་ཚུ་ས་ཕྱོགས་སོ་སོ་ཅིག་ནང་སྦོམ་དོ་ཡོདཔ་ཨིན་རུང་འབྲུག་པའི་ལམ་སྲོལ་དང་སྲོལ་རྒྱུན་ཚུ་གི་སྐོར་ལས་ག་དེ་མང་མང་ཤེས་ཚུགསཔ་བཟོ་ཚུགས་པའི་རེ་བ་ཨིན་མས། དེ་བཟུམ་སྦེ་ར་ཁོང་ན་གཞོན་སློབ་ཕྲུག་ཚུ་གི་དོན་ལུ་ཡང་འབྲུག་པའི་ལམ་སྲོལ་དང་བརྩི་མཐོང་མ་འདྲཝ་ཚུ་གི་སྐོར་ལས་སྣང་བ་འགོ་ནི་རྐྱངམ་ཅིག་མེན་པར་ངོ་མ་སྦེ་ར་ཉམས་སུ་ལེན་ནིའི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་འབྲུག་མི་ཕྱི་རྒྱལ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་སློབ་གྲྭ་འདི་གིས་ཡང་འབྲུག་པའི་མི་ཁུངས་འདི་སེམས་ལས་མ་ཡལ་བར་དུས་གཏན་འཇགས་སེམས་ཁར་བཞག་ཚུགས་ནི་ནང་འགན་སྦོམ་སྦེ་ར་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊེ་ལི་ཡ་ཀེན་བེ་ར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་དགོན་གནས་ཀྱི་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་དེ་གིས་འབྲུག་པའི་འཚོ་བའི་གནས་སྟངས་དང་ལམ་སྲོལ་ལུ་སྤྲོ་བ་ཡོད་པའི་ལྟ་བཤལཔ་ཚུ་ལུ་ཡང་ཉམས་མྱོང་ལེགས་ཤོམ་སྦེ་བྱིན་ཚུགས་ཏེ་འདུག། ཏེ་ལོ་ལྟར་གྱི་དུས་སྟོན་འདི་འབྲུག་མི་དང་ལྟ་བཤལཔ་གཉིས་ཆ་ར་གི་ནང་འཁོད་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་དུས་ཅི་གི་དུས་སྟོན་སྒོ་འབྱེད་ནང་ལྟ་བཤལཔ་100ལྷགཔ་ཅིག་འོང་ཡོདཔ་ད་དེ་ཡང་ན་ཧིང་60དེ་ཅིག་འོང་མི་ལས་ཡར་སེང་སོང་སྟེ་འདུག། ཏེ་ས་གནས་ཀྱི་མི་སེར་ཚུ་དང་འཁྲིལཝ་ད་ས་གོ་འདི་ནང་ཐོ་བཀོད་འབད་དེ་ཡོད་པའི་མགྲོན་ཁྱིམ་ཚུ་བཟོ་བ་ཅིན་ལྟ་བཤལཔ་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་མས་ཟེར་བཤད་ཅི། ལོ་ལྟར་སངས་རྒྱས་ཤ་མུ་གི་དུས་སྟོན་ལས་བརྟེན་དགེ་བསྙེན་རྒེད་འོག་ནང་མི་ལེ་ཤ་སྦེ་འཛོམས་དོ་ཡོདཔ་ལས་ས་གནས་ཀྱི་མི་སྡེ་ཚུ་ལུ་ཚོང་ལཱ་གི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ལུ་འབད་བ་ཅིན་དུས་སྟོན་འདི་འབྲུག་པའི་གྲོང་གསེབ་ཀྱི་ཉམས་མྱོང་ཚུ་ཐོབ་ནི་ནང་ཕན་ཐོགས་ཏེ་འདུག། དེ་ཡང་ཉིནམ་གཉིས་ཀྱི་དུས་སྟོན་ནང་ལྟ་བཤལཔ་ཚུ་གིས་ས་གནས་ཀྱི་བཞེས་སྒོ་ཚུ་བྲོཝ་མྱོང་ནི་དང་ཤ་མུ་གི་རིགས་ཚུ་བལྟ་ནི་དེ་ལས་ཚལ་མ་ནང་ལས་ཕར་བཤལ་འགྱོ་ནི་གི་གོ་སྐབས་ཚུ་ཐོབ་ཚུགས་དོ་ཡོདཔ་ཨིན་མས། ང་གིས་འབྲུག་པའི་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་མི་འདི་སེམས་ལས་བརྗེད་མ་ཚུགས་པའི་ཉམས་མྱོང་སྦོམ་ཤོས་ཅིག་ཨིན། ཏེ་ཞབས་ཁྲའི་ལེའུ་དང་ཤ་མུ་ཚུ་བལྟ་ནི་གི་གོ་སྐབས་ཐོབ་ཡོདཔ་མ་ཚད་འཚོ་བའི་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཏེ་ཡོདཔ་ལས་དགའ་བ་ཚད་མེདཔ་ཅིག་བྱུང་ཡི། People are great. They are super polite, but the landscape. འབྲུག་པའི་མི་སེར་ཚུ་གུས་ཞབས་ཅན་དང་གཟབ་ཏོག་ཏོ་འདུག། ཏེ་ས་ཆ་ཚུ་མཛེས་ཆ་དང་ལྡན་པའི་ཁར་མཐའ་འཁོར་གནས་སྟངས་དང་བཞེས་སྒོ་ཚུ་ཡང་ཡ་མཚན་ཆེ་ཏོག་ཏོ་འདུག། ད་རེས་འབྲུག་ལུ་འོང་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་ལས་ནཱ་ལུ་འོང་ནི་གི་དང་འདོད་ཡོད་མི་ཚུ་ལུ་ཡང་100%སྦེ་ར་རྒྱབ་སྣོན་འབད་ནི་ཨིན། ཏེ་ལམ་སྲོལ་དང་བཞེས་སྒོ་གི་ཉམས་མྱོང་ཚུ་ཐོབ་དགོ་པ་ཅིན་སངས་རྒྱས་ཤ་མུ་གི་དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འདུག། དེ་གིས་སྦེ་དུས་སྟོན་ནང་འོང་པ་ཅིན་སྤྲོ་བ་སྦོམ་འདུག་ཟེར་སླབ་ནི་ཨིན། To visit the festival because you're going to have a great moment here. ཏེ་ལྟ་བཤལཔ་ཡར་སེང་འགྱོ་མི་ལས་བརྟེན་མི་སྡེ་ནང་ཕན་ཐོགས་ནི་འགོ་བཙུགས་ཏེ་འདུག། ལྟ་བཤལ་གྱི་སྡེ་ཚན་འདི་འབད་རུང་གནམ་མེད་ས་མེད་ཡར་སེང་འགྱོ་ཡོད་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ཏེ་ཕཱརམ་ཧའུསི་ལུ་ཨ་ནི་བཟུམ་ནང་ལུ་མགྱོནམ་དེ་མེད་ཐོན་ནི་མེད། ཏེ་ལཱ་བདའ་ཆོག་མི་མ་གཏོགས་ཅིག། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རི་བཤལ་ཤ་མུ་འཐུ་ནི་དེ་ལས་ལོག་ནཱ་ལོག་དེ་ལས་ཕཱརམ་ཧའུསི་ནང་ལུ་ཕར་ལུ་སྡོད་སྦེ་སྦེ་བཞེས་སྒོ་ཁོང་ར་གིས་འབད་སྦེ་སྦེ་ཨ་ནི་སྦེ་ཟ་མི་ཡང་ཐོན་ནི་འདུག་ཟེར་ཞུ་ནི་ལགས། ཨིན་རུང་ལྟ་བཤལཔ་ཚུ་སྡོད་སའི་ས་གོ་མེད་མི་ལུ་བརྟེན་གདོང་ལེན་བྱུང་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། ཏེ་ཤ་མུ་གི་དུས་སྟོན་གྱི་སྐབས་ལུ་ཏེ་དེ་འབདཝ་ད་དུས་ཅི་བཟུམ་ཅིག་དུས་ཅི་འདི་མངམ་ར་འོང་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟ་བཤལ་པ་ལ་ལུ་ཏེ་རུང་ཕྱི་རུ་ནཱ་ང་བཅས་ར་གི་ཨ་ནི་ཅིག་ཧོམ་སི་ཊེ་ཟེར་སླབ་མས་པ་ལགས། ཨ་ནི་འདི་ཚུ་ནང་སྡོད་ནི་གི་སྤྲོ་བ་འདུག། ཨ་ནི་འབད་དེ་འབདཝ་ད་ལུ་ང་བཅས་ཀྱི་གལ་གནད་ཁ་གལ་གནད་རྒེད་འོག་ནང་ལུ་ང་བཅས་ཕཱརམ་ཧའུསི་རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་ཏེ་ཨ་ནི་འདུག་ཟེར་ཞུ་དོ་ལགས། ཏེ་རྒེད་འོག་དང་འཁྲིལཝ་ད་སྡོད་སའི་ས་གོ་ཚུ་བཟོ་ནི་དང་འཁོར་ལམ་གྱི་གནས་སྟངས་ཡར་དྲག་བཏང་ནི་དེ་ལས་གཞན་མི་ལྟ་བཤལ་དང་འབྲེལ་བའི་མཐུན་རྐྱེན་ཚུ་གཞི་བཙུགས་འབད་བ་ཅིན་ལྟ་བཤལཔ་མང་སུ་སྦེ་འོང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་ལྟ་བཤལ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་སྦེ་བཟོ་ནི་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་ང་བཅས་རའི་གི་ནཱ་ལུ་གཡུས་ཁ་ལུ་ཏེ་དང་ཕུ་གི་ཡོད་པའི་གི་གནས་རྩ་ཆེ་ཏོག་ཏོ། དེ་ལས་ང་བཅས་རའི་ནཱ་ལས་འབད་བ་ཅིན་དར་དཀར་ལ་ཏེ་མཚོ་108ཡོད་ཟེར་ཏེ་གཏམ་དཔེ་དང་དེ་སྦེ་སླབ་སྲོལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལས་བྱོན་སའི་ཁོང་ཏེ་ནཱ་ག་རི་ནང་ལྷོདཔ་འོང་། ནཱ་ལས་སྦེ་ཡར་ད་བྱོནམ་ད་ལུ་ཏེ་ནཱ་ལུ་ཞག་རེ་ཉལ་དགོ་རུང་ཏེ་དེ་ལས་དེ་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ་ཏེ་ཨ་ནི་བཟུམ་སྦེ་ཧེ་མ་ལས་བཟོ་སྟེ་ཡོད། ད་ཅི་ཁ་ལུ་ཏེ་ལོ་རྒྱུས་སླབ་སྟེ་ར་ཡོད། ད་ཨ་ནི་ལས་ལྷགཔ་སྦེ་བཟོ་ཚུགས་པའི་གི་རེ་བ་ཏེ་དཔལ་འབྱོར་འདི་ཏེ་གནམ་མེད་ས་མེད་གོང་འཕེལ་བཏང་ཚུགས་པའི་གི་རེ་བ་དང་རེ་ཆེ་འདི་ཏེ་བསྐྱེདཔ་སྟེ་ཡོད་ཟེར། མགྱོནམ་ལ་ལུ་ཏེ་ད་རིས་ཕར་འགྱོ་ད་རིས་ཀྱི་དུས་སྟོན་གྱི་ལས་རིམ་འདི་ནང་བཅའ་མར་གཏོགས། དོ་རུང་ཉིནམ་གཉིས་པ་གི་དོན་ལས་དོ་རུང་ཕར་སྤ་རོ་དང་ཐིམ་ཕུག་འགྱོ་སྦེ་དོ་རུང་ནངས་པ་དེ་ནངས་པ་ལོག་འོང་དགོ་པས་པ་ལགས། ཨ་ནི་འབདཝ་ད་ལུ་ཡར་མར་འགྲོ་འགྲུལ་འབདཝ་ད་དཀའ་ངལ་འདུག་ལགས། ཨ་ནི་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ད་ང་བཅས་ནཱ་ཕཱརམ་ཧའུསི་ཅིག་ཡོད་པ་ཅིན་ཟེར་ལགས། ཏེ་ལྟ་བཤལཔ་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་གཉེར་རྒེད་འོག་འདི་ཤ་མུ་དང་ལམ་སྲོལ་དེ་ལས་རང་བཞིན་དང་མཐུན་པའི་ལྟ་བཤལ་གྱི་ས་གོ་ཅིག་ལུ་འགྱུར་ནི་གི་འོས་འབབ་ཡོདཔ་ཨིན་མས། དེ་དང་གཅིག་ཁར་སངས་རྒྱས་ཤ་མུ་གི་དུས་སྟོན་འདི་ཡང་ཡོངས་གྲགས་ཐོན་དོ་ཡོད་མི་དང་བསྟུན་མི་སྡེ་ནང་མགྲོན་ཁྱིམ་དང་ལྟ་བཤལ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མི་འདི་གིས་ལྟ་བཤལཔ་ཚུ་དུས་ཡུན་མང་སུ་ཅིག་སྡོད་དེ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་ལས་རིམ་འདི་དེམ་ཅིག་སྦེ་མཇུག་བསྡུ་དང་འབྲེལ་ལས་རིམ་གཟིགས་ཞུ་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། གནས་ཆེན་དགོངས་ཕུག་སྐོར་ར་རྩིས་གཞུང་འབྲིང་རིམ་སློབ་གྲྭ་དང་སྤང་བསམ་རྩིས་གཞུང་མཐོ་རིམ་སློབ་གྲྭ་མཉམ་འབྲེལ་ཐོག་གུ་རུ་རིན་པོ་ཆེའི་སྦས་གནས་ཁྱད་པར་ཅན་དགོངས་ཕུག་སྐོར་ར་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དང་ལྷག་པར་དུ་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་འཆར་གཞི་ཚུ་གེགས་མེད་ལྷུན་གྱིས་གྲུབ་པའི་དམིགས་དོན་དང་རྒྱལ་སྲིད་ཤར་ཕྱོགས་རྫོང་ཁག་དྲུག་གི་མི་སེར་ཚུ་གི་སྐུ་རིམ་བཟློག་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་གཏོར་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་མེ་དབལ་དགུ་མིག་དུར་མིག་རྒྱལ་གཏེ་བཙན་གཏེ་བདུད་གཏེ་ཀླུ་གཏེ་སྨན་གཏེ་མཚོ་སྨན་དགུ་གཏེ་གནམ་སྒོ་ས་སྒོ་ཚུ་གཅོད་པའི་གསུང་ཆོག་འདི་རང་ཟླ་བདུན་པའི་23ལས་29ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་དགོངས་ཕུག་སྐོར་རའི་རྩིས་གཞུང་འབྲིང་རིམ་སློབ་གྲྭའི་དགེ་སློང་ཞལ་གྲངས་80ལྷག་ཙམ་གྱིས་ཉིན་གྲངས་བདུན་གྱི་རིང་ལུ་གནང་ནི་དང་གནམ་གང་ལུ་དཔལ་ཡེ་ཤེས་མགོན་པོའི་སྟོང་ཚོགས་དང་བཅས་མགྲོན་གནང་ནི་ཨིནམ་ལས་དེ་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་དེ་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གིས་ངེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྦེ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17120777དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སྣུམ་འཁོར་བཅོ་མི་གཉིས་དང་སྣུམ་འཁོར་གྱི་གློག་མེ་བཅོ་མི་གཉིས་དེ་ལས་པི་ལཱནཊ་ཨོ་པ་རེ་ཊརསི་གཉིས་དང་སི་ཊོག་ཡཱརཌ་ཨེ་ཊེན་ཌར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་གཞན་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་ཨིན་མས། ཡོངས་འབྲེལ་ཐོག་ལས་ཞུ་ཡིག་བཙུགས་ནི་གི་དོན་ལུ་https://thegateway.bt/index ནང་ལུ་གཟིགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། Kuzuzangpo, welcome to BBS News. I'm Sonam Pem. These are the headlines. Hundreds of Bhutanese with Toyota vehicle import approval left in limbo. And Bhutan ranked world's quietest country. Now the details. Hundreds of Bhutanese who set out to buy a Toyota vehicle from India now find themselves stuck. Indian dealers have asked them to produce a no-objection letter from Bhutan's authorized Toyota dealer, the State Trading Corporation of Bhutan Limited, STCBL. But the STCBL says it has no authority to issue one. Meanwhile, the Department of Trade says the letter is not needed at all. For many Bhutanese, a simple plan to buy a Toyota car from India with the government's approval already in hand has run into confusion. After obtaining import approval from the Trade Department, some approached Toyota dealers across the border in Siliguri, West Bengal. Many were seeking Toyota Urban Cruiser Hyryder, a model not sold through the authorized Toyota dealer in Bhutan. But at the dealership, they said the deal stalled. ད་ག་རི་ང་བཅས་ཏིག་ཏིག་ལེན་ཆོགཔ་བཟོ་ཚརཝ་ཙང་ཏེ་དེ་ལས་ཕར་ལས་ཁོང་གིས་ཁྱོད་ཀྱིས་བྷུ་ཊཱན་ནང་ལས་ཕར་ཊོ་ཡོ་ཊ་ཀམ་པ་ནི་ནང་ཀམ་པ་ལེན་རྐྱབ། ཏེ་ཊོ་ཡོ་ཊ་གིས་ང་བཅས་ག་རི་བཙོང་ཐངས་མ་ཆོདཔ་བཟོ་དེས། ང་བཅས་ག་རི་ཁྱོད་ལས་བཙོང་མི་ཚུགས་པས་ཟེར་ཨ་ནི་སྦེ་སླབ་མས། The worry grew after the STCBL recently issued a notification. It said that they were not authorized to issue no objection letters for direct import from other sources. We have no authority to issue objection or no objection certificate la. So most of the customer, they deal directly with the Indian supplier. So the Indian supplier has asked them to obtain a no objection certificate from STCB. That was quite shocking, and we are not in a position to issue as per our dealership agreement with Toyota Japan la. For buyers who had already made arrangements, that raised an obvious question. If the STCBL will not issue the letter the Indian dealers are asking for, how can the purchase go ahead? Through its Facebook page earlier today, the STCBL also said that it has never lodged any complaint with Indian Toyota dealers or any authorities to stop the sale or import of Toyota vehicles to Bhutanese customers. So where does that leave the buyers? The Department of Trade is clear on one point. The no objection letter is not required. In a written response to BBS, the department said its import authorization is enough to bring an approved vehicle into Bhutan. There are no restrictions on a buyer as long as the vehicle matches the approval and all customs, tax and registration rules are met. The decision to supply or not solely rests with the vehicle manufacturer or principal company. However, to facilitate the issue, the department has written to the relevant officials of Toyota. We have proactively reached out via email to the company's officials, even inquiring whether they have any objections to supply these particular variants which are not supplied or distributed by our Bhutanese dealers in the Bhutanese market by the authorized legitimate dealers and distributors based outside Bhutan. And we are still awaiting the response from the company. And as soon as we receive the responses via email, we will be able to update. Since January this year, the Trade Department had issued around 691 import approvals from India, of which almost 94% were for Urban Cruiser Hyryder. Many of them have already been imported through the dealer in Siliguri before the issue of requiring the STCBL's clearance surfaced. BBS repeatedly tried to contact the Toyota dealer in Siliguri through WhatsApp calls and text messages regarding the issue, but did not get any response. Meanwhile, from what one of the customers shared with BBS, the dealer is considering supplying vehicles to those customers who have already received a tax invoice. ང་ལོག་ཅི་ར་ཀོན་ཊི་ནིའུ་ཀོལ་རྐྱབ་ཅི་པ་ག་དེ་འབད་ནི། ང་འདི་ཨོལ་རེ་ཌི་ཨིན་བོའིསི་བཏོན་ཚར་ཚར་ཡི། ང་པེ་མེནཊ་བཏང་ནི་ཊེགསི་ཨིན་བོའིསི་ནང་ཡོད། ང་འབད་ས་ང་འདི་ག་རི་དགོ་ར་དགོ་ནི་ཟེར་སླབ་ད་ཁོང་གིས་སླབ། ཉིནམ་གཉིས་གསུམ་ཅིག་སྒུག་ཉིནམ་གཉིས་གསུམ་ཅིག་སྒུག་ཟེར་ཧོལཌ་འབད་བཞག་ཡི་ལགས། ཏེ་ད་རེས་ང་གིས་ཀོལ་རྐྱབ་ད་འདི་སླབ་མས། ད་ཁོང་ཀམ་པ་ནི་ཧོན་ཐོག་ལས་འདི་ཨིན་བོའིསི་ཨི་ཤུ་འབད་ཚར་མི་ཚུན་ཚོད་འདི་ཁོང་ག་རི་བྱིན་ནི་ཨིན། ཏེ་ད་ལྟོ་ག་རི་སི་ཊོག་ནང་མེད་ཟེར། ཏེ་ང་གིས་འདི་ལགས་ཏེ་གསརཔ་ཨོར་ཌར་རྐྱབ་དགོ་ཅིག་ག་དེ་མས། ད་གསརཔ་གི་སྐོར་ལས་འདི་ཁོང་གིས་ད་ལྟོ་ཀོན་ཕོར་མེ་ཤཱན་ག་ནི་བྱིན་མི་ཚུགས། For now, those who already hold a tax invoice have at least a hope of owning the Toyota car they ordered. But for those with only an approval, the road ahead is far less clear. For them, the hopes hang on a single reply the Department of Trade is still awaiting. For Karma Wangdi, this is Deki Lhazom for BBS News. After falling in June, prices rose again slightly last month. The latest Consumer Price Index, which is the measure of how much everyday goods and services cost shows that prices increased by 0.24% in July. According to the National Statistics Bureau, NSB, food was the main reason, even as many non-food items, from clothes to transport, continued to get cheaper. For most Bhutanese, July brought a small change in prices. After falling by 0.81% in June, the National Consumer Price Index, CPI, edged up again last month by 0.24%. This means for every 100 ngultrum spent in June, consumers paid roughly 24 ngultram more in July, and food was the main reason. As per the NSB's monthly report, food prices increased by 1.16% last month. Within food, prices of food and non-alcoholic beverages increased by 1.37%. Non-food prices, however, moved in the opposite direction. They fell by 0.69%. Clothing and footwear prices dropped by 1.17%, while health costs dropped by 1.25% and transport by 1.01%. While food pushed prices up, these cheaper items softened the blow. As such, the overall rise in July stayed modest. Experts say that as an import-driven country, any changes in prices in the country of import directly impact the prices in Bhutan. As per the report, the change last month was not the same everywhere. The eastern region recorded the highest increase, with prices up by 0.95%, followed by the central region with 0.68%. However, in Thimphu, prices actually fell slightly by 0.06%. Overall, the western region saw the biggest fall, down by 2.23%. Meanwhile, the year-on-year inflation increased by 6.83% in July compared with July 2025. The year-on-year inflation compares prices in a particular month with prices in the same month of the previous year. It indicates how much the general price level has changed over 12 months. Behind these monthly ups and downs is also a bigger story about what your money buys or Ngultrum's purchasing power. As per the NSB, a product that costs around 51 ngultrum in December 2012 now costs about 100 ngultrum. That means the same amount of money now buys only about half as much as it did then, a reminder of how steadily rising prices add up over the years. Deki Lhazom for BBS News. For the residents of Rongchuthang Chiwog in Samdrup Jongkhar, the monsoon once meant isolation. When the Golanthe River swelled, it cut the village off from the nearest school, market and hospital, sometimes for days. Now a newly built motorable bridge has changed that, giving residents safe, year-round access in and around of their community. For years, life in Rongchuthang of Langchenpo Gewog was ruled by the river running along the Chiwog. 23 households sit across the river, and in the monsoon, a single spell of rain could leave them stranded. पहिला त पुरा बिजोग, खोला बढ्थ्यो, जान It was difficult to get across, especially during emergencies. We had to wait for the river to subside. हिँड्नु राम्रो पायो, खोला बढ्यो भने टेन्सन छैन। पानी कन्टिन्यू पऱ्यो भने त जानै हुँदैन। When it rains continuously, we are stranded. The river swells and cuts off the village from the rest of the gewog. एकदम राम्रो भएको छ अहिले चाहिँ। For some, the bridge is not only about getting out, it is about what their farms can now send to market. बर्खामा त हामी बिमारीहरू पनि लानु सक्दैन थियो। We are overjoyed to have the new bridge. It has made life easier. We can get across whenever we want to, be it during an emergency or while traveling to the town. जानु आउन केही रोकटोक छैन, दुख बिमार हुँदा पनि। The uncertainty has now eased with the new bridge. Project Dantak completed its construction in June. त्यो प्लानहरू अब चाहिँ धेरै दोमाहरू रोप्ने अब। Now we can grow more areca nuts because we have reliable road and a bridge. We can also supply milk and cheese without any problem. छुर्पीहरू बेच्ने भनेर यस्तैहरू खुसी मन लागिराखेको छ। Project Dantak spent a total of 52 million ngultrum to construct the bridge and its protection walls underneath it, reinforcing the structure's reliability and helping secure a year-round access to Rongchuthang. For Kinley Wangchuk in Samdrup Jongkhar, this is Sonam Wangdi for BBS News. If your idea of a perfect holiday is getting away from traffic, crowds, and the constant noise of modern life, Bhutan may be the place to go. Bhutan has been ranked the quietest country in the world in the latest Noise-Free Nations Index by South African tour operator Go2Africa. The Noise-Free Index was developed using data from global databases, studies, and government reports. In a world that really seems to switch off, silence is becoming increasingly valuable. And according to the latest Noise-Free Nations Index, Bhutan offers more of it than anywhere else. Bhutan scored 89.44 out of 100 in the ranking, which measured environmental tranquility using seven indicators, including population and tourist density, rural and protected land, and motor vehicle, airport, and railway density. According to Go2Africa, Bhutan's extensive forests, mountains, and sparsely populated highland areas contributed to its strong score. The country's large proportion of protected areas was also taken into account. Bhutan's controlled tourism model was another factor highlighted in the assessment, with measures including the sustainable development fee and requirements for visitors to use licensed local tourism services. Bhutan is followed by Namibia, Botswana, Zambia, Gabon, Venezuela, Chad, the Central African Republic, Mongolia, and Bolivia. At the other end, Singapore recorded the lowest quiet score at over 6%, followed by the Maldives, Barbados, Qatar, and Lebanon. The interest in quieter destinations comes as concerns grow over the effects of noise pollution. According to the World Health Organization, noise can affect sleep and heart health, while traffic-related noise results in the loss of at least 1 million healthy life years annually in Western Europe alone. The WHO ranks noise pollution as the second largest environmental threat to health after air pollution. Kezang Chofel for BBS News. A 17-year-old Bhutanese student is taking her first step into space technology to join an international team working on a lunar mission. Chimi Cheki Yangzom, a class 11 student at Yochen Central School in Pemagatshel, is the first Bhutanese student selected for Mission ShakthiSAT in India. The mission is an all-female-led initiative that aims to design, build, and test two small satellites for a lunar mission planned for October this year. For most students, space exploration begins with a lesson in the classroom. For Chimi, it is about to become a hands-on experience. She left for Delhi today, accompanied by an official from the GovTech agency, where she will spend 8 days learning and working on satellite technology as part of Mission ShakthiSAT. From this program, I'm really expecting to learn hands-on experiences and pick up practical, technical and engineering skills. And beyond that, I'm genuinely hoping to meet a lot of international friends and gain global exposure. Chimi's interest in space technology began long before this opportunity. She took part in various STEM activities at school and represented her coding club at a coding event in Trashigang. That interest has now taken her from a school coding club in Pemagatshel to an international space program. For Chimi, the 8-day program will include hands-on learning in areas such as satellite design, payload development, coding, testing, and mission operations. The experience will expose Chimi to a field that is still emerging in Bhutan. Bhutanese students who are, especially girls who are interested in STEM, I like to say to believe in yourself and never afraid to take new challenges. Don't let your fear or the other people's opinion stop you. You just need to be confident in yourself and never stop learning. Keep asking questions, and even small mistakes can give you a great lesson. Mission ShakthiSAT is a global space education initiative empowering 12,000 girls from 108 countries to learn about space science, satellite technology, and mission development. According to the GovTech agency, Chime's participation marks an important step in empowering young Bhutanese innovators and reaffirms the nation's commitment to science, technology, and innovation. From Pema Gatshel to an international lunar mission, Chime is carrying more than Bhutan's flag to Delhi. She is carrying a message for the young students. You do not have to come from a big city to dream big. Kezang Chopel for BBS News. The BOB Bhutan Premier League is entering a crucial stage of the season, with the latest results keeping the race for positions closely contested. Paro FC remain at the top of the table, while several teams are separated by only a few points in the battle for the upper half. Paro FC continue to lead the table with 34 points from 13 matches. They have won 11 games, drawn one and lost one, and have scored 45 goals, the highest in the league. They beat RTC FC 1-0 on Thursday. Thimphu City FC remain second with 28 points from 13 matches, following their 2-2 draw against Drukpa FC yesterday. Transport United FC are third with 25 points. The middle of the table remains closely contested, with just 2 points separating fourth place Thimphu FC and sixth place Drukpa FC. Thimphu FC have 19 points, followed by RTC FC with 18 and Drukpa FC with 17 points. Tsirang FC and BFF Academy are level on 16 points. Tsirang FC moved up to 16 points after a 3-1 victory over Tensung FC today. The win puts Tsirang level on points with BFF Academy and keeps them in the race for a higher position in the standings. Tensung FC remains on 8 points, while Ugyen Academy FC are at the bottom with 4 points. As the competition progresses, every point will become increasingly valuable, with the remaining matches set to shape the final league positions. Namgay Wangdi, BBS News. A recap of our main stories. Hundreds of Bhutanese with Toyota vehicle import approval left in limbo. And Bhutan ranked the world's quietest country. And to the weather, the National Center for Hydrology and Meteorology says the next 3 days will stay mostly cloudy to cloudy with light rain across the country. Isolated parts could see thunderstorms with gusty winds, and a few such pockets in the south may receive moderate rainfall. That wraps up this bulletin. Keep following bbs.bt or our social media handles for more updates. Thank you for watching. The State Mining Corporation Limited announces vacancy for the post of two automobile mechanics, two auto electricians, two plant operators, and one stockyard attender. Interested candidates aged between 18 to 45 years, fulfilling the other set eligibility criteria, may submit your applications along with the relevant documents within 5th of September 2026. To apply online, please log on to https://thegateway.bt/index. For further information, please call 77319381 during office hours. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwi Chidi, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Zende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Kitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 17120077 or 17432473. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchu, Partnership Coordinator, karmawangchu@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The 108 Stupa project in JMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/JMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@gmc.bt, Mister Sonam Tshewang at 17908817, or email at stchewang@gmc.bt, Mister Gempo Tenzin at 17111666 or gtenzin@gmc.bt, Mister Karma Tenzin at 17662027 or email at karmatenzin@gmc.bt. སྐུ་གཟུགས་བཟང་པོ and warm welcome to Bhutan This Week, our weekly news magazine program with me, Sonam Yuden. Our top stories this week. Opposition MP Tenpa Dorji elected National Assembly Speaker, breaking with the tradition of ruling party speaker. Office of the Attorney General recovers 36 million ngultrum in court-ordered payments. Kene Matsutake Festival draws more tourists. Now the details. The National Assembly has made parliamentary history. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenpa Dorji from Menbi Tsengkhar constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་ཨིན། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱིས་དཔེ་སྟོན་ཟེར་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་ གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གིས་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་འོང་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། Tempa Dorjee has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལུ་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོན་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the courts. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. Highland communities across the country can expect better support to address challenges affecting their livelihoods. The Home Affairs Ministry is forming a special technical committee to assess challenges, opportunities, and support requirements of Highlanders. This follows a resolution passed during the last winter session of the Parliament, which directed the ministry to work with relevant agencies and local governments to assess the needs of the highland communities. 10 districts have been asked to nominate representatives for the technical committee. These are Bumthang, Haa, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Representatives from sectors including agriculture and livestock, education, health, tourism, infrastructure, energy and natural resources, finance, technology, local governance, law and order, and culture will contribute to the assessment. The ministry has issued a notification directing the 10 identified districts to nominate members for the committee. In Thimphu, following the notification, the district held a consultation meeting with representatives from its four highland gewogs. During the meeting, local leaders and representatives from Lingzhi, Se, Naro and Dagala gewogs raised the need for stronger government support to address challenges such as limited grazing areas, human-wildlife conflict, and loss of livestock to predators. Thimphu District's planning officer will represent them in the technical committee. ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གིས་ཡར་ལུ་རྩྭ་འབྲོག་གི་དཀའ་ངལ་ཐོན་མི་གི། We have documented the issues raised and will present them to the task force committee. Some of the major concerns include limited grazing areas and human-wildlife conflict. Since many highland communities depend on yak farming for their livelihood, they also reported loss of yaks to predators such as fox and Tibetan wild dogs. ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། The highlanders in Thimphu also raised concerns about the growing yak population and the need for better support to manage yak farming. They suggested reducing insurance-related costs to make livestock insurance more affordable and provide greater protection against losses. Limited grazing areas were also identified as a major concern, particularly as yak herding remains an important source of livelihood for highland communities. The concerns from Thimphu will be compiled along with inputs from other districts and relevant government agencies. The Special Technical Committee is expected to prepare a comprehensive report with targeted interventions and investment proposals to be presented during the upcoming winter session of the Parliament. For Karma Wangdi, this is Deki Lhazom for BBS News. A plastic road built at Olakha in Thimphu as a pilot project more than a decade ago is now paving the way for another project. Dantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a section of the road underwent minor repairs. Despite that, much of the original stretch remains in use today. The experience from Olakha is now being taken to a much larger road project. Dantak and Green Road have signed a memorandum of understanding to use shredded plastic waste to resurface a 6.5-kilometer stretch along the Chuzom-Babesa section of the Phuentsholing-Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing-Thimphu road where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better, and also a longer life. Around 20 metric tons of shredded plastic waste will be used for the project. Dantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Tantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. As thousands of Bhutanese settle in Australia, a growing concern is how the next generation will stay connected to the language, values and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders, and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་སྦེ་ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དག་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགེངས་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་རྫོང་ཁ་བ་འོང་ཡི་ལགས། འདི་ནི་ད་ཧབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། འཇིགས་རྣམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེན་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱིས་ཏེ་ད་ ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་དོ་མཐོང་རུང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གི་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Ganye Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Ganye Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Genekhar does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་ལྟ་བཤལ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་ To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། མགྱོནམ་ལ་ལུ་འདི་ Some guests come here for the first day, participate in the festivities, and then return to Thimphu and Paro, only to come back to Geneca for the second day. This back and forth travel can be quite difficult for them, which is why having a farmhouse would be beneficial. The increase in tourist arrivals also reflects the growing appeal of Gene as a destination for mushroom, cultural and nature-based tourism. With the growing popularity of the Matsutake festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. That's all we have for you this week. Thank you for joining us. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may also log on to our website at www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8 September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may also log on to our website at www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, welcome to BBS News. I'm Sonam Pem. These are the headlines. Hundreds of Bhutanese with Toyota vehicle import approval left in limbo. And Bhutan ranked world's quietest country. Now the details. Hundreds of Bhutanese who set out to buy a Toyota vehicle from India now find themselves stuck. Indian dealers have asked them to produce a no-objection letter from Bhutan's authorized Toyota dealer, the State Trading Corporation of Bhutan Limited, STCBL. But the STCBL says it has no authority to issue one. Meanwhile, the Department of Trade says the letter is not needed at all. For many Bhutanese, a simple plan to buy a Toyota car from India with the government's approval already in hand has run into confusion. After obtaining import approval from the Trade Department, some approached Toyota dealers across the border in Siliguri, West Bengal. Many were seeking Toyota Urban Cruiser Hyryder, a model not sold through the authorized Toyota dealer in Bhutan. But at the dealership, they said the deal stalled. ད་ག་རི་ང་བཅས་ཀྲིག་ཀྲི་ལེན་ཆོགཔ་བཟོ་ཚརཝ་ཙང་ཏེ་དེ་ལས་ཕར་ལས་ཁོང་གིས་ཁྱོད་ཀྱིས་བྷུ་ཊཱན་ནང་ལས་ཕར་ཊོ་ཡོ་ཊ་ཀམ་པ་ནི་ནང་ཀམ་པ་ལེན་རྐྱབ། ཏེ་ཊོ་ཡོ་ཊ་གིས་ང་བཅས་ག་རི་བཙོང་ཐངས་མ་ཆོདཔ་བཟོ་དེས། ང་བཅས་ག་རི་ཁྱོད་ལས་བཙོང་མི་ཚུགས་པས་ཟེར་ཨ་ནི་སྦེ་སླབ་མས། The worry grew after the STCBL recently issued a notification. It said that they were not authorized to issue no objection letters for direct import from other sources. We have no authority to issue objection or no objection certificate la. So most of the customer, they deal directly with the Indian supplier. So the Indian supplier has asked them to obtain a no objection certificate from STCB. That was quite shocking, and we are not in a position to issue as per our dealership agreement with Toyota Japan la. For buyers who had already made arrangements, that raised an obvious question. If the STCBL will not issue the letter the Indian dealers are asking for, how can the purchase go ahead? Through its Facebook page earlier today, the STCBL also said that it has never lodged any complaint with Indian Toyota dealers or any authorities to stop the sale or import of Toyota vehicles to Bhutanese customers. So where does that leave the buyers? The Department of Trade is clear on one point. The no objection letter is not required. In a written response to BBS, the department said its import authorization is enough to bring an approved vehicle into Bhutan. There are no restrictions on a buyer as long as the vehicle matches the approval and all customs, tax and registration rules are met. The decision to supply or not solely rests with the vehicle manufacturer or principal company. However, to facilitate the issue, the department has written to the relevant officials of Toyota. We have proactively reached out via email to the company's officials, even inquiring whether they have any objections to supply these particular variants which are not supplied or distributed by our Bhutanese dealers in the Bhutanese market by the authorized legitimate dealers and distributors based outside Bhutan. And we are still awaiting the response from the company. And as soon as we receive the responses via email, we will be able to update. Since January this year, the Trade Department had issued around 691 import approvals from India, of which almost 94% were for Urban Cruiser Hyryder. Many of them have already been imported through the dealer in Siliguri before the issue of requiring the STCBL's clearance surfaced. BBS repeatedly tried to contact the Toyota dealer in Siliguri through WhatsApp calls and text messages regarding the issue, but did not get any response. Meanwhile, from what one of the customers shared with BBS, the dealer is considering supplying vehicles to those customers who have already received a tax invoice. ང་ལོག་ཅི་ར་ཀོན་ཊི་ནིའུ་ཀོལ་རྐྱབ་ཅི་པོ་ག་དེ་འབད་ནི། ང་དེ་ཨོལ་རེ་ཌི་ཨིན་བོའིསི་བཏོན་ཚར་ཚར་ཡི། ང་པེ་མེནཊ་བཏང་ནི་ཊེགསི་ཨིན་བོའིསི་ནང་ཡོད། ང་འབད་ས་ང་དེ་ག་རི་དགོ་ར་དགོ་ནི་ཟེར་སླབ་ད་ཁོང་གིས་སླབ། ཉིནམ་གཉིས་གསུམ་ཅིག་སྒུག་ཉིནམ་གཉིས་གསུམ་ཅིག་སྒུག་ཟེར་ཧོལཌ་འབད་བཞག་ཡི་ལགས། ཏེ་ད་རིས་ང་གིས་ཀོལ་རྐྱབ་ད་དེ་སླབ་མས། ད་ཁོང་ཀམ་པ་ནི་ཧོན་ཐོག་ལས་དེ་ ཨིན་བོའིསི་ཨི་ཤུ་འབད་ཚར་མི་ཚུན་ཚོད་འདི་ཁོང་ག་རི་བྱིན་ནི་ཨིན། ཏེ་ད་ལྟོ་ག་རི་སི་ཊོག་ནང་མེད་ཟེར། ཏེ་ང་འདི་ལགས་ཏེ་གསརཔ་ཨོར་ཌར་རྐྱབ་དགོ་ཅིག་ག་དེ་མེད། ད་གསརཔ་གི་སྐོར་ལས་ཏེ་ཁོང་གིས་ད་ལྟོ་ཀོན་ཕོར་མེ་ཤཱན་ག་ནི་བྱིན་མི་ཚུགས། For now, those who already hold a tax invoice have at least a hope of owning the Toyota car they ordered. But for those with only an approval, the road ahead is far less clear. For them, the hopes hang on a single reply the Department of Trade is still awaiting. For Karma Wangdi, this is Deki Lhazom for BBS News. After falling in June, prices rose again slightly last month. The latest Consumer Price Index, which is the measure of how much everyday goods and services cost, shows that prices increased by 0.24% in July. According to the National Statistics Bureau, NSB, food was the main reason, even as many non-food items, from clothes to transport, continued to get cheaper. For most Bhutanese, July brought a small change in prices. After falling by 0.81% in June, the National Consumer Price Index, CPI, edged up again last month by 0.24%. This means for every 100 ngultrum spent in June, consumers paid roughly 24 ngultrum more in July, and food was the main reason. As per the NSB's monthly report, food prices increased by 1.16% last month. Within food, prices of food and non-alcoholic beverages increased by 1.37%. Non-food prices, however, moved in the opposite direction. They fell by 0.69%. Clothing and footwear prices dropped by 1.17%, while health costs dropped by 1.25% and transport by 1.01%. While food pushed prices up, these cheaper items softened the blow. As such, the overall rise in July stayed modest. Experts say that as an import-driven country, any changes in prices in the country of import directly impact the prices in Bhutan. As per the report, the change last month was not the same everywhere. The eastern region recorded the highest increase, with prices up by 0.95%, followed by the central region with 0.68%. However, in Thimphu, prices actually fell slightly by 0.06%. Overall, the western region saw the biggest fall, down by 2.23%. Meanwhile, the year-on-year inflation increased by 6.83% in July compared with July 2025. The year-on-year inflation compares prices in a particular month with prices in the same month of the previous year. It indicates how much the general price level has changed over 12 months. Behind these monthly ups and downs is also a bigger story about what your money buys or ngultrum's purchasing power. As per the NSB, a product that costs around 51 ngultrum in December 2012 now costs about 100 ngultrum. That means the same amount of money now buys only about half as much as it did then, a reminder of how steadily rising prices add up over the years. Deki Lhazom for BBS News. For the residents of Rongchuthang Chiwog in Samdrup Jongkhar, the monsoon once meant isolation. When the Golanthe River swelled, it cut the village off from the nearest school, market and hospital, sometimes for days. Now, a newly built motorable bridge has changed that, giving residents safe, year-round access in and around of their community. For years, life in Rongchuthang of Langchenpo Gewog was ruled by the river running along the Chiwog. 23 households sit across the river, and in the monsoon, a single spell of rain could leave them stranded. पहिला त पुरा बिजोग, खोला बढ्थ्यो, जान It was difficult to get across, especially during emergencies. We had to wait for the river to subside. हिँड्नु राम्रो पायो, खोला बढ्यो भने टेन्सन छैन। पानी कन्टिन्यू पऱ्यो भने त जानै हुँदैन। When it rains continuously, we are stranded. The river swells and cuts off the village from the rest of the gewog. एकदम राम्रो भएको छ अहिले चाहिँ। For some, the bridge is not only about getting out, it is about what their farms can now send to market. बर्खामा त हामी बिमारीहरू पनि लानु सक्दैन थियो। We are overjoyed to have the new bridge. It has made life easier. We can get across whenever we want to, be it during an emergency or while traveling to the town. जानु आउन केही रोकटोक छैन, दुख बिमार हुँदा पनि। The uncertainty has now eased with the new bridge. Project Dantak completed its construction in June. त्यो प्लान्टहरू अब चाहिँ धेरै दोमाहरू रोप्ने अब। Now we can grow more areca nuts because we have reliable road and a bridge. We can also supply milk and cheese without any problem. छुर्पीहरू बेच्ने भनेर यस्तैहरू खुसी मन लागिराखेको छ। Project Dantak spent a total of 52 million ngultrum to construct the bridge and its protection walls underneath it, reinforcing the structure's reliability and helping secure a year-round access to Rongchuthang. For Kinley Wangchuk in Samdrup Jongkhar, this is Sonam Wangdi for BBS News. If your idea of a perfect holiday is getting away from traffic, crowds, and the constant noise of modern life, Bhutan may be the place to go. Bhutan has been ranked the quietest country in the world in the latest Noise-Free Nations Index by South African tour operator Go2Africa. The Noise-Free Index was developed using data from global databases, studies, and government reports. In a world that really seems to switch off, silence is becoming increasingly valuable. And according to the latest Noise-Free Nations Index, Bhutan offers more of it than anywhere else. Bhutan scored 89.44 out of 100 in the ranking, which measured environmental tranquility using seven indicators, including population and tourist density, rural and protected land, and motor vehicle, airport, and railway density. According to Go2Africa, Bhutan's extensive forests, mountains, and sparsely populated highland areas contributed to its strong score. The country's large proportion of protected areas was also taken into account. Bhutan's controlled tourism model was another factor highlighted in the assessment, with measures including the sustainable development fee and requirements for visitors to use licensed local tourism services. Bhutan is followed by Namibia, Botswana, Zambia, Gabon, Venezuela, Chad, the Central African Republic, Mongolia, and Bolivia. At the other end, Singapore recorded the lowest quiet score at over 6%, followed by the Maldives, Barbados, Qatar, and Lebanon. The interest in quieter destinations comes as concerns grow over the effects of noise pollution. According to the World Health Organization, noise can affect sleep and heart health, while traffic-related noise results in the loss of at least 1 million healthy life years annually in Western Europe alone. The WHO ranks noise pollution as the second largest environmental threat to health after air pollution. Kezang Chophel for BBS News. A 17-year-old Bhutanese student is taking her first step into space technology to join an international team working on a lunar mission. Chimi Cheki Yangzom, a class 11 student at Yochen Central School in Pema Gatshel, is the first Bhutanese student selected for Mission ShakthiSAT in India. The mission is an all-female-led initiative that aims to design, build, and test two small satellites for a lunar mission planned for October this year. For most students, space exploration begins with a lesson in the classroom. For Chimi, it is about to become a hands-on experience. She left for Delhi today, accompanied by an official from the GovTech agency, where she will spend 8 days learning and working on satellite technology as part of Mission ShakthiSAT. From this program, I'm really expecting to learn hands-on experiences and pick up practical, technical and engineering skills. And beyond that, I'm genuinely hoping to meet a lot of international friends and gain a global exposure. Chime's interest in space technology began long before this opportunity. She took part in various STEM activities at school and represented her coding club at a coding event in Trashigang. That interest has now taken her from a school coding club in Pema Gatshel to an international space program. For Chime, the 8-day program will include hands-on learning in areas such as satellite design, payload development, coding, testing, and mission operations. The experience will expose Chime to a field that is still emerging in Bhutan. Bhutanese students who are, especially girls who are interested in STEM, I like to say to believe in yourself and never afraid to take new challenges. Don't let your fear or the other people's opinion stop you. You just need to be confident in yourself and never stop learning, keep asking questions, and even small mistakes can give you a great lesson. Mission ShakthiSAT is a global space education initiative empowering 12,000 girls from 108 countries to learn about space science, satellite technology, and mission development. According to the GovTech agency, Chime's participation marks an important step in empowering young Bhutanese innovators and reaffirms the nation's commitment to science, technology, and innovation. From Pema Gatshel to an international lunar mission, Chime is carrying more than Bhutan's flag to Delhi. She is carrying a message for the young students. You do not have to come from a big city to dream big. Kezang Chopel for BBS News. The BOB Bhutan Premier League is entering a crucial stage of the season, with the latest results keeping the race for positions closely contested. Paro FC remain at the top of the table, while several teams are separated by only a few points in the battle for the upper half. Paro FC continue to lead the table with 34 points from 13 matches. They have won 11 games, drawn one and lost one, and have scored 45 goals, the highest in the league. They beat RTC FC 1-0 on Thursday. Thimphu City FC remain second with 28 points from 13 matches, following their 2-2 draw against Drukpa FC yesterday. Transport United FC are third with 25 points. The middle of the table remains closely contested, with just 2 points separating fourth place Thimphu FC and sixth place Drukpa FC. Thimphu FC have 19 points, followed by RTC FC with 18 and Drukpa FC with 17 points. Tsirang FC and BFF Academy are level on 16 points. Tsirang FC moved up to 16 points after a 3-1 victory over Tensung FC today. The win puts Tsirang level on points with BFF Academy and keeps them in the race for a higher position in the standings. Tensung FC remains on 8 points, while Ugyen Academy FC are at the bottom with 4 points. As the competition progresses, every point will become increasingly valuable, with the remaining matches set to shape the final league positions. Namgay Wangdi, BBS News. A recap of our main stories. Hundreds of Bhutanese with Toyota vehicle import approval left in limbo. And Bhutan ranked the world's quietest country. And to the weather, the National Center for Hydrology and Meteorology says the next 3 days will stay mostly cloudy to cloudy with light rain across the country. Isolated parts could see thunderstorms with gusty winds, and a few such pockets in the south may receive moderate rainfall. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8 September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may also log on to our website at www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and warm welcome to Bhutan This Week, our weekly news magazine program with me, Sonam Yuden. Our top stories this week. Opposition MP Tenpa Dorji elected National Assembly Speaker, breaking with the tradition of ruling party speaker. Office of the Attorney General recovers 36 million ngultrum in court order payments. Gyenek Matsutake Festival draws more tourists. Now the details. The National Assembly has made parliamentary history. The House elected an opposition member as Speaker for the first time since the introduction of parliamentary democracy in 2008. The outcome breaks with the precedent of the past three parliamentary terms in which the Speaker was elected from the ruling party. Everyone thought the ruling party would win the seat easily with the numerical strength that they have in the National Assembly. The ruling party, People's Democratic Party, has 31 members, while Bhutan Tendrel Party has 16 members. But the result surprised many. The opposition's 58-year-old Tenpa Dorji from Menbi Tsengkhar constituency in Lhuentse secured 24 votes, becoming the speaker-elect. The health minister Tandin Wangchuk got one vote less. All 47 members cast their votes. ཏེ་ཨིན་ཅི་མིན་ཅི་རྒྱལ་དགོ་ཨིན་ཅི་མིན་ཅི་རྒྱལ་འོང་ཟེར་ང་བཅས་མནོ་བསམ་ཡང་མ་བཏང་ཟེར་ཞུ་ནི་སྦེ། ང་བཅས་ར་ཧོངས་ཏོ་ལས་རེ་བ་རེ་ཆ་ཡང་མ་བསྐྱེད། ཨིན་རུང་ར་ང་བཅས་ར་དམངས་གཙོ་གི་རིང་ལུགས་ཅིག་ཨིན་པས། ཏེ་ང་བཅས་ཀྱི་དཔེ་སྟོན་ས་ས་གོ་འདི་ཏེ་སྤྱི་ཚོགས་ནང་ལུ་ཨིན་མས་པ་ལགས། ང་བཅས་ལྡོག་ཕྱོགས་ཚོགས་པ་ཁ་ཐུག་ལས་འདི་ཏེ་ད་རུང་ང་བཅས་ར་གི་ཏེ་ད་གྲུབ་འབྲས་ཨ་ནི་བཟུམ་ཐོན་འོང་ཟེར་ཏེ་མནོ་བསམ་རྩ་དང་པོ་ལས་ར་མ་བཏང་། ཨིན་རུང་ར་ཏེ་ད་ང་ར་གི་ཏེ་གྲུབ་འབྲས་ཨ་ནི་སྦེ་ཐོན་འབདཝ་ད་ལུ་ཏེ་ང་ར་འདི་ཏེ་མནོ་བསམ་ཡང་མ་འདྲཝ་ཅིག་ཏེ་ང་གིས་འགན་ཁུར་འབག་ཚུགས་ག་ཟེར་བའི་ཚ་གྱང་འདི་ཏེ་མ་གྲུབ་འབྲས་འདི་གསལ་སྟོན་འབདཝ་ཅིག་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། Tenpa Dorji has been serving as a member of parliament in the National Assembly since 2024. Prior to this, he served two terms in the National Council from 2013 to 2023. ཏེ་རོགས་བཙུགས་གནང་མི་ཚུ་གིས་འབད་དེ་འབད་རུང་ཏེ་ཧེ་མ་ང་ར་གིས་ཏེ་ནཱ་ལཱ་འབད་ཕྱག་ཞུ་འབདཝ་ད་ལུ་ཏེ་ཉམས་མྱོང་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ག་དེ་སྦེ་ཞུ་ཡི་ན་ཁོང་ར་གིས་མཁྱེན་ནི་འདི་གིས་ཏེ་ང་ལུ་རྒྱབ་སྐྱོར་གནང་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་པས་ཟེར་མནོ་ཡི་ཟེར་ཞུ་ནི་སྦེ་ཨིན། ད་ང་ར་ཧོངས་ཏོ་ལས་འབད་བ་ཅིན་ཏེ་སྲིད་ཚོགས་གཉིས་ལུ་དབྱེ་བ་རྩ་དང་པོ་ལས་ར་མེད་ཟེར་ཞུ་ནི་སྦེ་ཨིན། ང་བཅས་བཙག་འཐུ་གྲུབ་ཚར་བའི་གི་རྗེས་སུ་ལུ་ནཱ་ལྷོད་འབདཝ་ད་ལུ་ང་བཅས་ཀྱི་དམིགས་ཡུལ་འདི་ར་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་དང་ཏེ་སྤྱིར་ཏེ་ང་བཅས་ར་གི་གོང་མའི་གི་ཏེ་ཐུགས་འདུན་འདི་སྒྲུབ་ནི་དེ་ལས་མི་སེར་གྱི་ཏེ་ཁོང་ར་གི་རེ་འདོད་འདི་སྐོང་ནི་འདི་ང་བཅས་ག་ར་གི་འགན་ཁུར་ཨིན་ལགས། ཏེ་ང་བཅས་སྤྱི་ཚོགས་ཟེརཝ་ད་ལུ་ཏེ་ང་བཅས་གཞུང་སྐྱོང་དང་ལྡོག་ཕྱོགས་སྦེ་རྩ་དང་པོ་ལས་ར་མེད་ཟེར་མི་འདི་ང་བཅས་ར་ཀུན་གྱིས་མཁྱེན་དགོ་ཟེར། Today's outcome may raise questions about the dynamics within the ruling party and whether there are differences over the leadership of the House. But it reflects growing parliamentary maturity, with the Speaker chosen on trust and competence rather than party affiliation. Meanwhile, according to the PDP spokesperson, the health minister has not formally submitted resignation from the ministerial post. The party will convene a meeting to discuss the matter following the election. The government also has two other ministerial positions to fill after the Home Minister and Energy and Natural Resources Minister voluntarily stepped down from their posts last week. This is Deki Lhazom for BBS News. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the courts. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. Highland communities across the country can expect better support to address challenges affecting their livelihoods. The Home Affairs Ministry is forming a special technical committee to assess challenges, opportunities, and support requirements of Highlanders. This follows a resolution passed during the last winter session of the Parliament, which directed the ministry to work with relevant agencies and local governments to assess the needs of the highland communities. 10 districts have been asked to nominate representatives for the technical committee. These are Bumthang, Haa, Gasa, Lhuentse, Paro, Thimphu, Trashigang, Trashiyangtse, Trongsa and Wangdue Phodrang. Representatives from sectors including agriculture and livestock, education, health, tourism, infrastructure, energy and natural resources, finance, technology, local governance, law and order, and culture will contribute to the assessment. The ministry has issued a notification directing the 10 identified districts to nominate members for the committee. In Thimphu, following the notification, the district held a consultation meeting with representatives from its four highland gewogs. During the meeting, local leaders and representatives from Rinjing, Se, Naro and Dagala gewogs raised the need for stronger government support to address challenges such as limited grazing areas, human-wildlife conflict, and loss of livestock to predators. Thimphu District's planning officer will represent them in the technical committee. ཁོང་གི་དཀའ་ངལ་དང་གདོང་ལེན་ཚུ་ག་ཅི་ར་ཡོདཔ་ཨིན་ན་དྲིས་སྦེ་འབདཝ་ད་ལུ་མངམ་ར་ཁོང་གི་ཡར་ལུ་རྩྭ་འབྲོག་གི་དཀའ་ངལ་ཐོན་མི་གི། We have documented the issues raised and will present them to the task force committee. Some of the major concerns include limited grazing areas and human-wildlife conflict. Since many highland communities depend on yak farming for their livelihood, they also reported loss of yaks to predators such as fox and Tibetan wild dogs. ཏེ་གཅན་གོ་འདི་ཚུ་འོང་བའི་གི་ལོ་རྒྱུས་ཚུ་ཡང་སླབ་མས། ད་འདི་གིས་གནམ་མེད་ས་མེད་གནོདཔ་བཀལ་བའི་གི་ལོ་རྒྱུས་ཚུ་ཡང་ཁོང་གིས་བཤདཔ་མས་ཟེར་ཞུ་ནི་ལགས། The highlanders in Thimphu also raised concerns about the growing yak population and the need for better support to manage yak farming. They suggested reducing insurance-related costs to make livestock insurance more affordable and provide greater protection against losses. Limited grazing areas were also identified as a major concern, particularly as yak herding remains an important source of livelihood for highland communities. The concerns from Thimphu will be compiled along with inputs from other districts and relevant government agencies. The Special Technical Committee is expected to prepare a comprehensive report with targeted interventions and investment proposals to be presented during the upcoming winter session of the Parliament. For Karma Wangdi, this is Deki Lhazom for BBS News. A plastic road built at Olakha in Thimphu as a pilot project more than a decade ago is now paving the way for another project. Dantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a section of the road underwent minor repairs. Despite that, much of the original stretch remains in use today. The experience from Olakha is now being taken to a much larger road project. Dantak and Green Road have signed a memorandum of understanding to use shredded plastic waste to resurface a 6.5-kilometer stretch along the Chuzom-Babesa section of the Phuentsholing-Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing-Thimphu road where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better and also a longer life. Around 20 metric tons of shredded plastic waste will be used for the project. Dantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Dantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. As thousands of Bhutanese settle in Australia, a growing concern is how the next generation will stay connected to the language, values, and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders, and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་སྦེ་ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་དེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགེངས་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་ཙོང་ཁ་པར་འོང་ཡི་ལགས། དེ་ནི་ད་ཧབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། སྒྲིག་ལམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐོན་ནི་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་བརྒལ་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྱོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Geyne Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Geyne Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot of recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Genekaa does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་བརྟག་ཞིབ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་ To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། མགྱོནམ་ལ་ལུ་འདི་ད་ Some guests come here for the first day, participate in the festivities, and then return to Thimphu and Paro, only to come back to Genekaa for the second day. These back and forth travel can be quite difficult for them, which is why having a farmhouse would be beneficial. ཅིག་ཡོད་པ་ཅིན་ཟེར་ལགས། The increase in tourist arrivals also reflects the growing appeal of Gene as a destination for mushroom, cultural, and nature-based tourism. With the growing popularity of the Matsutake festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. That's all we have for you this week. Thank you for joining us. The State Mining Corporation Limited announces vacancy for the post of two automobile mechanics, two auto electricians, two plant operators, and one stockyard attender. Interested candidates aged between 18 to 45 years, fulfilling the other set eligibility criteria, may submit your applications along with the relevant documents within 5th of September 2026. To apply online, please log on to https://thegateway.bt/index. For further information, please call 77319381 during office hours. The Royal Insurance Corporation of Bhutan Limited is offering a special rebate system scheme 2.0 to help eligible borrowers to settle their outstanding obligations through waiver of accrued interest and, in certain cases, a rebate on part of the outstanding principal. As some listed borrowers could not be reached through their registered contact address and therefore they are requested to visit the nearest RICB branch office or have an authorized representative to visit on their behalf to learn more about the scheme and available settlement options. For further details, please contact Jambay Wangchu at 17620450 or Gembo Dorji at 17980812 or Rinzin Namgyal at 17772186 or Nidup Wangmo at 17910550. For the well-being of all sentient beings and to ensure everlasting peace and prosperity in the country, as well as for the long life of His Majesty and the royal family, the annual Kurim such as Chungwi Chidi, Mikha Tradok, Tensum, Tenzur, Parkha, Mewi Kumik, Durmik, Gelde, Tsende, Dide, Lude, Mende, Tsomen Kude, Namgo and Sago will be conducted from 4th till 10th of September 2026, corresponding to 23rd till 29th day of the seventh month of the Bhutanese calendar at Gompu Kitpheling School of Astrology in Trashiyangtse. The 7-day Grand Kurim will be presided over by Lam Neten of Trashigang Dzongkhag, along with over 80 monks. For more details, please call 1712-0077 or 1743-2473. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The 108 Stupa project in JMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/jmc-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in JMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@jmc.bt, Mister Sonam Tshewang at 17908817, or email at stchewang@jmc.bt, Mister Gempo Tenzin at 17111666 or gtenzin@jmc.bt, Mister Karma Tenzin at 17662027 or email at karmatenzin@jmc.bt. For our little ones, The world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.